ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་འདི་ཚུ་མི་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། ད་ས་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་བསམ་གཏན་ཐང་གཡུས་ཚན་ནང་ལུ་ཀྲོང་གསར་ལས་སྐྱེས་ལོ་33ལང་མི་ཕོ་རྒས་ཅིག་གླངམོ་ཆེ་གིས་བསད་དཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཚེ་འདས་དེ་ཡང་གཡུས་ཚན་དེ་གི་སྦོ་ལོགས་ཁར་ལུ་ཡོད་མི་ཨོ་རྒྱན་མདོ་སྔགས་བཤད་སྒྲུབ་དར་རྒྱས་གླིང་དགོན་སྡེ་དེ་ནང་ལུ་དཔེ་ཆ་སྟོན་མི་སློབ་དཔོན་ཅིག་ཨིན་མས། ད་རུང་སྙན་ཞུ་དེ་ནང་ལུ་ཏེ་ཚེ་འདས་དེ་ཁ་ཙ་ཕྱི་རུ་ཞག་ཁོ་ར་གི་དགའ་སྟོན་འབད་སར་སྡོད་དེ་དྲོ་པ་ལོག་འོང་མི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་རྫོང་ཁག་དེ་ནང་ལུ་གླངམོ་ཆེ་གིས་མི་བསད་ཡོད་པའི་གི་སྙན་ཞུ་དེ་ད་རེས་འགོ་དང་པ་ཨིན་མས། དེ་བཟུམ་སྦེ་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་བསམ་གྲུབ་ལྗོངས་མཁར་ཁྲོམ་ཁ་ལུ་ཡང་སྐྱེས་ལོ་8ལང་མི་བུཚ་ཅིག་རྩེད་རྐྱབ་ས་གི་རྫིང་ནང་ཆུ་ནང་ཐིམ་སྟེ་འཆི་རྐྱེན་བྱུང་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཚེ་འདས་ཨ་ལུ་དེ་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་སློབ་ཕྲུག་ཨིནམ་ད་ཁོ་དང་གཅིག་ཁར་ཆ་རོགས་གཉིས་རྩེད་རྐྱབ་སར་འགྱོ་སྟེ་ཡོདཔ་ཨིན་མས། དེ་སྒང་ཆ་རོགས་གཉིསཔོ་དེ་ཆུ་རྫིང་ཆུང་ཀུ་ནང་ལུ་རྩེད་རྐྱབ་སྟེ་སྡོད་ཡོད་རུང་ཚེ་འདས་ཨ་ལུ་དེ་ཆུ་རྫིང་སྦོམ་ནང་ལུ་འགྱོ་ནུག་ཟེར་ཨིན་མས། ད་རུང་ཚེ་འདས་ཨ་ལུ་དེ་རྩེད་རྐྱབ་མ་ཤེས་མི་ཅིག་ཨིན་མས་ཁར་ཆུའི་ཁ་ལུ་ལྡིང་སྡོད་ནི་གི་ཊུབ་དེ་ཡང་ལགཔ་ལས་ཤོར་སོངམ་ལས་རྫིང་ནང་ལུ་ཐིམ་ཡོད་རུང་ག་གིས་ཡང་མ་མཐོངམ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་ཞིབ་དཔྱད་འབད་བའི་སྐབས་ལུ་ཚེ་འདས་ཨ་ལུ་དེ་གི་གཟུགས་ཁ་ལུ་གནོད་སྐྱོན་བྱུང་ཡོད་པའི་ཤུལ་ཚུ་ག་ནི་ཡང་མེདཔ་ལས་ཨ་ལུ་དེ་ཆུ་ནང་ལུ་ཐིམ་པའི་གི་ཤུལ་བུང་བཏང་མ་ཚུགས་པར་ཤི་སོངམ་ཨིནམ་སྦེ་ཐག་བཅད་ནུག། དེ་དང་གཅིག་ཁར་ཨ་ལུ་གི་ཕུངམ་དེ་ཡང་ཕམ་ཚུ་ལུ་རྩིས་སྤྲོད་ཡོདཔ་ཨིན་མས། འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་YPR ཟེར་མི་ན་གཞོན་གྱི་ཚོགས་པ་དེ་གིས་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁ་ཙ་ཁ་ཉིནམ་ན་གཞོན་ཁལ་གཅིག་དྲུག་གིས་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་གི་བརྡ་སྤྲོད་ཀྱི་སྦྱོང་བརྡར་ཅིག་ནང་ལུ་ཡང་གྲལ་ཁར་གཏོགས་ནུག། མི་རློབས་གོང་འཕེལ་གྱི་རྒྱལ་སྤྱིའི་ཞལ་འཛོམས་ཀྱིས་མི་ཡུལ་ཚུ་གི་གྲངས་སུ་བཟའ་ཚང་འཆར་གཞིའི་བརྡ་དོན་དང་ཞབས་ཏོག་ཚུ་སྒྲུབ་ནི་དང་འདོད་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་རྩ་མེད་བཏང་ནི། དེ་ལས་ཨའི་དང་ཨ་ལུ་ཚུའི་ཤི་རྐྱེན་བཀག་ཚུགས་མི་ཚུ་བཀག་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཨ་ནི་མི་ཡུལ་ཚུ་ཡང་འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་དབང་ཆ་གི་ཆ་ཤས་ཁག་ཆེ་ཤོས་ཅིག་ཨིན་མས། ཏེ་མི་ཡུལ་གསུམ་པ་གི་ཐད་ལུ་གསོ་བའི་ལྷན་ཁག་གིས་ཕྱག་ལཱ་གནང་དོ་ཡོད་རུང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་མི་ཡུལ་གཞན་མི་གཉིསཔོ་གུ་གཙོ་བོ་བཏོན་ནི་སྦེ་ཨིན་མས། ད་དུས་ཅི་གི་ང་བཅས་ཀྱི་ལས་རིམ་འདི་བཟུམ་འགོ་འདྲེན་འཐབ་དགོ་མི་འདི་ད་རྒྱལ་སྤྱི་གི་ད་གནས་ཚད་ནང་ལུ་ང་བཅས་ཨ་ནི་International Conference on Population Development ཟེར་སླབ་མས་ལགས། ད་ཨ་ནི་གི་སྔོན་མ་གནམ་ལོ་1994ནང་ཏེ་ཨ་ནི་སྦེ་འབད་འབད་ཏེ་ཤུལ་ལས་ད་རུང་མི་ལོ་25གི་རྒྱབ་ཁ་ལས་ད་རུང་ལོག་སྟེ་བསྐྱར་ཞིབ་འབདཝ་ད་ད་ཨ་ནི་ དཀའ་ངལ་ད་སྨོ་ལགས། Gender Based Violence ཟེར་ད། སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭ་དགུ་ནང་ལས་YPAཀྱི་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཨ་ནི་ན་གཞོན་ཚུ་གིས་འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་བརྡ་སྤྲོད་འབད་ནི་གི་གྲོས་འཆར་ཚུ་བཙུགས་ཡོདཔ་ཨིན་མས། ཏེ་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ལས་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ཚུ་ལུ་དངུལ་ཀྲམ་40000་རེ་བྱིན་ནུག། ད་ང་བཅས་ཨ་ནི་ལས་རིམ་འདི་ནང་ལུ་ལྷབ་སྟེ་ཡོད་མི་གི་ད་ལྟ་བ་འདི་ཚུ་འདི་ང་བཅས་ག་དེ་སྦེ་བརྡ་སྤྲོད་འབད་ནི་གི་གནས་སྐབས་ཡོད་ཟེར་བ་ཅིན་ད་ཟླཝ་བརྒྱད་པ་འདི་མཇུག་མ་བསྡུ་ཅིག་གི་ཧེ་མ་ལུ་ང་བཅས་ཡར་སློབ་སྡེ་འདི་ནང་ལུ་ཡོད་མི་YPARD་ནེཊ་ཝརཀ་ནང་བཅའ་མར་གཏོགས་ཏེ་ཡོད་མི་སློབ་ཕྲུག་འདི་ཚུ་ག་ར་ཚར་གཅིག་འཛོམས་ཏེ་གིས་སྦེ་ད་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་སྡེ་ཚན་རེ་བཟོ་སྟེ་སྡེ་ཚན་རེ་རེ་ལུ་ང་བཅས་འགན་ཁག་རེ་སྤྲོད། I feel that GBV and ང་གིས་འབད་བ་ཅིན་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་ག་ར་འབྲེལ་བ་འདུག་ཟེར་མནོཝ་མས། མི་ངོ་གཅིག་ལུ་འདོད་སྤྱོད་དང་སྐྱེ་འབྱུང་འཕྲོད་བསྟེན་དང་འབྲེལ་བའི་དབང་ཆ་མི་ཐོབ་ནི་ཨིནམ་མ་ཚད་དེ་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་འབྱུང་སྡོད་ནི་ཨིན་མས། དེ་གིས་ཁོང་གི་སེམས་ཁམས་འཕྲོད་བསྟེན་ལུ་གནོད་ནི་ཨིན་མས། དེ་འབདཝ་ལས་གནད་དོན་དེ་ཚུ་གི་སྐོར་ལས་བསྟུན་གྲོས་འབད་དེ་བརྡ་སྤྲོད་འབད་དགོཔ་འདུག། Advocated and created awareness. སྦྱོང་བརྡར་ལས་རིམ་དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མགར་ས་ལུ་སྡོད་མི་དང་རྩེད་རིགས་ལུ་དགའ་མི་གིས་རྫོང་ཁག་ནང་ལུ་ཁྱིམ་ནང་སྦེ་རྩེདམོ་རྩེ་ས་གི་མཐུན་རྐྱེན་ཅིག་དགོ་པའི་གི་སྐོར་ལས་ཞུ་བ་འབདཝ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་རྫོང་ཁག་ནང་གནམ་གཤིས་གནས་སྟངས་དང་འཁྲིལ་ཏེ་རྩེདམོ་རྩེ་ས་གི་མཐུན་རྐྱེན་ལངམ་སྦེ་མིན་ནུག་ཟེར་བཤད་ཅི། ཨིན་རུང་མཐུན་རྐྱེན་ཚུ་ཡོད་པ་ཅིན་གཟུགས་ཁམས་འཕྲོད་བསྟེན་ལྡནམ་སྦེ་སྡོད་ནི་ནང་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ད་རེས་མགར་ས་ལུ་སྡོད་མི་ཚུ་གིས་རྩེདམོ་ཟེར་རུང་ལྟ་བུ་ན་བུ་ར་ལག་རྩེད་བོ་ལི་བོལ་འདི་རྩེད་དོ་ཡོདཔ་སྦེ་ཨིནམ་ད་ཕྱི་རུ་ཁམས་དང་བདུན་ཕྲག་ངལ་གསོ་ཚུ་གི་སྐབས་བོ་ལི་བོལ་རྩེ་ས་གི་ས་གོ་འདི་ནང་ལུ་རྩེད་རིགས་ལུ་དགའ་མི་ཚུ་འཛོམས་དོ་ཡོདཔ་སྦེ་ཨིན་མས། ཨིན་རུང་ཆརཔ་དང་ཁཝ་ཚུ་རྐྱབ་པའི་སྒང་ལས་རྩེདམོ་འདི་རྩེ་ནི་གི་གོ་སྐབས་ཐོབ་མི་ཚུགས་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་རྐང་རྩེད་ཐང་ཅིག་ཡོད་དེ་ར་འབད་རུང་ཐང་འདི་དུས་ཚོད་མང་ཤོས་ཅིག་སྟོངམ་སྦེ་ལུས་དོ་ཡོདཔ་མ་ཚད་སྣུམ་འཁོར་ལྷབ་མི་དང་དར་རྐྱབ་མི་ཚུ་གིས་ལག་ལེན་འཐབ་དོ་ཡོདཔ་སྦེ་ཨིན་མས། རྐང་རྩེད་ཐང་ལག་ལེན་མ་འཐབ་མི་འདི་ཡང་ཆརཔ་དང་ཁཝ་གིས་ཐང་མེདཔ་བཏང་སྟེ་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་ཨིན་མས། དཔེ་ཆ་ཚང་མེད་ཟེར་ནི་མེད། ད་གཞི་གཡོགཔ་ཟེར་ནི་མེད། ཏེ་རྩེདམོ་རྩེ་ས་ཅིག་མེད་པའི་སྒང་ལས་ཏེ་ཡོདཔ་ཅིག་ལས་ཏེ་ཨོམ་ཉལ་ཏེ་ཡར་འགྱོ་རུང་མེད་མར་འགྱོ་རུང་མེད་སྦེ་ཏེ་སྤྲོ་བ་སྟོན་ཚུགས་ཟེར་སླབ་རུང་ཏེ་ད་སྤྲོ་བ་འདི་ཆང་འདི་གུ་ཐོན་འགྱོཝ་མས་ལགས། ཏེ་ཨ་ནི་རྩེདམོ་རྩེ་ས་ཅིག་ཡོད་པའི་སྦེ་ཐོན་སོང་པ་ཅིན་རྩེདམོ་འདི་ལུ་ཨིན་ཏེ་ཆང་འདི་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ང་ར་དེ་སྦེ་མནོཝ་ལགས། ཨ་ནི་རྩེདམོ་རྩེ་ས་ཅིག་ཡོད་པ་ཅིན་ཏེ་ང་བཅས་རའི་དུས་འགྱུར་བ་དང་འཁྲིལ་ཏེ་ན་གཞོན་ཨིན་རུང་གཞི་གཡོགཔ་ཨིན་རུང་ཏེ་འཕྲལ་འཕྲལ་ང་བཅས་ར་ཡང་ཏེ་བཅའ་མར་རེ་གཏོགས་འབད་རུང་ཏེ་སྤྲོ་བ་ཅིག་གནམ་མེད་ས་མེད་ཆེ་ནི་ཨིན་པས་ལགས། རྩེདམོ་རྩེ་ས་ཁྱིམ་གྱི་ནང་ཚན་ནང་སྦེ་རྩེདམོ་རྩེ་ནི་ཨིན་པས་སྨོ་ལགས། སི་པོརཊ་གི་ཨིན་ཌོར་ཧའུསི་ལགས། ཨ་ནི་ཅིག་ཡོད་པ་ཅིན་གནམ་མེད་ས་མེད་ང་བཅས་བླམ་ཆོསཔ་འདི་ཚུ་ཕན་ཐོགས་པས་ཟེར་ཞུ་ནི་ལགས། ད་སྨོ་ང་བཅས་ར་བླམ་ཆོསཔ་འདི་ཚུ་ཕྱི་ཁ་ལས་ཕར་དེ་སྦེ་རྩེདམོ་རྩེ་བར་འགྱོ་ཐབས་མི་ཆོག་པས་ལགས། འགྱོ་ཐབས་ཆོག་སྟེ་འབད་ས་ཅིག་རུང་ར་ད་ང་བཅས་ནཱ་མགར་ས་ལུ་བཟུམ་ཅིག་འབད་བ་ཅིན་ཆར་ཆུ་འབད་བའི་གི་ས་གོ་ཅིག་འབད་ནི་འདི་གིས་ཏེ་ད་ཕྱི་ཁ་ལུ་རྩེདམོ་རྩེ་ནི་གོ་སྐབས་འདི་ཉུང་སུ་ཅིག་ལས་བརྒལ་མི་ཐོབ་པས་ལགས། ད་ཨ་ནི་འབདཝ་ད་ད་ང་བཅས་ར་ལུས་སྦྱོང་འཐབ་ནི་གི་དོན་ལུ་ད་ཨ་ནི་བཟུམ་ཅིག་ཁྱིམ་ནང་ཚན་ནང་ལུ་རྩེདམོ་རྩེ་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུངམ་མས་ཟེར་ཞུ་ནི་ལགས། གཞུང་གཡོགཔ་རྐྱབ་མི་འབད་དེ་འབད་རུང་ནཱ་ལུ་ཕྱག་ཞུ་བའི་སྡོད་པའི་གི་ནམ་དུས་ལུ་ཏེ་ད་ཁོང་གི་ཁ་ཐུག་ལས་སེམས་ངལ་གསོ་གི་ཏེ་གཟའ་ཉིམ་དང་དོ་ལུ་ཏེ་སེམས་ངལ་གསོ་གི་ཏེ་ས་གོ་ཅིག་བཟོ་ཚུགས་ནི་མས་པ་ལགས། ཏེ་དེ་མེན་པ་ཅིན་ཏེ་ཁོང་ཡང་ཏེ་གཟའ་ཉིམ་དང་དོ་ལུ་ཏེ་ད་ངལ་གསོ་གི་ས་གོ་ཅིག་ག་ནི་མེད་པར་འབད་འབདཝ་ལས་ཏེ་ད་ཏེ་སོ་རྐྱབ་པར་འགྱོ་སྟེ་འབད་རུང་ཏེ་ཁོང་ར་གི་ལས་རིམ་སྒྲིག་ཞིནམ་ལས་ཏེ་ལཱ་ཁག་སྦེ་ཟད་འགྲོ་བཏང་ཞིནམ་ལས་ཏེ་ནཱ་ལས་མར་ལ་ལོ་སྤུ་ན་ཁ་ལས་ཕར་ལ་ལོ་ཐིམ་ཕུག་ལས་ཕར་ཏེ་ཨ་ནི་སྦེ་འགྱོ་ནི་གི་ཡར་འགྱོཝ་མས་ཟེར་ལགས། ཨིན་རུང་རྫོང་ཁག་གིས་རྩེད་རིགས་ཀྱི་མཐུན་རྐྱེན་ཚུ་བཙུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ང་བཅས་འཆར་གཞི་12པ་ནང་ཡང་ང་བཅས་ཀྱིས་མནོ་བསམ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། བཙུགས་ནི་གི་གཞི་བཙུགས་འབད་ནི། དེ་ལས་ད་ང་བཅས་འཆར་གཞི་13པ་ནང་ད་ང་བཅས་ཀྱིས་གསུང་གྲོས་གནང་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ང་བཅས་ཀྱིས་གཞི་བཙུགས་འབད་བ་ཅིན་འདི་ང་བཅས་ར་མི་སྡེ་ནང་ལུ་ར་ཕན་ཐོགས་ནི་མས་ཟེར། ཏེ་ཨ་ནི་འདི་ད་ང་བཅས་ཀྱི་རྫོང་ཁག་གིས་ད་ལྟོ་གསུང་གནང་བའི་སྒང་ཡོད། ཏེ་འཆར་གཞི་13པ་མཇུག་བསྡུཝ་ད་འདི་ཨ་ནི་གི་མཐུན་རྐྱེན་འདི་ང་བཅས་ཀྱིས་སྒྲུབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་གི་ཧོངས་ལས་ཐབས་ལམ་ཚུ་མ་བཏོན་ཚུན་ཚོད་མི་ཚུ་གིས་ད་རེས་ཡོད་མི་མཐུན་རྐྱེན་འདི་ཚུ་ར་གཡོག་བཀོལ་སྡོད་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བཀྲ་ཤིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་4་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་མ་གཏོགས་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། སྡོད་གནས་སྤོ་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི། དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་5གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། གོང་མའི་གི་ཞབས་ས་ལུ་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨུ་ར་རྒེད་འོག་ལྟེ་བའི་ནང་ལུ་སྤྱི་ཟླ་8པའི་སྤྱི་ཚེས་23དང་24གི་དྲོ་པ་ཆུ་ཚོད་9ལས་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ནི་ཟེར་མས། དུས་སྟོན་འདི་གི་སྐབས་ལུ་དམིགས་བསལ་ཡོངས་གྲགས་ཅན་གྱི་སངས་རྒྱས་ཤ་མུའི་དོན་ལུ་བརྩི་མཐོང་བསྐྱེད་དེ་དུས་སྟོན་བརྩི་སྲུང་ཞུ་ནི་ཟེར་ཨིནམ་ད་དུས་སྟོན་འདི་ནང་ལུ་བྱོན་མི་སྐུ་མགྲོན་ཚུ་གིས་བཞེས་སྒོ་དང་ཤེས་རིག་འགྲེམས་སྟོན་མངར་གསོལ་དེ་ལས་སྤྲོ་སྣང་ཅན་གྱི་ལས་རིམ་སྣ་ཚོགས་ཚུ་གི་སྒོ་ལས་བུམ་ཐང་ཨུ་རའི་ཁྱད་ཆོས་ཚུ་ཧ་གོ་ཚུགས་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17980479གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egb.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལམ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡུམ་ཤར་ལས་བལྟས་པ་ནུབ་ལུ་ཡོད་རུང་ལྷོ་ལུ་ཡོད་ན་མིན་འདུག། དེ་ག་ཏེ་འབད་ནི་མས་ལོ། མི་ཤེས་མི་ཤེས་ལགས། མི་ཤེས་མི་ཤེས། ཨོ་དོ་ང་ཆང་འཐུང་དོ། འཚོ་བ་རི་དྭགས་སེམས་ཅན་ལུ་བརྟེན་ནི་འདི་ཨ་ནི་མི་ཚུ་གི་འགྲོ་ལུགས་ཅིག་ཨིན་མས། Sampai doi. Oi, Charuke. ཁོང་ཚུ་ཚལ་མ་ནང་འཛུལ་བའི་སྒང་ལས་སེམས་ཅན་གཉིས་གསུམ་དེ་ཅིག་མ་བསད་པར་འདི་ལོག་ཁྱིམ་ནང་མི་འགྱོ་ནི་ཨིན་མས། ད་རེས་ཁོང་གི་མནོ་དོན་འདི་འགྲུབ་མ་ཚུགསཔ་བཟུམ་ཅིག་འབད་ཡི། ལྷོ་པའི་མི་ཚུ་ལུ་ཤ་བསད་ནི་གི་ཐབས་ཤེས་ལེ་ཤ་ཅིག་ར་འདུག། ཨ་ནི་ཨ་རྒས་གཉིས་ཨིན་པ་ཅིན་རི་ཁར་ཤ་བདའ་ཡི་ར་ཨ་ནེམ་ཅིག་བརྒལ་བའི་གི་ཉམས་མྱོང་ཡོདཔ་ཨིན། ཁོང་གིས་གནས་བདག་གཞི་བདག་ལུ་གསོལ་ཁ་ཕུལ་ཡོདཔ་ལས་ད་རེས་ཤ་ཐོབ་པའི་གི་རེ་བ་བསྐྱེད་དོ། ད་རེས་འབད་བ་ཅིན་ཐ་ན་བདེ་སྤྱོད་ཀྱི་སྒོང་རྡོག་ཅིག་ཡང་མི་བཞག་ནི་གི་ལོ་རྒྱུས་ཨིན་མས། ཏེ་ལྷོ་པའི་གི་མི་ཚུ་གིས་བྱ་དང་བྱི་ཅུང་གི་སྒོང་རྡོག་ཚུ་བསྡུ་བར་ཉིན་གྲངས་ལས་བཅད་དེ་འགྱོ་བའི་གི་ལོ་རྒྱུས་འདུག། ཤ་བསྡུ་བའི་གི་ཤུལ་ག་ནི་ཡང་མཐོང་ནི་མེད་རུང་ཁོང་གཉིས་ཕོ་སྟོངམ་མ་ལེབ་ཅིག་བཟའ་ནི་ཐོབ་ཅི། ཨིན་རུང་ཤ་མ་ཐོབ་ཚུན་ཚོད་ཚལ་མ་ནང་ར་སྡོད་ནི་གི་ལོ་རྒྱུས་ཨིན་མས། ཨམ་སྲུ་གི་འགན་ཁུར་འདི་ཨ་ལོ་དང་ཁྱིམ་བདག་འཛིན་འཐབ་སྡོད་ནི་འདི་ཨིན་མས། ཁོང་གིས་ཕོ་རྒྱས་འདི་ཚུ་རི་ཁ་ལས་ལོག་མ་ལྷོད་པར་ཉིནམ་དག་པ་ཅིག་སོང་བའི་སྐོར་ལས་ལོ་རྒྱུས་སླབ་པའི་སྒང་ཨིན་མས། ད་རེས་འབད་བ་ཅིན་ཁོང་ཚུ་ལོག་ལྷོད་པའི་གི་རེ་ཆ་བསྐྱེད་དེ་འདུག། ད་རེས་འབད་བ་ཅིན་ཨ་རྒས་གཉིས་སེམས་དགའ་སུ་ཅིག་ཨིན་མས། ག་ཅི་སྨོ་ཟེར་ན་ལགཔ་སྟོངམ་མེནམ་ཅིག་ཐོབ་ནུག། ལྷོ་པའི་ལུགས་སྲོལ་ལུ་ཤ་ཐོབ་མི་འདི་ཁོང་ར་རྐྱངམ་གཅིག་བཟའ་ནི་མེན་པར་ཁྱིམ་ཚང་དང་རེ་ཚུ་དང་གཅིག་ཁར་བགོ་བཤའ་རྐྱབ་སྟེ་བཟའ་དོ་ཡོདཔ་ཨིན་མས། ཨ་ནི་མི་ཚུ་གི་འབད་བཞག་བཅའ་བཞག་དང་ལམ་ལུགས་སྲོལ་ཚུ་གཞན་དང་མ་འདྲཝ་ཅིག་སྦེ་ར་འདུག། སྤྱིར་བཏང་ང་བཅས་རའི་འབྲུག་མི་གཞན་ཚུ་ལས་ཨ་ནི་མི་ཚུ་ཨ་ཙི་བཟོ་རྣམ་ར་འབད་རུང་སོ་སོ་ཅིག་སྦེ་ར་མཐོངམ་མས། ཨིན་རུང་ལུས་རྩལ་དང་ཁེ་ཀོ་གནམ་མེད་ས་མེད་ཡོད་པའི་གི་ལོ་རྒྱུས་ཨིན་མས། ཁོ་གི་མིང་འདི་དཔལ་ལྡན་རྡོ་རྗེ་ཟེར་སླབ་མས། ད་རེས་ང་ལུ་ལྷོ་པའི་གི་མི་ཚུ་གིས་བྱ་དང་ཤིང་ལུ་འཛེགས་ཐངས་ཀྱི་སྐོར་ལས་ཟུར་ཙམ་ཅིག་འགྲེམས་སྟོན་འབད་བའི་སྒང་ཨིན། ཏེ་ཁོང་ཚུ་ལུས་རྩལ་དང་སྟོབས་ཤུགས་ག་དེ་ཅིག་ཡོདཔ་ཨིན་ན་འདི་ཁོ་ལུ་བལྟ་སྟེ་ར་ཤེས་ཚུགས་པས། མི་ཞུ་མི་ཞུ་མི་ཞུ་ལགས། མི་ཞུ། མི་ཞུ་མི་ཞུ། བཀའ་དྲིན་ཆེ་བཀའ་དྲིན་ཆེ་ལགས། ང་གིས་ཁོང་གི་གཡུས་ཁར་ཉིནམ་དག་པ་ཅིག་སྡོད་དེ་བལྟ་བའི་སྒང་ལས་ལྷོ་པའི་ལམ་སྲོལ་འདི་གཞན་དང་མ་འདྲཝ་ཅིག་སྦེ་ར་མཐོང་ཅི། ཨིན་རུང་ཁོང་གི་སྐོར་ལས་ཁ་གསལ་ཅིག་སྦེ་སླབ་ཚུགས་མི་ལུང་པ་འདི་ནང་ར་མེད་པའི་གི་ལོ་རྒྱུས་ཨིན་མས། ད་ནཱ་ལྷོཔ་གི་ད་གཡུས་ཁ་ལུ་འོང་བལྟ་བ་ཅིན་ཁོང་ཏེ་ཆང་ལུ་གནམ་མེད་ས་མེད་དགའཝ་མས་ཟེར་ཞུ་ནི་ལགས། འདི་ཡང་ནཱ་ཁོང་གི་ཏེ་ཆང་གི་རིགས་འདི་ཡང་ཏེ་ང་བཅས་འབྲུ་སྣ་དགུ་གི་ཏེ་ཧ་ལམ་ད་ག་ཐོབ་མི་འདི་གིས་ཏེ་ཁོ་ཆང་འདི་མ་པ་ལས་བཟོ་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཤིང་གི་ཀེ་བ་ཟེར་ཀེ་བ་དཀརཔོ་ཅིག་འདུག་ལགས་ནཱ། ཨ་ནི་གིས་བཟོ་བཟོཝ་གི་ཆང་འདི་མང་ཤོས་ཀྱི་ཁྱིམ་ནང་ར་ཨ་ནི་འདུག་ཟེར་ཞུ་ནི་ལགས། ཏེ་འཐུང་ད་གནམ་མེད་ས་མེད་ཞིམ་ཏོང་ཏོ་འདུག་མས་ལགས། ཆང་འཐུང་ཡི། སེམས་དགའ་ཡི་ག་ཁྱོད། དགའ་ཡི་ང་། གནམ་མེད་ས་མེད་སེམས་དགའ་ཡི་ག། དགའ་ཡི། ཨ་མ་གི་མིང་ག་ཅི་སྨོ། ཨ་ཅེ། ཨ་ཅེ། ང་ཆང་འཐུང་དོ། ཨ་ཅེ་ང་བཅས་ནི་ཆང་འཐུང་དོ་མས་ད་རེས་ནཱ་སྨོ། ཨ་ཅེ་མ་ང་ཆང་འཐུང་ཡི། ཕམ་རྒན་ཤོས་འདི་ཚུ་ལུ་དྲི་བ་ཅིན་ཁོང་གིས་སླབ་ནི་ཡོད་ལགས། ཏེ་ལུགས་སྲོལ་འདི་ང་བཅས་འབད་ས་ར་ཏེ་ལུགས་སྲོལ་འདི་ཨིན་ཅི་མིན་ཅི་བདག་འཛིན་འཐབ་དགོ་ཟེར། ཉིནམ་དག་པ་ཅིག་གཡུས་བཤལ་རྐྱབ་སྟེ་བལྟཝ་ད་མཐའ་མཇུག་ལུ་ཁོང་གི་གཡུས་ཀྱི་མཇུག་ལུ་སྡོད་མི་ཨ་རྒས་ཅིག་ཕྱད་ཅི། ཨ་རྒས་འདི་ཕྱད་བལྟ་བའི་སྒང་ལས་ཁ་ས་ཧིང་ས་ཅིག་སྦེ་མཐོང་ཅི། སྤྱི་ལོ་2015ལུ་ཨིན་པ་ཅིན་ཨ་རྒས་འདི་སྐྱེས་ལོ་94དེ་ཅིག་འགྱོ་བའི་གི་ལོ་རྒྱུས་འདུག། ལྷོ་པའི་ལམ་སྲོལ་དང་མི་རྒྱུད་ཚུ་གི་སྐོར་ལས་སླབ་ཚུགས་མི་ཨ་ནི་ཨ་རྒས་འདི་མཇུག་ཨིན་ཟེར་སླབ་མས། ཨ་རྒས་འདི་ལོ་ན་རྒས་ཏེ་ར་འབད་རུང་ད་ལྟོ་འདི་གཟུགས་སྟོབས་སྒྲིང་སྒྲིང་སྦེ་ར་ཡོད་ནི་འདི་གིས་ཁོ་ལས་ལོ་རྒྱུས་ལེ་ཤ་ཅིག་ར་གོ་བའི་གི་རེ་ཆ་བསྐྱེད་དོ། ཨ་རྒས་འདི་གིས་སླབ་དོ་བཟུམ་འབད་བ་ཅིན་ལྷོ་པའི་མི་རིགས་ཚུ་དང་ཕུ་ལས་ར་ཨ་མོ་ཆུ་གི་ལུང་གཤོང་འདི་ནང་ར་སྡོད་ནུག་ཟེར་སླབ་མས། ཤར་ནུབ་བྱང་ལྷོ། ང་བཅས་ནཱ་ལྷོ་པ་ལྷོ་པ་ཟེར་སླབ་ལྷོ་པ་འདི་ལྷོ་པ་ཨིན། ལྷོ། རྒྱལ་རབས་ནང་བཀོད་དོ་བཟུམ་འབད་བ་ཅིན་ཧེ་མ་དུས་རབས་14པའི་གི་ནང་གདུང་རིང་ཟེར་བའི་གི་མི་རྒྱུད་ཚུ་ཧ་དང་སྤ་རོ་པའི་ལུང་གཤོང་ནང་ལས་གཞིས་སྤོ་འགྱོ་མི་ཚུ་ཨིནམ་སྦེ་ཡང་བཀོད་དེ་འདུག། ཨིན་རུང་འདི་ཨིན་ན་མེན་ན་ཏན་ཏན་སྦེ་སླབ་མི་ཚུགས་པས། ཁོང་གིས་སླབ་མི་ནང་དང་ཕུ་ལྷོ་པའི་མི་སེར་ཚུ་བྱང་སེ་ལི་ལ་ལས་འགོ་བཙུགས་ད་ལྟོ་འབད་བ་ཅིན་རྒྱ་གར་གྱི་མངའ་སྡེ་ནུབ་བེང་གཱལ་གྱི་ཁྲོམ་ཚོགས་ཇའི་པ་གུ་རི་དང་མའི་ན་གུ་རི་ལས་ཚུར་བཅས་ཁོང་གི་མི་རྒྱུད་ཚུ་གིས་ཁྱབ་སྡོད་པའི་གི་ལོ་རྒྱུས་ཨིན་མས། ཨིན་རུང་ཧེ་མའི་དུས་ལུ་རྒྱལ་ཁབ་ནང་ནང་འཁྲུག་དང་འབྲུམ་ནད་འདྲ་བའི་གི་རིམས་ནད་སྦོམ་ཅིག་ཁྱབ་སོང་བའི་སྒང་ད་རེས་འབད་བ་ཅིན་བསམ་རྩེ་དང་སྲིབ་སུ་ལས་ཕར་སྡོད་པའི་གི་མི་རྒྱུད་ཚུ་ཡང་ལྷག་ལུས་མེད་པར་རབས་ཆད་སོང་བའི་གི་ལོ་རྒྱུས་འདུག། དེ་སྒང་ལྷོ་པའི་གི་མི་ཚུ་ཡང་ཨ་མོ་ཆུ་གི་མཐའམ་བདའ་སྡོད་མི་ཚུ་དག་པ་ཅིག་མ་ཤི་བར་ལུས་ནུག་ཟེར་སླབ་ནི་འདུག། ཨ་རྒས་ས་ཏྭ་གི་སེམས་ཁར་དྲན་པའི་སྒང་ད་ལྟོ་སྡོད་པའི་གི་ས་གནས་ནང་ཁྱིམ་གུང་པ་12དེ་ཅིག་སྡོད་ནུག་ཟེར་སླབ་མས། དེ་སྒང་སྤ་རོ་དཔོན་སློབ་ཀྱི་འོག་ལུ་ཨིནམ་ལས་སྤ་རོ་དཔོན་སློབ་རིམ་བྱོན་ཚུ་གི་མིང་དང་བཅས་པའི་སྤ་རོ་རིན་སྤུངས་རྫོང་གི་སྐོར་ལས་ཞབས་ཁྲ་ཡང་འཐེན་ནི་འདུག། རྫོང་རིན་སྤུངས་རྫོང་ན་ར་རྒྱ་ཡེ་ཝེ། རྫོང་ཀུ་རྫོང་རྫོང་ན་སུ་རྫོང་ཨིན། རྫོང་འདི་རྫོང་གི་ནང་ལུ་ཨིན། འདི་ཨ་ད་ཀ་མ་ཀེ་ནེ་འདུག། བན་ཧོ་ཆུ་ཅེ་བ་ཏ་ནེ་འདུག། ཧེ་ཧེ། ད་རེས་ནངས་པ་ཨིན་པ་ཅིན་བྲོ་ཡ་ཟེར་དར་ཁྱབ་སོང་སྟེ་ཡོདཔ་ཨིན་རུང་མ་གཞི་རྒྱལ་ཁབ་ཀྱི་ས་ཡི་ཆགས་ཚུལ་དང་དེ་གི་ནང་ལས་ཡང་སྤ་རོ་དང་ཧཱ་རྫོང་ཁག་ལས་ལྷོ་ཁ་ཐུག་ལུ་ཡོད་ནི་དེ་གིས་ཧེ་མ་ཞབས་དྲུང་གི་སྐབས་ལས་ར་མི་རིགས་ཚུ་ལུ་ལྷོ་པ་ཟེར་བཏགས་ཏེ་འདུག། ནི་བཟུམ་སྦེ་ད་རེས་ནངས་པ་བཟུམ་སྦེ་བཀབ་གོ་ལ་ཟེརཝ་ཅིག་ཡང་མེད་པར་ཤིང་དང་གེ་ཛ་གི་པགས་ཀོ་ཚུ་གིས་གོ་ལ་འཐག་སྟེ་གྱོན་སྡོད་པའི་གི་ལོ་རྒྱུས་འདུག། ད་རེས་ནངས་པ་ར་འབད་རུང་ཁོང་ལྷོ་པའི་གི་མི་རིགས་ངོ་མ་སྟོང་ཕྲག་སྐོར་ཆ་དེ་ཅིག་ལས་ལྷག་མེད་པའི་གི་ལོ་རྒྱུས་འདུག། ཏེ་ལྷོ་པའི་གི་མི་ཚུ་གི་ཁ་སྐད་དང་ལམ་སྲོལ་མ་འདྲཝ་སྦེ་ར་འདུག། ཧེ་མ་འབད་བ་ཅིན་ཨ་ནི་རིགས་རྒྱུད་ལུ་གནམ་མེད་ས་མེད་བརྩི་མཐོང་བསྐྱེད་དེ་ནུག། ཏེ་ད་ལས་ཕར་ཏེ་གནམ་མེད་ས་མེད་བརྩི་མཐོང་བསྐྱེད་ནི་མེད། གཅིག་གིས་གཅིག་དབྱེ་བ་ཕྱེ་ནི་མེད་ཟེར་ཞུ་ནི་ལགས། དེ་ཡང་ག་ཅི་དང་ག་ཅི་ར་སྨོ་ཟེར་བ་ཅིན་ཏེ་རིགས་རྒྱུད་ཅིག་རྣམ་པ་ཟེར་དེ་ནུག་ལགས། དེ་ལས་མེད་ཅད་ཟེར་དེ་ནུག་ལགས། དེ་ལས་འབུམ་ཅད་ཟེར་དེ་ནུག། དེ་ལས་ལྡིང་ཅད། དེ་ལས་ཀླུ་ཅད། དེ་ལས་ཨོམ་ཅད། དེ་ལས་སྒྲུབ་ཤོ། དཀོན་ཚེ་རིང་། ཉི་མ་བཟང་ཟེར་ཨ་ནེམ་ཅིག་དགུ་དེ་ནུག་ཟེར་ཞུ་ནི་ལགས། དེ་ལས་གྱངས་ཁ་ལས་འབད་རུང་མ་པ་ཆུ་གཏམ་སེང་ཟེར་དེ་ད་རུང་ང་བཅས་ཀྱི་ལྷོཔ་གི་སོ་སོ་སྦེ་ཡོད་ཟེར་ཞུ་ནི་ལགས། ཨ་ནཱ་ལས་འདི་ཏེ་རྫོང་ཁ་དང་ཅོག་ར་འཐད་ཟེར་ཞུ་ནི་ལགས། ཏེ་གཅིག་འབད་བ་ཅིན་ང་བཅས་ལྷོཔ་ནང་ལས་ཨིད་པུ་ཟེར་ཞུ་ནི་ལགས། ཏེ་གཉིས་ཉི་པུ་ལགས། དེ་ལས་གསུམ་ལུ་གསུམ་པུ། དེ་ལས་བཞི་ལུ་ལི་པུ། དེ་ལས་ལྔ་ལུ་ལྔ་པུ། དེ་ལས་དྲུག་ལུ་དྲུག་པུ། དེ་ལས་བདུན་ལུ་གཉིས་པུ། བརྒྱད་ལུ་བརྒྱད་པུ། དགུ་ལུ་དགུ་པུ། དེ་ལས་ཆུ་གཏམ་ལུ་ཏེ་པུ་ཟེར། ཏེ་ཆུ་གཏམ་སེང་ཟེར་འདི་སོ་སོ་སྦེ་ཡོད། དེ་ལས་11ལུ་འདི་11ཟེར་ར་ཞུ་ཡི་ལགས། དེ་ལས་80ལུ་དེ་ལས་80ཟེར་ཡང་ཞུ་མས། དེ་ལས་ཨིད་ཀལ་ཟེར་ཞུ་མས་ལགས། ཨིད་ཀལ་ཟེར་མི་འདི་80ལུ་སླབ་ཨིན་ལགས། དེ་ལས་ཉི་ཀལ་ཟེར་མི་འདི་ཏེ་82བསྡོམས་ད་ལུ་40ལུ་ཉི་ཀལ་ཟེར་ཞུ་ཡི་ལགས། དེ་ལས་འདི་དེ་ལས་མ་པ་གཞན་མི་འདི་ཚུ་ག་ར་ཅོག་ར་འཐད་ཡོད་ཟེར་ཞུ་ནི་ལགས། ད་སྟོང་ཕྲག་གཅིག་ལུ་ད་རུང་སོ་སོ་སྦེ་ཡོད་ཟེར་ཞུ་ནི་ལགས། ཏེ་སྟོང་ཕྲག་ལུ་འདི་པ་ཏི་ཨིད་པུ་ཟེར་ཞུ་མས་ལགས། ད་ལྟོའི་བར་ན་ཡང་ཧེ་མ་ཕམ་ཚུ་གི་སྐབས་ལུ་བཟའ་མི་སེམས་ཅན་དང་སྲོག་ཆགས་འབུཔ་ཚུ་བཟའ་ནི་འདུག། དེ་ཡང་ད་རེས་ནངས་པ་བཟུམ་སྦེ་གི་སོ་ནམ་གྱི་ལཱ་འབད་ནི་མེད་པར་ཨ་མོ་ཆུ་གི་མཐའམ་བདའ་སྟེ་རི་ཁའི་སེམས་ཅན་དང་ཆུ་ནང་གི་སྦལཔ་དེ་ལས་ཉ་ལ་སོགས་པ་ལུ་བརྟེན་ཏེ་སྡོད་པའི་གི་ལོ་རྒྱུས་འདུག། ས་ཏེ་ཏོ་མ་ཟ་འོང་། ལྕང་མ་ཟ་འོང་། ཀ་ས་ཟ་འོང་། ལྷོ་པའི་མི་ཚུ་ལུ་ད་རེས་ནངས་པ་འབད་རུང་ང་བཅས་རྒྱལ་ཁབ་ནང་ཚལ་མ་ནང་ལས་ཐོན་པའི་གི་བཟའ་འཐུང་དང་སྲོག་ཆགས་འབུཔ་དེ་ལས་སེམས་ཅན་ཚུ་ག་ཅི་ར་བཟའ་བཏུབ་ནི་ཨིན་ན་གི་སྐོར་ལས་ངོས་འཛིན་འབད་ནི་འདི་ཁྱད་ཆོས་ཅིག་ཨིན་མས། སྐབས་ཅིག་ལས་དུས་ཀྱི་འགྱུར་བ་དང་བསྟུན་སྒོ་ནོར་སེམས་ཅན་ཚུ་ཡང་གསོ་སྐྱོང་འཐབ་ནི་འགོ་བཙུགས་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་ཁྲིམས་ལུགས་དང་ཁོང་གི་ས་ཁོངས་ནང་ རི་དྭགས་སེམས་ཅན་ཚུ་ཡང་ཉུང་སུ་ཉུང་སུ་འགྱོཝ་ལས་བརྟེན་ཧེ་མ་བཟུམ་སྦེ་འཚོ་བ་སྐྱོང་ནི་འདི་ལཱ་ཁག་རྐྱབ་དོ་ཡོདཔ་ལས་སྒོ་ནོར་སེམས་ཅན་ཚུ་གསོ་སྐྱོང་འཐབ་དགོཔ་ཐོན་ནུག། ཧེ་མ་ཏེ་འཚོ་བ་མང་ཤོས་ཅིག་ར་ཏེ་ཚལ་མ་ནང་གི་ཏེ་ཤ་ལུ་བརྟེན་སྡོད་དེ་འབད་ས་ཅིག་རུང་སྐབས་ཅིག་ལས་ཁོང་གིས་ཏེ་ང་བཅས་ཀྱི་ཏེ་སྒོ་ནོར་སེམས་ཅན་འདི་ཚུ་གསོ་སྐྱོང་འཐབ། ཏེ་ཨ་ནི་ཏེ་ཚལ་མ་གི་ཤ་གི་ཚབ་སྦེ་ཏེ་སྒོ་ནོར་ཚུ་སེམས་ཅན་འདི་ཚུ་གི་ཏེ་ཤ་འདི་ཚུ་བཟའ་སྟེ་གི་སྦེ་ཨ་ནི་སྦེ་འདུག་སྨོ་ཤེ། ནཱ་གི་མིང་ག་ཅི་ལོ། མ་ནོ། ཁྱོད་ཀྱི་མིང་། འབྲུག་པ་ཚེ་རིང་། འབྲུག་པ་ཚེ་རིང་། ཏེ་འབྲུག་པ་ཚེ་རིང་འབད་བ་ཅིན་ད་རིས་ང་བཅས་ཀྱི་ཏེ་འབྲུག་པའི་གི་ཚེས་ལས་འབད་བ་ཅིན་ཏེ་ཟླཝ་དང་པ་གི་ཏེ་ཚེས་15ཨིན་མས། ཏེ་ཨ་ནི་འབདཝ་ད་ལུ་ཁོ་ཏེ་ད་རིས་གླང་བསད་ནི་གི་བཅའ་སྒྲིག་རྐྱབ་པའི་སྒང་འདུག་ས་ལགས། ཏེ་ཨ་ནི་འདི་ག་ཅི་སླབ་སྨོ་ཁྱོད། ཨ་ནི་འདི་ཨ་ནི་གི་བཟོ་སྦེ་ག་ཅི་སླབ་སྨོ། ཨ་ནི་ཁྱོད་ཁ་ལས་འབད་བ་ཅིན། དཀར་སོབ། དཀར་སོབ། བ་ལང་། ཨ་ནི་སྦེ་ཕར་སོབ་ནི་ཨིན་ན། ཨ་ནི་སོབ་ནི་ཨིན་ན་ཕར། ཨིན་ལགས། ཁྱོད་སྐྱེས་ལོ་འབད་བ་ཅིན་21ཨིན་མས་སྨོ་ཁྱོད། ཧེ་མ་ཡང་བསད་ཅི་ག་ཁྱོད་ཨ་ནི་བཟུམ། བསད་ཅི་ལགས། ཨིན་ན། ཨིན་ལགས། ཏེ་ག་ནི་ཡང་ཚོར་སྣང་འདི་ཚུ་མི་འོང་མས་ག་འདྲོག་ནི་དང་ཨ་ནི་བཟུམ། མི་འོང་། ཨིན་ན། ཨིན། ཏེ་ད་རིས་བཟའ་ནི་གི་དོན་ལུ་ཕར་ཚལ་མ་ནང་ལས་ཕར་ཤ་དང་ཏེ་ཆུ་ལས་ཕར་ཉ་བསད་འབག་འོང་འདི་བཟའ། ཏེ་ཚལ་མ་ནང་ཏེ་ཨ་ནི་ག་ཅི་ལོ་ཚལ་མ་ནང་གི་བཟའ་འཐུང་འདི་ཚུ་ལེན། ཏེ་ཨ་ནི་ཤ་དང་གཅིག་ཁར་བཟའ། ཨ་ནི་སྦེ་སྡོད་ནི་འདི་གིས་ཏེ་ང་བཅས་ཀྱི་ཆོས་འདི་མ་དར་བའི་ཁུངས་གཅིག་འདི་ར་ཨིན་པས་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ཀྱི་ད་ནཱ་ང་བཅས་ཀྱི་ལྷོ་པའི་གི་ན་གཞོན་ཚུ་དང་ཕམ་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་གཅིག་འདི་ད་ཨ་ལུ་ཚུ་དགེ་སློང་ནང་བཤད་གྲྭ་ནང་མ་ཚུད། དེ་ལས་ད་མང་ཤོས་ད་ནཱ་གཡུས་ཁའི་གི་འཇིག་རྟེན་གྱི་ལཱ་འབད་མི་ལུ་འཕྲོ་མངམ་བསྟེན། ཏེ་དེ་འབད་ནི་འདི་གིས་ཏེ་ནཱ་ལུ་ཆོས་ལེགས་ཤོམ་སྦེ་ཤེས་བྱིན་ནི་ཏེ་འདི་ཚུ་མེད་ནི་འདི་གིས་ཏེ་ང་བཅས་ནཱ་ལུ་ཏེ་དང་ཕུ་བཟུམ་སྦེ་ར་དེ་སྦེ་ར་ཏེ་བོན་ཆོས་ཀྱི་ཐོག་ལས་ལུས་ནི་འདི་འདི་ཨིན་པས་ཟེར་ཞུ་ནི་ལགས། རྗེ་རྒྱ་ཆུ་ཡེ་པོ་རོ་འདི་འདི་པོ་ཆེ་ཇོ་ཡེ་ལམ་ཛ་ཨིན། ཏེ་རྗེ་རྒྱ་ཨིན་ལགས་ཏོ། ཏོ་གང་ས་ནི་ཚེ་མ་ན་ལ་ཀ་ཚེ་ས་ནི་ཏོ་རྗེ་རྒྱ་མེད་པ་ཅིན། ལས་ཚེ་ཚེ་ས་ནི། མི་བཟུམ་སྦེ་སྒོ་ལས་སྦེ་སོ་ནམ་གྱི་ལཱ་འབད་ནི་འགོ་བཙུགས་ཡོད་པའི་ལོ་རྒྱུས་འདུག། དེ་སྒང་འབད་བ་ཅིན་ད་རེས་ནངས་པ་བཟུམ་མའི་སོ་ནམ་ཐོན་སྐྱེད་ཡར་རྒྱས་མ་འགྱོ་བའི་སྒང་འབད་ནི་དེ་གིས་ཚལ་མ་བཟའམ་མེ་བཏང་ཞིནམ་ལས་ལོ་ཐོག་བཏབ་ནི་འགོ་བཙུགས་ཡོདཔ་ཨིན་མས། ས་གནས་འདི་ཚ་དྲོད་སྙོམས་ཏོག་ཏོ་ནང་ཆགས་ཏེ་ཡོདཔ་ཨིན་རུང་ཆརཔ་ཆེ་ཤོས་ཅིག་གེ་ཛ་དང་ཆམ་གཉིས་ལུ་གཙོ་བཏོན་ཏེ་སྡོད་པའི་གི་ལོ་རྒྱུས་འདུག། ལྷོ་པའི་ཁ་སྐད་དང་ལམ་ལུགས་སྲོལ་འདི་ད་རེས་ནངས་པའི་གི་བར་ན་ཡང་མ་ཉམས་པར་བདག་འཛིན་འཐབ་ཚུགས་མི་འདི་ས་གནས་མཐའ་ཟུར་ཅིག་ནང་ཆགས་ཏེ་ཡོདཔ་ལས་བརྟེན་ཨིན་ཟེར་སླབ་ནི་འདུག། སྤྱིར་བཏང་ལུ་ལྷོ་པའི་མི་སྡེ་ནང་ཁོང་ར་གི་ཁྲིམས་ལུགས་དང་ལམ་སྲོལ་མ་འདྲཝ་ལེ་ཤ་ཡོད་པའི་གི་གྲས་ལས་གཉེན་སྦྱོར་གྱི་སྐོར་ལས་ལེ་ཤ་ར་སླབ་ནི་འདུག། ཏེ་ཁོང་གིས་འབད་བ་ཅིན་རང་གི་ནང་མི་ཨ་ཞང་གི་བུམོ་དང་བུཚ་གཅིག་ཁར་མ་གཏོགས་ལྷོ་པའི་མི་རིགས་མེན་པར་ཕྱིའི་མི་དང་གཅིག་ཁར་གཉེན་སྦྱོར་འབད་ནི་འདི་རྣམ་རྟོག་ཨིན་མས། ཏེ་ང་བཅས་ལྷོཔ་ནང་ལས་སོ་སོ་རིགས་རྒྱུད་སོ་སོ་ནང་ལུ་དབྱེན་རྐྱབ་ད་མི་ཆོག་ཟེར་ཞུ་ནི་ལགས། ལྷ་ཆས་འདི་ཚུ་སོ་སོ་ཨིན་མས། ཏེ་ང་བཅས་ནཱ་འབག་འོངམ་ད་ཏེ་བལྟ་མི་བཏུབ། ཏེ་ལྷ་སྤྲུལ་ནི་གི་ཉེན་ཁ་ཡོད་ཟེར་ཨིན་མས་ལགས། ཁོང་གིས་འབད་བ་ཅིན། ཨ་ནི་འབད་ནི་འདི་གིས་གལ་སྲིད་ག་དེམ་ཅིག་སྦེ་བུཚ་ཨིན་རུང་འདྲ་བུམོ་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ཕོ་རྒྱས་ཨིན་རུང་འདྲ་འབག་འོང་པ་ཅིན་ལགས། ཏེ་ཁོང་གིས་ཏེ་ཨ་ནི་གཡུས་ཁ་གི་མི་འདི་ཚུ་ལུ་ཆང་དེ་ལས་ཤ་ཕགཔ་ཅིག་སྦེ་བྱིན་དགོ་ཟེར་ཞུ་ནི་ལགས། དེ་ལས་ཆུམ་ཨ་ནི་སྦེ་ཏེ་ཨ་ནི་པར་ཊི་བཟུམ་སྦེ་བྱིན་དགོ་ཟེར་ཞུ་ནི་ལགས། འདི་ཁོ་ཨ་ནི་བྱིན་དགོ་པའི་ཁུངས་གནད་དོན་ངོ་མ་ར་ག་ཅི་སྨོ་ཟེར་བ་ཅིན་གཞན་མི་རིགས་རྒྱུད་ནང་ལས་འབག་འོངམ་ད་ལུ་གྲིབ་འདི་ཚུ་ཡོད་ཟེར་མས། ཨ་ནི་གྲིབ་སངས་ནི་དོན་ལུ་ཏེ་ད་རིས་ལས་འདི་ཨ་ནི་མི་ཡང་ང་བཅས་ཀྱི་གྲངས་སུ་ཚུད་པས། ཁོ་གི་གྲིབ་འདི་ཚུ་ག་ར་སངས་ཡི་ཟེར་ཨ་ནི་བཟུམ་གྱི་རྟེན་འབྲེལ་འདུག་ལགས། ཁོ་ཨ་ནི་བཟུམ་ཅིག་སླབ་ནི་འདུག་ཟེར་ཞུ་ནི་ལགས། མནའམ་ལེན་མི་ཚུགས། ད་ལྟོ་ད་རང་གི་ཨ་པ་ས་ཁར་འགྱོ། བུ་ཚ་གསུམ་བཞི་འབདཝ་ད་ཨ་པ་ས་ཁར་འགྱོ། འོ་ན་ཨ་པ་ས་ཁར་སྡོད། ད་ལྟོ་སྡོད་ནི་ཨིན། དང་ཕུ་ད་མི་བྱིན་ལགས། ཨ་ཞང་ལུ་མི་བྱིན། ཨ་ད་ལུ་པ་ཏང་ལུ་པང་པང་ཟེར་སླབ་ཡ། ག་འགྱོ་ནི་སྨོ་ནཱ་ཁྱིམ་སྲུང་ནི་མེད་ག་ཟེར་སླབ་སྟེ། ད་རེས་ཟླ་བ་རྡོ་རྗེ་འདི་ཐབ་ཤིང་འཐུ་བར་འགྱོ་ས་ལས་ལོག་འོང་བའི་སྒང་ཨིན་མས། ལམ་ཁར་ཁོ་གི་ཨ་ཞང་གི་བུམོ་བསོད་ནམས་བཟངམོ་དང་ཕྱད་དེ་ད་རེས་ཁོང་གཉིས་དགའ་བའི་ཧིང་གཏམ་བཤད་ནི་གི་གོ་སྐབས་ཐོབ་སྟེ་འདུག། ཁོང་གི་ལུགས་སྲོལ་འདི་བུཚ་དང་བུམོ་མང་ཤོས་ཅིག་ར་ནོར་འཚོ་ས་དང་ཞིང་ལཱ་འབད་བའི་གི་སྐབས་ལུ་གཅིག་གིས་གཅིག་ལུ་སེམས་ཆགས་པའི་གི་ལོ་རྒྱུས་འདུག། ཁོང་གཉིས་ཉིནམ་གཅིག་དུས་ཚོད་བཏོན་ཏེ་མི་ཚེ་གཅིག་གི་གཉེན་དང་འགྲོགས་སྦེ་གདོང་ཁར་འཐོན་ནི་གི་བསྟུན་གྲོས་འབད་བའི་སྒང་འདུག། ད་བུམོ་འདི་གཉེན་རྐྱབ་ནི་གི་ལོ་དུས་ཚོད་རནམ་འདྲཝ་ཅིག་འབད་བ་ཅིན་དེ་ལས་ཁོ་གི་མོ་གི་ཁྱིམ་ཆུང་ཀུ་ཅིག་ཟུར་ཁ་ལུ་རྐྱབ་ནི་ཡོད་ཟེར་ཞུ་ནི་ལགས། དེ་རྟགས་མཚན་འདི་ག་ཅི་སྟོནམ་སྨོ་ཟེར་བ་ཅིན་མ་པ་ཧེ་མ་ཨ་ནི་བཟུམ་སྡོད་ནུག་ལགས། དེ་རྟགས་མཚན་འདི་ད་མོ་ཕོ་རྒྱས་ཐོན་ཡི་ཚེ་སྟོབས་ཅིག་ད་གཉེན་རྐྱབ་རན་ཅི་ཟེར་སླབ་པའི་བརྡ་ཨིན་ཟེར་ཞུ་ནི་ལགས། ད་ལོ་ན་ཚ་འབད་བ་ཅིན་ད་ལྟོ་འདི་ད་ལྟོ་སྐབས་སུ་འདི་གཞུང་གི་སྲིད་བྱུས་དང་བསྟུན་ལོ་18ལས་ཏེ་ཧེ་མ་འབད་བ་ཅིན་ལོ་8 9་10ཐམ་ཨ་ནཱ་ཅིག་ལས་འགོ་བཙུགས་ནི་འདུག་ཟེར་ཞུ་ནི་ལགས། དེ་སྒང་འདི་ཁྲིམས་ལུགས་ག་ནི་ཡང་མེད། ཏེ་མི་འདི་ཚུ་ལུ་ཨ་ནི་ཏེ་བསླབ་བྱ་བྱིན་མི་ག་ནི་ཡང་མེད། ཨ་ནི་བཟུམ་གྱིས་སྦེ་དེ་སྒང་ལུ་ཏེ་ཆུང་ཀུ་སྒང་ལས་ར་གཉེན་རྐྱབ་སྟེ་ནུག་ཟེར་ཞུ་ནི་ལགས། ད་རེས་འབད་བ་ཅིན་བསོད་ནམས་བཟངམོ་གིས་ཟླ་བ་རྡོ་རྗེ་འདི་མོ་གི་རྨགཔ་སྦེ་ངོ་སྤྲོད་འབད་བར་མོ་གི་ཁྱིམ་ནང་འཁྱིད་འོང་སྟེ་འདུག། དེ་འབདཝ་ད་ཨ་པ་དང་ཨའི་གཅིག་ཁར་བསྟུན་གྲོས་ག་ནི་ཡང་འབད་འབདཝ་མེདཔ་ལས་བརྟེན་ཏེ་གིས་སྦེ་ཨ་པ་དང་ཨའི་གིས་ཚོགས་བརྡ་བཏང་པའི་སྒང་ཨིན་མས། ཉིནམ་ད་རིས་ལས་འགོ་བཟུང་ཟླ་བ་རྡོ་རྗེ་ཁོ་ར་ཨམ་སྲུ་གི་ཁྱིམ་ནང་ལཱ་འབད་སྡོད་ནི་མ་གཏོགས་གཞན་དབང་ཚད་ག་ནི་ཡང་མི་ཐོབ་ནི་ཨིན་མས། གཉེན་གྱི་རྟེན་འབྲེལ་ངོ་མ་འདི་ནམ་ཚུད་སྨོ་ཟེར་བ་ཅིན་ཨམ་སྲུ་འདི་ཕོ་ནང་ཨ་ལོ་ཆགས་པ་ཅིན་རྐྱངམ་ཅིག་ཨིན་ལགས། ཏེ་ཨམ་སྲུ་འདི་ཕོ་ནང་ཨ་ལོ་ཆགས་པ་ཅིན་ཡང་ཟླཝ་5 ཟླཝ་7 ཡང་ཟླཝ་9 ཨ་ནི་གི་ནང་འཁོད་ནང་ལུ་ཨ་ལོ་ཆགས་པའི་ཨ་ནེམ་ཅིག་ཟླཝ་འགྱོཝ་ད་ལུ་ཨ་ནཱ་ཨ་ནི་སྒང་འདི་རྟེན་འབྲེལ་ཚུད་དགོ་ཟེར་ཞུ་ནི་ལགས། ཏེ་རྟེན་འབྲེལ་འདི་དེ་ཡང་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་གཞན་བཟུམ་སྦེ་འདི་མེན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་འདི་ཁར་ལུ་ཚོར་བ་ག་འབོ་དགོ་ཟེར་བ་ཅིན་ཨམ་སྲུ་གི་ཨ་ཞང་དེ་ལས་ཨམ་སྲུ་གི་ཕོ་རྒནམ་འབད་རུང་ནུ་གཅུང་འབད་རུང་ཨ་ནི་འདི་ཨིན་ཅི་མིན་ཅི་ཧེ་ར་ཧེ་དགོ་ལགས། ཨེ་ལུང་པ་ཁེ། ཁ་ཡི་ཚབ་ཆུ་ནི་ཀ་ཕེ་མ་ཁ། དང་པོ་ཀ་ལི་སེ་ཀ་ཡུ་ན་བ་ཀ་ཡུ་ཏུང་ལ་བེ་ཝེ། ཨ་ནི་འདི་སྐྱབས་བཅོལ་དང་པདྨ་ལྷམོ་གཉིས་ཨིན། ད་རེས་འབད་བ་ཅིན་ཁོང་གཉིས་གཉེན་གྱི་རྟེན་འབྲེལ་བརྩི་ནི་སྦེ་བཅའ་སྒྲིག་རྐྱབ་སྟེ་འདུག། ཕོ་ནང་ཨ་ལོ་ཆགས་པའི་ཟླཝ་7ཡར་སོ་ཡི། དེ་གི་དེ་ལུ་ང་བཅས་གཉེན་གྱི་རྟེན་འབྲེལ་ད་རེས་བརྩི་དོ་ཟེར། ད་ཨ་ནི་འདི་ང་བཅས་ཀྱིས་ག་དེ་སྦེ་ཟེར་ཨ་ནི་འདི་ཨ་ནི་ཆང་ཨ་ནི་སྦེ་ང་བཅས་ཀྱིས་དང་ཕུ་གི་ལུགས་སྲོལ་སྦེ་བྱིན་དགོ་པས། ཏེ་ཨ་ནི་འདི་ཐི་རུ་འདི་ཨ་སང་ལུ་བྱིན་ནི་གི་ ཨ་ནི་སྦེ་ཨིན་ལགས་ང་བཅས་ད། ཡ། མ་ཅང་ཇ། ཀའི་ཀ་ཨོ་གི་དོ་ལེ་ལོ་པ་ནོ་སེ་མ་པ་ར་མ་པ་སེ་ར་མ་པ་ཏ་གོ་ཀ་བེ་ཏ་གོ་ལེ་གོ་ཡ་ཙེ་ཏ་ཏ་ཡང་ར་ཡ་ཏ་བེ་སོ་ཏི་ཏ་ཏ་ཨབ་སེ་སོ་ཏ། ཀའི་ཀ་ཨོ་གི་དོ་ལེ་ལོ་པ་ཇོ་པོ་ཇོ་ཡང་ཇོ་ཏོག་ཏོ་རང་ག་ཏ་གོ་ལེ་གོ་ཀ་ནེང་། ཨེ་མ་ཁེ་ཙ་ཏང་ཨེ་ཡོ་མ་ཡ་ངེ་མ་ཡ་ནོ་ཏ་མ་ཡ་ཀ་ཡ་མ་ཡ་ཀ་ཨོ་ཏ་གོ་པ་དན་མ་དན། གཉེན་གྱི་རྟེན་འབྲེལ་ཟེར་རུང་ཨམ་སྲུ་དང་རྨགཔ་གིས་ཨ་ཞང་དང་ཁྱིམ་ཚང་དང་རེ་ཚུ་འབོ་སྟེ་ཆང་དོང་ཁར་བཙུགས་ཏེ་བཀྲ་ཤིས་པའི་རྟེན་འབྲེལ་གྱི་སྨོན་ཚིག་དག་པ་ཅིག་སླབ་ནི་འདུག། ཨི་ནང་ང་ཡམ་ཀ་ཨ་ཞང་ཀ། ཀ་ནི་ཀ། ཨི་ཨ་ཞང་ཀ་ཨི། བ་ལ་ཨེལ་ཏ་ཨི་མ་དེ་བུང་པ་ན། ཨི་གེ་ཏིང་མ་ཏུང་ནུ་ཙང་ཨེལ་ཏ་སོ་གོ་ཧུད་ཨོ། ཚང་ལུ། ད་ནི་ཨ་ནི་སྤོ་ག་ག་སྦེ་ཆ་གསུམ་བྱིན་དགོ་ལགས། དེ་ལས་ཨ་ས་གིས་ང་ལུ་ད་ཆ་གསུམ་བྱིན་དགོ་ལགས། ཨ་ནི་སྦེ་ཨིན་ལགས། དེ་ཀ་རོ། ཀ་དེ་ཁི་རང་། ན་ཨ་དོ་ནོ་ཨི་རོ་ཀེ། ན་ཨ་དེ་ཀ་པ་ཨེ། ཨེ། ཏོང་ཏོ། ནི་ཀ་ར་ཨོ། ཏོ་ལོ་ཀེ་ནི། ཡ་དེ་ཀ་ཨེ་རོ། ན་མ་ཨེ་ཏ་ནོ། ཨོ་ཀ་དེ་ཀེ། ཕུན་པ། ལ་མ་ཤ་ནི་ཡོ་ད་དེ་ཀེ་ད་ངོ་ཏོ། ཨ་ཀ་ར་ཏུང་ཀ་པ་ཨེ། ཏུང་མེ་བ། ཏང་ཏང་པོ་ཀ་ལི་སེ་ཀ་མ་ད་མེ་ཀ་བ། ཨ་ནི་ཉིནམ་འདི་ནང་ལུ་ཏེ་མི་སེར་འདི་ཚུ་འབོ། ཏེ་མི་སེར་འདི་ཚུ་ལུ་ཆང་བྱིན། དེ་ལས་ལ་ལུ་ཅིག་སྦོ་ལོགས་ཁར་ཡོད་མི་འདི་ཚུ་རོགས་ཨ་ནི་ངོ་ཤེས་འདྲིས་ཤེས་འདི་ཚུ་ཏེ་རོགས་ཁྱིམ་ནང་འོང་། ཏེ་ཆང་འཐུང་ཧ་ཧ་ཧི་ཧི་སྦེ་སྡོད་འོང་ལགས། ཏེ་གཞན་མི་འདི་ཚུ་ལཱ་གིས་མ་ཁོམ་པར་ཏེ་གཡུས་ཁ་ལས་ཕར་ལཱ་ཡོད་འབད་བ་ཅིན་ཁྱིམ་རེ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 ་ནང་ཆང་གི་ལྟོ་ག་འབག་སྦེ་བྱིན་དགོ་ཟེར་ཞུ་ནི་ལགས། ར་ཙན་ཅེ་བ་གོ་ཨེལ་ཀ་ཧ་ཨེལ་ཀ་ཡ་བ་ཡ་བ་ཨེ། ཀའུ་རོ་ཡོ་བ་པ་ཨུ་རོ་ཙ་རོ་པ་པི་གོ་སོ། ན་ཧེམ་ཡོང་ཨི་ཏ་མེ་མེ་ལོང་ཡོང་རང་ནེ་པ་སུ་གོ་སོ། ཨེ་པ་དོ། ཀའི་དང་པོ་ཀ་ཧེམ་ལི་སེ་ཀ་ཡུ་ཧྲི་ལ་བེ་དོ། རུ་ཀ་ཏུང་ཡུ་ཀ་མ་ཀ་ལོ། ཨེ་པ། རང་ཀ་དང་པོ་ཀ་པེ་མི་ཀ་སོ། སིམ་ཏ་རི་ལ་མ་ཀ་རོ་ཧ་མི་ཀེ། ཨེ་མ་བའོ། འདི་ཡང་ཆང་བྱིནམ་ད་ཧེ་མ་འབད་བ་ཅིན་ཏེ་ཕོ་རྒྱས་འདི་ཨིན་ཅི་མིན་ཅི་འགྱོ་དགོ་ཟེར་མས་ལགས། ཏེ་ཨིན་ཅི་མིན་ཅི་ཁྱིམ་ནང་ལྷོདཔ་སྦེ་ཏེ་ཁོ་གི་ལགཔ་ཁ་ལས་བྱིན་དགོ་ཟེར་མས། ད་ད་ལྟོ་གི་སྐབས་ལུ་འདི་གི་འགྱུར་བ་དང་བསྟུན་ཏེ་ད་ཏེ་ཆ་རོགས་ཚེ་ཆ་རོགས་ཀྱིས་སྦེ་ཨ་ནི་བཟུམ་འབདཝ་ད་བཏུབ་ཟེར་ཞུ་ནི་ལགས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་སྒྲིང་ཁྱིམ་ཕྱི་ཁ་ལས་ཕར་དང་གནས་འབྲེལ་ཟ་ཁང་དེ་ལས་སྒོ་ར་ཚུ་རྩིས་སོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8ཉིནམ་ཆུ་ཚོད་2དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23231111དང་ཐད་ཀར་ཨང་1་ཀླད་ཀོར་2ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེག་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61དེ་ཅིག་ནང་འགྱོ་ཞིནམ་ལས་གནས་དུས་སུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་དུས་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་དུས་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་དུས་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨུ་ར་རྒེད་འོག་ལྟེ་བའི་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་23དང་24གི་དྲོ་པ་ཆུ་ཚོད་9ལས་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ནི་ཟེར་མས། དུས་སྟོན་འདི་གི་སྐབས་ལུ་དམིགས་བསལ་ཡོངས་གྲགས་ཅན་གྱི་སངས་རྒྱས་ཤ་མུའི་དོན་ལུ་བརྩི་མཐོང་བསྐྱེད་དེ་དུས་སྟོན་བརྩི་སྲུང་ཞུ་ནི་ཟེར་ཨིནམ་ད་དུས་སྟོན་འདི་ནང་ལུ་བྱོན་མི་སྐུ་མགྲོན་ཚུ་གིས་བཞེས་སྒོ་དང་ཤེས་རིག་འགྲེམས་སྟོན་མངར་གསོལ་དེ་ལས་སྤྲོ་སྣང་ཅན་གྱི་ལས་རིམ་སྣ་ཚོགས་ཚུ་གི་སྒོ་ལས་བུམ་ཐང་ཨུ་རའི་ཁྱད་ཆོས་ཚུ་ཧ་གོ་ཚུགས་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17980479གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egb.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འདྲེས་མ་སྤྱི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་འདྲེས་མ་སྤྱི་ཚོགས་ཀྱི་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25རང་ཟླ་བདུན་པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED Video Wall Accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། འགྲན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔེ་སྒྲིག་སྐུ་གཟུགས་བཟང་ཟེར་ཞུ་ནི། དེ་ཅིག་ཁར་གནས་ཚུལ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་བསམ་གྲུབ་ལྗོངས་མཁར་ལུ་སྐྱེས་ལོ་བརྒྱད་ལང་མི་བུཚ་ཅིག་རྩལ་རྐྱབ་ས་གི་རྫིང་ནང་ཐིམ་སྟེ་ཤི་སོཔ་ཨིན་མས། ན་གཞོན་གྱི་ཚོགས་པ་ཅིག་གིས་སྡོད་བྱ་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་རྒྱལ་སྤྱིའི་མི་སྡེ་ཚུ་ནང་མཉམ་འབྲེལ་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དེ་བཟུམ་སྦེ་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་བསམ་གྲུབ་ལྗོངས་མཁར་ལུ་སྐྱེས་ལོ་བརྒྱད་ལང་མི་བུཚ་ཅིག་རྩལ་རྐྱབ་ས་གི་རྫིང་ནང་ཐིམ་སྟེ་ཤི་སོཔ་ཨིན་མས། དེ་ཚེ་འདས་བུཚ་དེ་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་སློབ་རིམ་དང་པའི་སློབ་ཕྲུག་ཅིག་ཨིན་མས། རྩལ་རྐྱབ་ས་གི་ས་གོ་ཚུ་ཉེན་ཚོར་ཏེ་སྤྲོ་སྟོན་ས་གི་ས་གོ་ཅིག་སྦེ་ཆ་བཞག་དོ་ཡོདཔ་ཨིན་རུང་དེ་ནང་ལུ་ཉེན་སྲུང་གི་ཐབས་ཤེས་ཚུ་མེད་པ་ཅིན་ཉེན་ཁ་ཡང་ཡོད་པའི་ས་གོ་ཅིག་ཨིན་མས། རྐྱེན་ངན་བྱུང་སའི་ས་ཁར་གྱི་ཇོ་བདག་དེ་གིས་འབད་བ་ཅིན་ཆུ་ལེགས་བཅོས་འབད་ནི་གི་དོན་ལུ་རྩལ་རྐྱབ་སའི་རྫིང་དེ་སྒོ་བསྡམས་ཏེ་ཡོད་ཟེར་ཨིན་རུང་ཨ་ལུ་ཚུ་གིས་གསོལཝ་བཏབ་བཞིན་དུ་ས་ཁར་གྱི་ལཱ་འབད་མི་ཚུ་གིས་ཨ་ལུ་གསུམ་རྫིང་ནང་འཛུལ་བཅུག་ནུག་ཟེར་ཨིན་མས། ཏེ་ཇོ་བདག་དེ་གིས་སླབ་མི་ནང་ཨ་ལུ་ཚུ་རྫིང་ནང་འཛུལ་བའི་སྐབས་ཕམ་ཚུ་གིས་ལྟ་རྟོག་འབད་དགོཔ་སྦེ་ཡོད་རུང་ལཱ་འབད་མི་ཚུ་གིས་ཁོང་ཨ་ལུ་ཆ་ཁྱབ་རྫིང་ཆུང་ཀུ་དེ་ལག་ལེན་འཐབ་བཅུག་ནུག་ཟེར་ཨིན་མས། ཨིན་རུང་ལཱ་འབད་མི་ཚུ་གིས་མ་མཐོངམ་སྦེ་ཚེ་འདས་བུ་ཚུ་དེ་གིས་རྫིང་གཏིང་ཡོད་ས་ཁ་ཐུག་ཡར་སོ་ནུག་ཟེར་ཨིན་མས། དེ་སྒང་ལཱ་འབད་མི་ཚུ་གིས་ཨ་ལུ་གཞན་མི་གཉིསཔ་ལས་སྔགས་ཆུ་གིས་ཁོང་ལྔ་ལེན་ཏེ་སྡོད་ནུག་ཟེར་ཨིན་མས། ཏེ་བུ་ཚུ་དེ་ཆུ་ནང་ཐིམ་ས་ག་གིས་ཡང་མ་མཐོངམ་ཨིན་མས། གསོ་བའི་འགོ་དཔོན་ཚུ་གིས་ཞིབ་དཔྱད་འབད་བལྟ་བའི་སྐབས་ཚེ་འདས་ཨ་ལུ་དེ་གི་གཟུགས་ཁར་གནོད་སྐྱོན་བྱུང་ཡོད་པའི་ཤུལ་ཚུ་ག་ནི་ཡང་མེདཔ་ལས་ཨ་ལུ་དེ་ཆུ་ནང་ཐིམ་པའི་ཤུགས་བུང་བཏང་མ་ཚུགས་པར་ཤི་སོཔ་ཨིནམ་སྦེ་ཐག་བཅད་ནུག། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཁོང་གི་ཧོངས་ལས་རྩལ་རྐྱབ་སའི་མཐུན་རྐྱེན་ཡོད་མི་ཇོ་བདག་ག་ར་ལུ་ཆུ་སྤུས་ཚད་བརྟག་དཔྱད་འབད་ནི་གིས་མ་དོ་བར་ཤུལ་ལས་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནིའི་དོན་ལས་ཉེན་སྲུང་གི་ཐབས་ཤེས་ཚུ་བཏོན་དགོཔ་སྦེ་ཨུ་ཚུགས་བསྐྱེད་ཅི་ཟེར་ཨིན་མས། ཏེ་ཚེ་འདས་བུ་ཚུ་དེ་གི་ཨ་པ་གིས་སླབ་མི་ནང་ཁོ་གི་བུ་དེ་རྩལ་རྐྱབ་པར་འགྱོ་བའི་སྐོར་ལས་མ་ཤེས་ཟེར་ཨིནམ་ད་གནད་དོན་དེ་གི་སྐོར་ལས་ལོ་རྒྱུས་ཚུ་ཉན་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་ཚོ་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ལུ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་བསམ་གཏན་ཐང་གཡུས་ཚན་ནང་ཀྲོང་གསར་ལས་སྐྱེས་ལོ་33ལང་མི་ཕོ་རྒས་ཅིག་གླངམོ་ཆེ་གིས་བསད་དཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཚེ་འདས་དེ་ཡང་གཡུས་ཚན་དེ་གི་སྦོ་ལོགས་ཁར་ལུ་ཡོད་མི་དགོན་སྡེ་གི་སློབ་དཔོན་ཅིག་ཨིན་མས། དོ་རུང་སྙན་ཞུ་ནང་ལུ་ཚེ་འདས་དེ་ཁ་ཙ་ཕྱི་རུ་ཞག་ཁོ་ར་གི་ཆ་རོགས་འབད་སར་སྡོད་དེ་དྲོ་པ་ལོག་འོང་མི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་རྫོང་ཁག་དེ་ནང་ལུ་གླངམོ་ཆེ་གིས་མི་བསད་ཡོད་པའི་སྙན་ཞུ་དེ་ད་རེས་འགོ་དང་པ་ཨིན་མས། སྤུ་ན་ཁ་ལུ་ཁ་ཙ་ཁ་ཉིནམ་སྤྱི་ཚེས་12ཀྱི་ཚེ་ཁུ་རུ་ཐང་ལས་སྐྱེས་ལོ་12ལང་མི་བུཚ་ཅིག་སྤུ་ན་གཙང་ཆུ་གིས་ཕྱགས་འབག་ཡོད་མི་གི་ཕུངམ་དེ་ད་རེས་དབང་འདུས་ཕོ་བྲང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཆུ་མཛོད་ནང་ལས་ཐོབ་ཡོདཔ་ཨིན་མས། ཏེ་ཕུངམ་དེ་ཡང་སྲུང་སྐྱོབ་ཅིག་གིས་མཐོང་ཡོདཔ་ད་དེ་ཡང་བུཚ་དེ་གི་ཕུངམ་ཨིནམ་སྦེ་ངོ་ཕྱེ་བའི་གི་ཤུལ་ཁོ་ར་གི་ཕམ་ཚུ་ལུ་རྩིས་སྤྲོད་ནུག། བུཚ་དེ་ཡང་ཁོ་ར་གི་ཆ་རོགས་ཅིག་དང་གཅིག་ཁར་རྩལ་རྐྱབ་སྡོད་པའི་གི་སྐབས་ལུ་ཕྱགས་འབག་ཡོདཔ་ཨིན་མས། གཞལམ་སྒང་གི་ཁྲིམས་སྲུང་འགག་པ་ཚུ་གིས་གཟའ་ལྷགཔ་གི་ཚེ་ནང་འཁོད་རྒེད་འོག་ཕོ་བཟང་སྨད་ལས་ཤིང་འབྲས་གུ་ལི་ཀེ་ཇི་500ལྷགཔ་ཅིག་ཨརཝ་ཤོར་ཡོདཔ་ལས་ཨརཝ་རྐུ་མི་དེ་འཚོལ་བའི་བསྒང་ར་འདུག། ཏེ་ཨརཝ་རྐུ་མི་དེ་གིས་གུ་ལི་ཨརཝ་རྐུ་བའི་གི་སྐབས་ཤིང་ཚུ་ཡང་མེདཔ་བཏང་སྟེ་ཡོདཔ་ཨིན་མས། སྐྱེས་ལོ་72ལང་མི་ནེ་ན་སིང་མོང་གར་དེ་ཤིང་འབྲས་ཨརཝ་ཤོར་ཡོད་མི་ལུ་དབུགས་སྒམ་སྟེ་འདུག། पैसा कमाउनु बेला सबै लगेछ। सबै लग्यो नि अब सबै। ཏེ་ཁོ་གིས་གུ་ལི་དེ་རྡོག་མ་ལེ་ཤ་བཏགས་ཏེ་ཡོད་རུང་ད་རེས་རྡོག་མ་ཉུང་སུ་ཅིག་ལས་བརྒལ་མེད་པའི་ཁར་གུ་ལིའི་ཤིང་ཡང་མེདཔ་བཏང་ད་ནུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁོ་གིས་ད་ལྟོ་ཚུན་ཚོད་དཀའཝ་སྦོམ་སྦེ་སྤྱད་དེ་ལཱ་འབད་བའི་འབྲས་བུ་དེ་ད་རེས་རོགས་ཀྱི་ལག་པར་ཚུད་སོང་ཡི་ཟེར་བཤད་ཅི། དུས་ཅི་གུ་ལི་གི་རྡོག་མ་ལེགས་ཤོམ་སྦེ་བཏགས་ཏེ་ཡོདཔ་ལས་དེ་ནང་ལས་འོང་འབབ་དངུལ་ཀྲམ་འབུམ་གཅིག་དེ་ཅིག་བཟོ་ཚུགས་པའི་རེ་བ་བསྐྱེད་དེ་འདུག་ཅི། ཨིན་རུང་ང་ར་ལོ་ན་རྒས་ཨ་ལུ་ཚུ་དང་གཅིག་ཁར་འཁོར་ལམ་དང་ལཱ་འབད་སྡོད་མི་ཅིག་འབདཝ་ལས་ག་ནི་ཡང་འབད་མི་ཚུགས་པས། ཤིང་འབྲས་ཀྱི་ཤིང་ཚུ་ང་ར་གིས་ར་བཙུགས་ཏེ་ཡོད་རུང་ད་རེས་རོགས་ཀྱི་ལག་པར་ཨིན་མས། དེ་འབདཝ་ལས་ད་ལས་ཕར་ཨ་ལུ་ཚུ་གིས་འོང་འབབ་ཆུང་ཀུ་རེ་ཐོབ་མི་དེ་གིས་ག་དེ་སྦེ་བཟའ་སྡོད་ཚུགས་ག་མནོ་ཚ་གྱང་སྦོམ་སྦེ་ར་ཡོད། ཏེ་ཨ་རྟག་འབད་བ་ཅིན་ཤིང་འབྲས་འདི་ནང་ལས་ཐོབ་མི་འོང་འབབ་དེ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ད་རུང་ཁོ་གིས་སླབ་མི་ནང་ཨརཝ་དེ་གིས་གུ་ལི་རྐྱངམ་གཅིག་གིས་མ་དོ་བར་ངང་ལག་ཡང་ཨརཝ་རྐུ་ནུག་ཟེར་ཨིན་མས། अब चोरेको चोरै गरिदिन्छ, नभए कोलाले। ང་གིས་ངང་ལག་བཙོང་སྟེ་དངུལ་ཀྲམ་05000ལས་2000གི་བར་ན་བཟོ་ཚུགས་ཏེ་ཡོད་རུང་དེ་ཨརཝ་ཤོར་སོ་ཡི། ཏེ་ཨརཝ་དེ་གིས་ངང་ལག་རྐྱངམ་གཅིག་ཨརཝ་རྐུ་ཡོད་རུང་ང་གིས་ཁྲིམས་སྲུང་འགག་པ་ལུ་སྙན་ཞུ་མ་འབད་འོང་། ཨིན་རུང་ཤིང་འབྲས་ཀྱི་ཤིང་ག་ར་མེདཔ་བཏང་ད་ནུག། तर गोली रुखै भाँचेर लगिदियो। ཏེ་ཨརཝ་དེ་གིས་ཤིང་འབྲས་གུ་ལས་ཨརཝ་བརྐུ་བའི་སྐབས་ཤིང་13་དེ་ཅིག་མེདཔ་བཏང་དཔ་ཨིན་མས། དེ་དང་གཅིག་ཁར་ད་རེས་གཞལམ་སྒང་ལུ་གུ་ལི་ཀེ་ཇི་གང་ལུ་དངུལ་ཀྲམ་250་སྦེ་བཙོང་དོ་ཡོད་རུང་ཐིམ་ཕུག་ལུ་300་དེ་རེ་སྦེ་བཙོངམ་ཨིན་མས། ཏེ་གཞལམ་སྒང་གི་ཁྲིམས་སྲུང་གིས་སླབ་མི་ནང་མི་ཚུ་གིས་ཤིང་འབྲས་ཆམ་ཆིམ་ཨརཝ་བརྐུ་མི་གི་སྙན་ཞུ་ལྷོད་དོ་ཡོད་རུང་ཤིང་འབྲས་ལེ་ཤ་སྦེ་ཨརཝ་བརྐུ་མི་གི་སྙན་ཞུ་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་གི་རྡོ་རུ་ཕུག་དང་པད་ཚལ་ནང་གཡུས་ཚན་ནང་ལུ་ས་རུད་ཆད་མེད་དེ་གིས་ཁྱིམ་ཚུ་མེདཔ་བཏང་ཡོདཔ་མ་ཚད་སེར་གོ་ཡང་ཐོན་ཡོདཔ་ཨིན་མས། ཏེ་ཕུན་ཚོགས་གླིང་དྲུང་ཁག་འོག་གི་དབང་འཛིན་ཚུ་གིས་ཁྱིམ་གུང་པ་ལེ་ཤ་ཅིག་ནང་སྡོད་མི་ཚུ་ཉེན་སྲུང་ཡོད་པའི་ས་གོ་ཚུ་ནང་གནས་སྤོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཁྱིམ་ཚུ་མེདཔ་བཏང་སྟེ་ཡོད་རུང་མི་ལ་ལུ་ཅིག་ཁོང་ར་གི་ཁྱིམ་ནང་ལས་ཐོན་འགྱོ་མི་བཏུབ་དོ་ཡོདཔ་ཨིན་མས། ས་རུད་འདི་གིས་རྡོ་རུ་ཕུག་དང་པད་ཚལ་ནང་གི་ཁྱིམ་གུང་པ་10་ལུ་གནོད་སྐྱོན་རྐྱབ་ནུག། ཏེ་ད་ལྟོ་ཚུན་ཚོད་ཁྱིམ་གུང་པ་གཅིག་རྐྱངམ་ཅིག་ས་གནས་གཞན་ཁར་གནས་སྤོ་སྟེ་ཡོད་རུང་གཞན་མི་ཚུ་མ་སྤོ་བར་འདུག། घर पनि यस्तो भएको छ, पहिरोले अलिकति ल्यान्डस्लाइड भएर थुप्रो उयो भएको छ। ས་རུད་འདི་གིས་ང་བཅས་ཀྱི་ཁྱིམ་ཚུ་གུ་སེར་གོ་ཐོན་ཏེ་ཡོད། ང་བཅས་ཆ་ཁྱབ་ང་བཅས་ར་གི་ཁྱིམ་ནང་ཡང་སྡོད་མི་ཚུགས་དོ་ཡོདཔ་ལས་ལཱ་ཁག་འདུག། ང་ར་ད་རིས་ཨ་ཞང་དང་གཅིག་ཁར་སྡོད་དོ། དབང་འཛིན་ཚུ་གིས་ང་བཅས་ལུ་ཁྱིམ་སྤོ་འགྱོ་དགོ་པས་ཟེར་སླབ་སྟེ། ཏེ་དྲུང་ཁག་དང་རྒེད་འོག་འགོ་དཔོན་ཚུ་ནཱ་འོང་ཞིནམ་ལས་གྲོགས་རམ་དང་རྒྱབ་སྐྱོར་ཚུ་གནང་དོ། मान्छेहरू आएर यस्तो कुराहरू गरेर उनीहरूले सबै उयो त हेल्प त गरेको छ। मेरो घरहरू भत्किएर दुःख भएर चाहिँ अब अलिकति ས་རུད་འདི་གིས་ངེ་གི་ཚོང་ཁང་ཡང་མེདཔ་བཏང་ཡོདཔ་ལས་འགོ་དཔོན་ཚུ་གིས་ས་གནས་གཞན་ཁར་སྤོ་དགོ་པས་སླབ་སྟེ་ས་གོ་ལེགས་ཤོམ་ཅིག་ཐོབ་ཚུགས་པའི་རེ་བ་བསྐྱེད་དོ། गेवाघरले भन्दैछ। འགོ་དཔོན་ཚུ་གིས་སླབ་མི་ནང་མི་ཚུ་ལུ་ཉེན་ཁ་ཚུ་གི་སྐོར་ལས་སླབ་སྟེ་ས་གནས་གཞན་ཁར་སྤོ་དགོ་པའི་བརྒྱུད་སྐུལ་རྐྱབ་ནི་འདི་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཁོང་གིས་སླབ་མི་ནང་ལུ་མི་ལ་ལུ་ཅིག་གིས་སླབ་མི་འདི་ཉན་ཞིནམ་ལས་ས་ཚབ་ཀྱི་འོས་འབབ་ཚུ་ཡང་བལྟ་དེས་ཟེར་ཨིན་མས། རྒཔོ་གིས་འབད་བ་ཅིན་པད་ཚལ་ནང་ལུ་ལམ་གྱི་མཐའམ་བདའ་སྟེ་ཡོད་པའི་ཚོང་ཁང་བཞི་འདི་འཚོ་བ་ར་ཚོང་ཁང་ལུ་བརྟེན་ཏེ་སྐྱོང་དོ་ཡོདཔ་ལས་དེ་འཕྲོ་ལས་ས་གནས་གཞན་ཁར་སྤོ་མི་ཚུགས་ནི་མས་ཟེར་ཨིན་མས། ང་བཅས་ཀྱི་ཚོང་འདི་ལམ་གྱི་མཐའམ་བདའ་སྟེ་ར་རྐྱབ་དགོཔ་ལས་ལམ་བདའ་སྟེ་ས་གོ་མེད་པ་ཅིན་ལཱ་ཁག་འོང་ནི་མས། དེ་འབདཝ་ལས་ང་བཅས་ཀྱིས་འགོ་དཔོན་ཚུ་ལུ་ལམ་དེ་ཡང་ས་གནས་གཞན་ཁ་ལས་སྦེ་སེལ་ཐབས་ཡོད་པ་ཅིན་ཟེར་ཞུ་བ་ཕུལ། ཕར་འབད་བ་ཅིན་ཁྱིམ་གུང་པ་དྲུག་དེ་ཅིག་ཨ་ཙི་ཅིག་ཧའི་རིསཀ་ནང་ཡོད་ཟེར་ཞུ་ནི་ལགས། ཏེ་ནཱ་པད་ཚལ་ནང་བཟུམ་ཅིག་འབད་བ་ཅིན་ནཱ་གཟིགས་ས་ཨིན་ལགས། ནཱ་ཚོང་པ་བཞི་དེ་ཅིག་ཡོད་པས་ལགས། ཁོང་གིས་དེ་ད་མར་ལས་ག་ར་ཀྲེཀ་འགྱོ་སྦེ་ད་ང་བཅས་ད་ལྟོ་ཌོར་དང་གཅིག་ཁར་བསྟུན་ཏེ་འབད་སྦེ་ད་ག་རི་ལམ་དང་ཧའི་ཝེ་དེ་ཅིག་ཡར་ལྟག་ལས་འབག་སྦེ་ཏེ་ང་བཅས་ཨ་ནི་ཚོང་ཁང་དེ་སི་པེ་ཤལ་ལི་ཡར་ཤིཕ་འབད་ནི་སྦེ་ཏེ་ང་བཅས་ཀྱིས་ཨ་ནི་ཌིསི་ཀཱས་འབད་ནི་སྦེ་ད་རེས། ད་རུང་རྒཔོ་གིས་སླབ་མི་ནང་ཤུལ་མའི་བདུན་ཕྲག་ནང་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནི་སྦེ་ཡོད་ཟེར་ཨིན་མས། ཏེ་དེ་ནང་ལུ་ཁོ་གིས་སླབ་མི་ནང་ལམ་འདི་ཡང་ས་ཁ་མཐོ་ས་ཅིག་ནང་ལས་སྦེ་སེལ་ནི་གི་དོན་ལུ་འོས་འབབ་ཚུ་བལྟ་ནི་གི་ལཱ་འགོ་ཡོད་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་ལུ་གནས་སྤོ་སྟེ་འགྱོ་མ་བཏུབ་མི་ཚུ་ལས་ཉེན་ཁ་ཁོང་ར་གིས་འབག་སྟེ་སྡོད་དོ་ཟེར་བའི་ཡི་གུ་ཅིག་ལེན་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། དུས་ཅི་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་གི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཝའི་པི་ཨར་ཟེར་མི་ན་གཞོན་གྱི་ཚོགས་པ་དེ་གིས་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁ་ཙ་ཁ་ཉིནམ་ན་གཞོན་26་གིས་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་དུས་ཅི་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་གི་བརྡ་སྤྲོད་ཀྱི་སྦྱོང་བརྡར་ཅིག་ནང་ཡང་གྲལ་ཁར་གཏོགས་ནུག། མི་རློབས་གོང་འཕེལ་གྱི་རྒྱལ་སྤྱིའི་ཞལ་འཛོམས་ཀྱིས་མི་ཡུལ་ཚུ་གི་གྲངས་སུ་བཟའ་ཚང་འཆར་གཞི་བརྡ་དོན་དང་ཞབས་ཏོག་ཚུ་སྒྲུབ་ནི་དང་དུས་ཅི་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་རྩ་མེད་བཏང་ནི། དེ་ལས་ཨའི་དང་ཨ་ལུ་ཚུའི་ཤི་རྐྱེན་བཀག་ཚུགས་མི་ཚུ་བཀག་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཨ་ནི་མི་ཡུལ་ཚུ་ཡང་དུས་ཅི་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་དབང་ཆ་གི་ཆ་ཤས་ཁག་ཆེ་ཤོས་ཅིག་ཨིན་མས། ཏེ་མི་ཡུལ་གསུམ་པ་གི་ཐད་ལུ་གསོ་བའི་ལྷན་ཁག་གིས་ཕྱག་ལཱ་གནང་དོ་ཡོད་རུང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་མི་ཡུལ་གཞན་མི་གཉིས་གུ་གཙོ་བོ་བཏོན་ནི་སྦེ་ཨིན་མས། ད་དུས་ཅི་གི་ང་བཅས་ཀྱི་ལས་རིམ་འདི་བཟུམ་འགོ་འདྲེན་འཐབ་དགོ་མི་འདི་ད་རྒྱལ་སྤྱི་གི་ད་གནས་ཚད་ནང་ལུ་ང་བཅས་ཨ་ནི་International Conference on Population Development ཟེར་སླབ་མས་ལགས། ད་ཨ་ནི་གི་སྔོན་མ་གནམ་ལོ་1994་དང་94་ནང་ཏེ་ཨ་ནི་སྦེ་འབད་འབད་ཏེ་ཤུལ་ལས་ད་རུང་མི་ལོ་25་གི་རྒྱབ་ཁ་ལས་ད་རུང་ལོག་སྟེ་བསྐྱར་ཞིབ་འབདཝ་ད་ད་ཨ་ནི་དཀའ་ངལ་ད་སྨོ་ལགས། Gender based violence ཟེར་ད། སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭ་དགུ་ནང་ལས་ཝའི་པི་ཨར་གྱི་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཨ་ནི་ན་གཞོན་ཚུ་གིས་དུས་ཅི་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་བརྡ་སྤྲོད་འབད་ནི་གི་གྲོས་འཆར་ཚུ་བཙུགས་ཡོདཔ་ཨིན་མས། ཏེ་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ལས་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ཚུ་ལུ་དངུལ་ཀྲམ་40000་རེ་བྱིན་ནུག། ད་ང་བཅས་ཨ་ནི་ལས་རིམ་འདི་ནང་ལུ་ལྷབ་སྟེ་ཡོད་མི་གི་ད་ལྟ་བ་འདི་ཚུ་འདི་ང་བཅས་ག་དེ་སྦེ་བརྡ་སྤྲོད་འབད་ནི་གི་གནས་སྐབས་ཡོད་ཟེར་བ་ཅིན་ད་ཟླཝ་བརྒྱད་པ་འདི་མཇུག་མ་བསྡུ་ཅིག་གི་ཧེ་མ་ལུ་ང་བཅས་ཡར་སློབ་སྡེ་འདི་ནང་ལུ་ཡོད་མི་YPR་ནེཊ་ཝརཀ་ནང་བཅའ་མར་གཏོགས་ཏེ་ཡོད་མི་སློབ་ཕྲུག་འདི་ཚུ་ག་ར་ཚར་གཅིག་འཛོམས་ཏེ་གིས་སྦེ་ད་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་སྡེ་ཚན་རེ་བཟོ་སྟེ་སྡེ་ཚན་རེ་རེ་ལུ་ང་བཅས་འགན་ཁག་རེ་སྤྲོད། I feel that GBV and ང་གིས་འབད་བ་ཅིན་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་འདས་མཆོད་དང་སྐྱེ་འཆིའི་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་ག་ར་འབྲེལ་བ་འདུག་ཟེར་མནོཝ་མས། མི་ངོ་གཅིག་ལུ་འདས་མཆོད་དང་སྐྱེ་འཆིའི་འཕྲོད་བསྟེན་དང་འབྲེལ་བའི་དབང་ཆ་མི་ཐོབ་ནི་ཨིནམ་མ་ཚད་དེ་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་འབྱུང་སྡོད་ནི་ཨིན་མས། དེ་གིས་ཁོང་གི་སེམས་ཁམས་འཕྲོད་བསྟེན་ལུ་གནོད་ནི་ཨིན་མས། དེ་འབདཝ་ལས་གནད་དོན་དེ་ཚུ་གི་སྐོར་ལས་བསྟུན་གྲོས་འབད་དེ་བརྡ་སྤྲོད་འབད་དགོཔ་འདུག། Advocated and created awareness. སྦྱོང་བརྡར་ལས་རིམ་དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མགར་ས་ལུ་སྡོད་མི་དང་རྩེད་རིགས་ལུ་དགའ་མི་གིས་རྫོང་ཁག་ནང་ཁྱིམ་ནང་སྦེ་རྩེདམོ་རྩེ་ས་གི་མཐུན་རྐྱེན་ཅིག་དགོ་པའི་གི་སྐོར་ལས་ཞུ་བ་འབདཝ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ལུ་རྫོང་ཁག་ནང་གནམ་གཤིས་གནས་སྟངས་དང་འཁྲིལ་ཏེ་རྩེདམོ་རྩེ་ས་གི་མཐུན་རྐྱེན་ལངམ་སྦེ་མིན་ནུག་ཟེར་བཤད་ཅི། ཨིན་རུང་མཐུན་རྐྱེན་ཚུ་ཡོད་པ་ཅིན་གཟུགས་ཁམས་འཕྲོད་བསྟེན་དང་ལྡན་པའི་སྡོད་གནས་ནང་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ད་རེས་མགར་ས་ལུ་སྡོད་མི་ཚུ་གིས་རྩེདམོ་ཟེར་རུང་ལྟ་བུ་ན་བུ་ར་ལག་རྩེད་བོ་ལི་བོལ་འདི་རྩེད་དོ་ཡོདཔ་སྦེ་ཨིནམ་ད་ཕྱི་རུ་ཁམས་དང་བདུན་ཕྲག་ངལ་གསོ་ཚུ་གི་སྐབས་བོ་ལི་བོལ་རྩེད་ས་གི་ས་གོ་འདི་ནང་ལུ་རྩེད་རིགས་ལུ་དགའ་མི་ཚུ་འཛོམས་དོ་ཡོདཔ་སྦེ་ཨིན་མས། ཨིན་རུང་ཆརཔ་དང་ཁཝ་ཚུ་རྐྱབ་པའི་སྒང་ལས་རྩེདམོ་འདི་རྩེ་ནི་གི་གོ་སྐབས་ཐོབ་མི་ཚུགས་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་རྐང་རྩེད་ཐང་ཅིག་ཡོད་དེ་ར་འབད་རུང་ཐང་འདི་དུས་ཚོད་མང་ཤོས་ཅིག་སྟོངམ་སྦེ་ལུས་དོ་ཡོདཔ་མ་ཚད་སྣུམ་འཁོར་ལྷབ་མི་དང་དར་རྐྱབ་མི་ཚུ་གིས་ལག་ལེན་འཐབ་དོ་ཡོདཔ་སྦེ་ཨིན་མས། རྐང་རྩེད་ཐང་ལག་ལེན་མ་འཐབ་མི་འདི་ཡང་ཆརཔ་དང་ཁཝ་གིས་ཐང་མེདཔ་བཏང་སྟེ་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་ཨིན་མས། དཔེ་ཆ་ཚང་མེད་ཟེར་ནི་མེད། ད་ཞི་གཡོགཔ་ཟེར་ནི་མེད། ཏེ་རྩེདམོ་རྩེ་ས་ཅིག་མེད་པའི་སྒང་ལས་ཏེ་ཡོདཔ་ཅིག་ལས་ཏེ་ཨོམ་ཉལ་ཏེ་ཡར་འགྱོ་རུང་མེད་མར་འགྱོ་རུང་མེད་སྦེ་ཏེ་སྤྲོ་བ་སྟོན་ཚུགས་ཟེར་སླབ་རུང་ཏེ་ད་སྤྲོ་བ་འདི་ཆང་འདི་གུ་ཐོན་འགྱོཝ་མས་ལགས། ཏེ་ཨ་ནི་རྩེདམོ་རྩེ་ས་ཅིག་ཡོད་པའི་སྦེ་ཐོན་སོང་པ་ཅིན་རྩེདམོ་འདི་ལུ་ཨིན་ཏེ་ཆང་འདི་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ང་ར་དེ་སྦེ་མནོ་འོང་ལགས། ཨ་ནི་རྩེདམོ་རྩེ་ས་ཅིག་ཡོད་པ་ཅིན་ཏེ་ང་བཅས་རའི་དུས་འགྱུར་བ་དང་འཁྲིལ་ཏེ་ན་གཞོན་ཨིན་རུང་ཞི་གཡོགཔ་ཨིན་རུང་ཏེ་འཕྲལ་འཕྲལ་ང་བཅས་ར་ཡང་ཏེ་བཅའ་མར་རེ་གཏོགས་འབད་རུང་ཏེ་སྤྲོ་བ་ཅིག་གནམ་མེད་ས་མེད་ཆེ་ནི་ཨིན་པས་ལགས། རྩེདམོ་རྩེ་ས་ཁྱིམ་གྱི་ནང་ཚན་ནང་སྦེ་རྩེདམོ་རྩེ་ནི་ཨིན་པས་སྨོ་ལགས། སི་པོརཊ་གི་ཨིན་ཌོར་ཧའུསི་ལགས། ཨ་ནི་ཅིག་ཡོད་པ་ཅིན་གནམ་མེད་ས་མེད་ང་བཅས་བླམ་ཆོསཔ་འདི་ཚུ་ཕན་ཐོགས་པས་ཟེར་ཞུ་ནི་ལགས། དང་པ་ང་བཅས་ར་བླམ་ཆོསཔ་འདི་ཚུ་ཕྱི་ཁ་ལས་འབད་དེ་སྦེ་རྩེདམོ་རྩེ་བར་འགྱོ་ཐངས་མི་ཆོག་པས་ལགས། འགྱོ་ཐངས་ཆོག་སྟེ་འབད་ས་ཅིག་རུང་ར་ད་ང་བཅས་ནཱ་མགར་ས་ལུ་བཟུམ་ཅིག་འབད་བ་ཅིན་ཆར་ཆུ་འབད་བའི་གི་ས་གོ་ཅིག་འབད་ནི་འདི་གིས་ཏེ་ད་ཕྱི་ཁ་ལུ་རྩེདམོ་རྩེ་ནི་གོ་སྐབས་འདི་ཉུང་སུ་ཅིག་ལས་བརྒལ་མི་ཐོབ་པས་ལགས། ད་ཨ་ནི་འབདཝ་ད་ད་ང་བཅས་ར་ལུས་སྦྱོང་འཐབ་ནི་གི་དོན་ལུ་ཏེ་ཨ་ནི་བཟུམ་ཅིག་ཁྱིམ་ནང་ཚན་ནང་ལུ་རྩེདམོ་རྩེ་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ལགས། གཞུང་གཡོགཔ་རྐྱབ་མི་འབད་དེ་འབད་རུང་ནང་ལུ་ཕྱག་ཞུ་བའི་སྡོད་པའི་གི་ནམ་དུས་ལུ་ཏེ་ད་ཁོང་གི་ཁ་ཐུག་ལས་སེམས་ངལ་གསོ་གི་ཏེ་གཟའ་ཉིམ་དང་དོ་ལུ་ཏེ་སེམས་ངལ་གསོ་གི་ཏེ་ས་གོ་ཅིག་བཟོ་ཚུགས་ནི་མས་པ་ལགས། ཏེ་དེ་མེན་པ་ཅིན་ཏེ་ཁོང་ཡང་ཏེ་གཟའ་ཉིམ་དང་དོ་ལུ་ཏེ་ད་ངལ་གསོ་གི་ས་གོ་ཅིག་ག་ནི་མེད་པར་འབད་འབདཝ་ལས་ཏེ་ད་ཏེ་སོ་རྐྱབ་པར་འགྱོ་སྟེ་འབད་རུང་ཏེ་ཁོང་ར་གི་ལས་རིམ་སྒྲིག་ཞིནམ་ལས་ཏེ་ལཱ་ཁག་སྦེ་ཟད་འགྲོ་བཏང་ཞིནམ་ལས་ཏེ་ནཱ་ལས་མར་ལ་ལོ་སྤུ་ན་ཁ་ལས་ཕར་ལ་ལོ་ཐིམ་ཕུག་ལས་ཕར་ཏེ་ཨ་ནི་སྦེ་འགྱོ་ནི་གི་ཡར་འགྱོཝ་མས་ཟེར་ལགས། ཨིན་རུང་རྫོང་ཁག་གིས་རྩེད་རིགས་ཀྱི་མཐུན་རྐྱེན་ཚུ་བཙུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ང་བཅས་འཆར་གཞི་12པ་ནང་ཡང་ང་བཅས་ཀྱིས་མནོ་བསམ་བཏང་ཡི་ཟེར་ཞུ་ནི་ཨིན་ལགས། བཙུགས་ནི་གི་གཞི་བཙུགས་འབད་ནི། དེ་ལས་ད་ང་བཅས་འཆར་གཞི་13པ་ནང་ད་ང་བཅས་ཀྱིས་གསུང་གྲོས་གནང་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ཅིག་ང་བཅས་ཀྱིས་གཞི་བཙུགས་འབད་བ་ཅིན་འདི་ང་བཅས་ར་མི་སྡེ་ནང་ལུ་ར་ཕན་ཐོགས་ནི་མས་ཟེར། ད་ཨ་ནི་འདི་ད་ང་བཅས་ཀྱི་རྫོང་ཁག་གིས་ད་ལྟོ་གསུང་གྲོས་གནང་བའི་སྒང་ཡོད། ཏེ་འཆར་གཞི་13པ་མཇུག་བསྡུཝ་ད་འདི་ཨ་ནི་གི་མཐུན་རྐྱེན་འདི་ང་བཅས་ཀྱིས་སྒྲུབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་རྫོང་ཁག་གི་ཧོངས་ལས་ཐབས་ལམ་ཚུ་མ་བཏོན་ཚུན་ཚོད་མི་ཚུ་གིས་ད་རེས་ཡོད་མི་མཐུན་རྐྱེན་འདི་ཚུ་ར་གཡོག་བཀོལ་སྡོད་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བཀྲ་ཤིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཁ་ཙ་ཕྱི་རུ་ཆུ་ཚོད་ ཆ ད དྲུག དེ་ཅིག་ཁར་ལུ་བསམ་གྲུབ་ལྗོངས་མཁར་ལུ་སྐྱེས་ལོ་8ལང་མི་བུཚ་ཅིག་རྩེད་རྐྱབ་ས་གི་རྫིང་ནང་ཐིམ་སྟེ་ཤི་སོཔ་ཨིན་མས། ན་གཞོན་གྱི་ཚོགས་པ་ཅིག་གིས་འདས་མཆོད་དང་སྐྱེ་འཆིའི་འཕྲོད་བསྟེན་དང་འབྲེལ་བའི་གི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་གི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་5གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་གི་ཞབས་ས་ལུ་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨུ་ར་རྒེད་འོག་ལྟེ་བའི་ནང་ལུ་སྤྱི་ཟླ་8པའི་སྤྱི་ཚེས་23དང་24གི་དྲོ་པ་ཆུ་ཚོད་9ལས་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ནི་ཟེར་མས། དུས་སྟོན་འདི་གི་སྐབས་ལུ་དམིགས་བསལ་ཡོངས་གྲགས་ཅན་གྱི་སངས་རྒྱས་ཤ་མུའི་དོན་ལུ་བརྩི་མཐོང་བསྐྱེད་དེ་དུས་སྟོན་བརྩི་སྲུང་ཞུ་ནི་ཟེར་ཨིནམ་ད་དུས་སྟོན་འདི་ནང་ལུ་བྱོན་མི་སྐུ་མགྲོན་ཚུ་གིས་བཞེས་སྒོ་དང་ཤེས་རིག་འགྲེམས་སྟོན་མངར་གསོལ་དེ་ལས་སྤྲོ་སྣང་ཅན་གྱི་ལས་རིམ་སྣ་ཚོགས་ཚུ་གི་སྒོ་ལས་བུམ་ཐང་ཨུ་རའི་ཁྱད་ཆོས་ཚུ་ཧ་གོ་ཚུགས་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17980479་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེའི་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེའི་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡུམ་ཤར་ལས་བལྟས་པ་ནུབ་ལུ་ཡོད་རུང་ལུང་ལུ་ཡོད་ན་མིན་འདུག། དེ་ག་ཏེ་འབད་ནི་མ་ལུ། མི་ཤེས་མི་ཤེས། ཨོ་དོ་ང་ཆང་འཐུང་དོ། ལྷོ་པའི་མི་རིགས་ཚུ་དུས་དང་ཕུ་ལས་ར་འཚོ་བ་རི་དྭགས་སེམས་ཅན་ལུ་བརྟེན་ཨ་མོ་ཆུ་གི་ལུང་གཤོང་བདའ་སྟེ་སྡོད་ནུག། ད་རེས་ནངས་པ་ཨིན་པ་ཅིན་ལྷོ་པའི་མི་ཚུ་ལུ་བྲོ་ཡ་ཟེར་དར་ཁྱབ་སོང་སྟེ་ར་འབད་རུང་དོན་ངོ་མ་འདི་སྤ་རོ་དང་ཧཱ་རྫོང་ཁག་ལས་ལྷོ་ཁ་ཐུག་ལུ་གཞིས་ཆགས་ཏེ་སྡོད་ནི་འདི་གིས་དུས་ཧེ་མ་ལས་ར་ལྷོ་པ་ཟེར་སླབ་སྲོལ་ཡོདཔ་ཨིན་མས། དེ་ཤུལ་ལས་ལྷོ་མཚམས་པ་ཚུ་གཞིས་ཆགས་པའི་སྒང་ནེ་པ་ལི་གི་ཁ་སྐད་ལས་ད་ཡ་ཟེར་སེམས་ལེགས་ཤོམ་འདུག་ཟེར་བའི་གི་སླབ་པའི་ཚིག་འདི་སྒྲ་ཉམས་ཏེ་བྲོ་ཡ་ཟེར་དར་ཁྱབ་སོང་ཡོད་པའི་གི་ལོ་རྒྱུས་འདུག། ད་རེས་ནངས་པ་འབད་བ་ཅིན་ལྷོ་པའི་མི་སེར་ཚུ་བསམ་རྩེ་རྫོང་ཁག་དོ་རོ་ཁ་གི་དྲུང་ཁག་གི་འོག་ལུ་ཚུད་དེ་ཡོདཔ་ལས་མི་སྡེའི་གནས་སྟངས་ཡང་ཡར་རྒྱས་སོང་སྟེ་འདུག། ཁོང་གི་གཡུས་ཁར་འགྱོ་བལྟ་བ་ཅིན་མི་སེར་མང་ཤོས་ཅིག་གི་ཁྱིམ་ནང་སྒོ་ནོར་སྦྱར་ཟས་ཀྱི་རིགས་ཚུ་གསོ་སྐྱོང་འཐབ་ས་མཐོངམ་མས། ཨ་ནི་བཟུམ་སྦེ་འཚོ་བའི་གནས་སྟངས་ཡར་རྒྱས་འགྱོ་བའི་རྟགས་མཚན་ལུ་སོ་ནམ་ལཱ་འབད་ནི་ལུ་བརྩོན་ཤུགས་བསྐྱེད་དེ་འདུག། ལྷོ་པའི་མི་སྡེ་ནང་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་འགྱོ་བའི་སྒང་ར་འབད་རུང་དང་ཕུ་ལས་ཡོད་པའི་ཁོང་གི་ལམ་ལུགས་སྲོལ་འདི་མ་ཉམས་པར་བདག་འཛིན་འཐབ་ནི་ལུ་མི་ག་ར་གིས་བརྩོན་ཤུགས་བསྐྱེད་དེ་ར་འདུག། ཏེ་ཁོང་གི་གཡུས་ཁར་དུས་ཚོད་ཨ་ནེམ་ཅིག་ལུ་ཡང་སངས་རྒྱས་ཀྱི་བསྟན་པ་མ་དར་བར་བོན་ཆོས་འདི་ལུ་ར་གཙོ་བཏོན་ཏེ་འདུག། ཧེ་མ་འབད་བ་ཅིན་ལུས་ཤ་ཁྲག་གི་ཕུང་པོ་ལུ་ན་ཚ་རེ་ཕོག་རུང་ལུང་པའི་དཔའཝ་དང་དཔའམོ་ལུ་ཡིད་ཆེས་བསྐྱེད་དེ་སྡོད་པའི་གི་ལོ་རྒྱུས་ཨིན་མས། ཏེ་ད་རེས་ནངས་པ་ར་འབད་རུང་མི་སེར་ཚུ་གིས་བློ་གཏད་ཧིང་གཏད་ཀྱི་ཐོག་ལས་ན་བའི་སྐབས་དཔའཝ་ལུ་ར་ཡིད་ཆེས་བསྐྱེད་དེ་འདུག། ཏེ་རང་གནམ་མེད་ས་མེད་ན་འོང་ན་སྡོད་པའི་གི་ཤུལ་ལས་རང་ལུ་ཡང་ཏེ་དགའ་བ་སྐྱིད་པ་དགོ་པ་ཏེ་རང་ལུ། ཏེ་འདི་ལུ་རང་དགའ་བ་སྐྱིད་པ་མེད་པར་རོགས་ལུ་ཡང་དགའ་བ་སྐྱིད་པ་ག་དེ་སྦེ་དགའ་བ་སྐྱིད་པ་མེད་པར་རོགས་བསད་རོགས་བརྡུང་ཨ་ནི་སྦེ་འབདཝ་ད་ལུ་ཏེ་རང་ཡང་དགའ་བ་སྐྱིད་པ་ཡང་མེད། རང་བདེ་ཏོག་ཏོ་མེད། ཏེ་རོགས་ད་རུང་སེམས་ཅན་ལུ་ཡང་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུང་པའི་མི་སེར་ཚུ་ལུ་འབད་བ་ཅིན་དཔའཝ་འདི་ཁོང་གི་ལམ་ལུགས་བཟུམ་ཅིག་སྦེ་བརྩི་མཐོང་བསྐྱེད་དེ་འདུག། དེ་སྦེ་འབད་རུང་ལུས་ཤ་ཁྲག་གི་ཕུང་པོ་འདི་མི་རྟག་པའི་རང་བཞིན་ཅིག་ཨིནམ་ལས་འཆི་བའི་སྡུག་བསྔལ་འདི་མྱོང་དགོ་པས། ལྷོ་པའི་ལུགས་སྲོལ་འདི་ག་ཅི་གི་ཐད་ལས་ར་འབད་རུང་གཞན་དང་མ་འདྲཝ་ཅིག་སྦེ་ར་ཡོདཔ་ལས་གཤིན་པོའི་དགེ་རྩ་ཡང་གཞན་དང་རྩ་ལས་ར་མ་འདྲཝ་སྦེ་འདུག། པ་ཚ་གི་ཨ་ནི་ཐབས་ཨིན་ལགས། ཨ་ནི་འདི་ད་མ་ང་བཅས་མི་ཤིཝ་ད་ལུ་ཨ་ནི་རོ་བསྡམ་ནི་གི་དོན་ལུ་དགོ་ལགས། དེ་ལས་ཨ་ནི་འདི་ང་བཅས་ཀོམ་སྦེ་ཨིན་ལགས། ཨ་ནི་ཡང་ཨ་ནི་པ་ཚ་གི་སྦེ་འགྱོཝ་ཨིན་ལགས། ཨ་ནི་ཤིཝ་ད་ལུ་ཨ་ནི་པ་ཨ་ནི་ཤིཝ་ད་ལུ་ཨ་ནི་འགྱོ་འགྱོ་བྱིན་ནི། དེ་ལས་ཨ་ནི་འདི་ང་བཅས་ཀྱི་ལག་ལེབ་ཨིན་ལགས། ཨ་ནི་ཡང་དབུ་བྱིན་དགོ་ལགས། ཨ་ནི་འདི་ལག་ལེབ་ཟེར་གསུངམ་ཨིན་ལགས། ཨ་ནི་ཤིང་གི་མིང་འདི་ཡང་ཨ་ནི་དེ་ཤིང་ཟེར་གསུངམ་ལགས། དེ་ལས་ཨ་ནི་འདི་ང་བཅས་ཀྱི་ལྷོ་ཟེར་སླབ་འོང་ལགས། ཨ་ནི་འདི་ཤིཝ་ཅིག་ཨ་ནི་གིས་བསྡམ་ར་བསྡམ་དགོ་ལགས། དེ་ལས་ཤིཝ་ལས་ཏེ་རོ་འབག་ད་ལུ་ཨ་ནི་མཆེཝ་འབག་སྦེ་ཨ་ནཱ་ལུ་ཨ་ཙི་ཅིག་ཨ་ནི་ཅ་ལ་འདི་ཚུ་འབག་སྦེ་ཨ་ནི་གདོང་ཁར་རོ་མ་འགྱོ་བའི་ཧེ་མ་གདོང་ཁར་ཨ་ནི་འབག་སྦེ་མི་ཅིག་འགྱོ་དགོ་ལགས། ཏེ་ཨ་ནི་ཤི་བའི་ཉིནམ་འདི་ལུ་ནུབ་མོ་འབད་བ་ཅིན་ནུབ་མོ་ཉི་མ་འབད་བ་ཉི་མ་ཨ་ནི་ཉིནམ་ནང་ར་ཕུང་འདི་སྒྲོམ་ནི་ཡོད་ཟེར་ཞུ་ནི་ལགས། ད་ནི་ཕུང་སྒྲོམ་ད་ལུ་མི་དགའ་ཐབས་མགུ་ཐབས་ཀྱི་འབད་ཐབས་མི་ཆོག་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ཡང་ནང་མི་མི་ཡང་ཨ་པ་ཤི་བ་ཅིན་བུ་བུམོ་ཏེ་ཁོ་གི་སྤུན་ཆ་འདི་ཚུ་གིས་རྐྱངམ་ཅིག་འབད་ད་ཆོག་ཟེར་ཞུ་ནི་སྦེ་ལགས། གཞན་མི་མི་གིས་དཀྲོག་ད་མི་ཆོག་ཟེར་ཞུ་ནི་སྦེ་ལགས། ཏེ་ཨ་ནི་ཉིནམ་འདི་ནང་ལུ་ཕུང་སྒྲོམ་བཞག། དེ་ལས་ཨ་ནི་ཕུང་འདི་བདག་འཛིན་འཐབ་དགོ་ཟེར་ཞུ་ནི་ལགས། ཏེ་ཕུང་འདི་ཁོ་ར་རྐྱངམ་ཅིག་བཞག་ནི་མི་འོང་། ཏེ་གལ་སྲིད་ག་དེམ་ཅིག་སྦེ་ཕུང་འདི་སེམས་ཅན་གྱི་རིགས་མ་འདྲཝ་བྱི་ལི་དེ་ལས་རོ་ཁྱི་ཏེ་བྱའི་རིགས་མ་འདྲཝ་གིས་ག་དེམ་ཅིག་སྦེ་གྱེས་འགྱོ་བ་ཅིན་ཏེ་ཨ་ནི་མ་པ་ཁོང་གི་ཧེ་མ་ལས་ཨ་ནི་ཁོང་གི་ཧེ་མ་ལུགས་སྲོལ་མས་ལགས། ཧེ་མ་ལས་དེ་དེ་མས། ཏེ་ཨ་ནི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ཁྱིམ་འདི་ནང་ལུ་རྟགས་མཚན་ལེགས་ཤོམ་འོང་ཟེར་མས་ལགས། དེ་ལས་ཨ་ནི་ཤི་མི་མི་འདི་ཡང་ཏེ་ཨ་ནི་མི་སྐྱེ་བོ་ལུས་རྟེན་དུ་མེད་པར་ཨ་ནི་མི་གིས་སྐྱེ་བོ་བཏབ་ནི་མེད་པར་ཏེ་ཨ་ནི་ཁོ་འདྲེ་གི་རིགས་ཨ་ནི་བཟུམ་ནང་འགྱོ་འོང་ཟེར་ཁོང་གིས་ཨ་ནི་བཟུམ་ཨ་ནི་ཨ་རྒས་འདི་ཚུ་གིས་སླབ་ནི་འདུག་ཟེར་ཞུ་ནི་ལགས། དེ་ལས་ད་ཉིནམ་གསུམ་པམ་འདི་ནང་འདི་ཨ་ནི་ཉིནམ་ནང་འདི་མི་གི་ཕུང་འདི་སའི་དོང་ནང་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཉིནམ་འདི་ཁར་ལུ་འདི་རོགས་གཡུས་ཁ་གི་མི་སེར་ཡོད་རེ་ཡོད་ཚུགསཔ་ཅིག་འཛོམས་ནི་ཡོད་ཟེར་ཞུ་ནི་ལགས། ཆ་རོགས་འབད་བར། ཏེ་ཨ་ནི་ཉིནམ་འདི་ནང་ལུ་སའི་དོང་བརྐོ། ཏེ་སའི་དོང་ཡང་གནམ་མེད་ས་མེད་ཅིག་བརྐོ་ནི་མེད་ཟེར་ཞུ་ནི་ལགས། ཏེ་ཧ་ལམ་ཏེ་ཕིཊ་ཅིག་ཨ་ནི་བཟུམ་ཅིག་མིན་འདུག་ལགས། ཏེ་ཨ་ནི་སའི་དོང་ཅིག་བརྐོ། ཏེ་ཨ་ནཱ་སྐོར་ར་རྐྱབ་སྦེ་རྡོ་གི་རྩིགཔ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ད་སའི་དོང་ནང་ལུ་ད་རུང་ཨེན་ཏ་ཅིག་བཀབ་ནི་ཡོད་ཟེར་ཞུ་ནི་ལགས། མ་པ་ང་བཅས་ཁ་ལས་འབད་བ་ཅིན་ཙན་དན་ཤིང་ཟེར་ཞུ་མས། ཀླད་ཤིང་ཟེར་ཞུ་མས། ཀླད་ཤིང་། ཨ་ནི་གིས་ཏེ་ཨ་ནི་མར་བསྟིམ་ཅིག། ཨ་ནི་མར་འོག་ལུ་བཀལ་ཅིག། དེ་ལས་ཕུང་འདི་ཡར་ཁྱིམ་ནང་ལས་འཐོན་འབག་འོངམ་ད་ཨ་ནི་འབག་འོངམ་ད་ད་རུང་ད་མི་སེར་གྱིས་ཨ་ནི་ཡོད་ལགས། ད་རུང་འདི་ག་ར་གིས་འབག་ད་མི་ཆོག་ཟེར་ཞུ་ནི་ལགས། ཏེ་ཡང་ན་ཨ་ནཱ་བཟའ་ཚང་ནང་ལས་ཅིག་གདམ་ཁ་རྐྱབ་དགོ་ཟེར་ཞུ་ནི་ལགས། ག་འབད་རུང་ཅིག། ཕུང་སྒྲོམ་མི་མི་འདི་ད་རུང་འབད་ད་མི་ཆོག་ལགས། ཨ་ནི་གིས་ཡང་ད་རུང་འབད་མི་བཏུབ་ལགས། ཏེ་ཨ་ནི་ཕུང་འབག་མི་སོ་སོ་ཅིག་དགོ་ཟེར་ཞུ་ནི་ལགས། ཏེ་ཕུངམ་འདི་སའི་དོང་ནང་བཙུགས། འདི་གི་སྐོར་ར་རྐྱབ་སྟེ་རོང་པོ་ཟེར་རྩིགཔ་རྐྱབ་ནི་གི་དོན་ལུ་གུང་པ་རེ་རེ་གི་མི་སེར་ཚུ་གིས་རྡོ་ཕི་རྡོ་གསུམ་འབག་དགོ་པས། འདི་གིས་ཡང་མ་ལང་པ་ཅིན་རྡོ་ལྔ་ལྔ་གི་རྩིས་བཀལ་དགོཔ་སྦེ་འདུག། ཤིང་གི་འདབ་མ་འདི་ཚུ་གིས་ཁྱིམ་བཟོ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟོ་ཚརཝ་ཅིག་ཨ་ནི་ཁོ་ལུ་རྒྱུ་ནོར་ལོངས་སྤྱོད་ཀྱི་ཐོབ་ཐང་འདི་ཚུ་ག་ར་ཁོ་གིས་ཨ་ནི་རྩིགཔ་རྐྱབ་མི་རྡོ་གུ་ང་བཅས་ཁ་ནང་འབད་བ་ཅིན་རོང་པོ་ཟེར་སླབ་འོང་པ་ལགས། ཨ་ནི་རོང་པོ་གུ་བཀལ་བཞག་དགོ་ལགས། ཏེ་ཨ་ནི་རྗེས་མའི་སྐབས་སུ་ཏེ་མི་རྒན་ཤོས་འདི་ཚུ་གིས་ཏེ་གཡུས་ཁ་གི་མི་འདི་ཚུ་གིས་ཏེ་ལེ་ཤ་ར་སླབ་ནི་ཡོད། ཨ་ནི་བཟུམ་ཁྱོད་ར་ཚེ་སྔ་མའི་ལས་ཀྱིས་སྦེ་ཤི་ཤིཝ་ཨིན་མས། ང་བཅས་བསད་བསདཔ་མེན། ཁྱོད་ར་ད་ལྟོ་གི་མི་ལུས་རིན་པོ་ཆེ་འདི་ཨ་ནེམ་ཅིག་སྦེ་ཁྱོད་ར་འགྱོ་དོ་ནུག། ད་ཤུལ་མམ་གྱི་མི་ལུས་རིན་པོ་ཆེ་ལེགས་ཤོམ་སྦེ་ཐོབ་བཅུག། ཏེ་ཁྱོད་ར་གི་གཟུགས་ནོར་ལོངས་སྤྱོད་ལུ་མནོ་བསམ་བཏང་མ་སྡོད་པར་ཁྱོད་ར་གི་སྐྱེ་བོ་དགོཔ་ཚུ་འདི་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཨ་ནི་བཟུམ་སླབ་སྦེ་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་རོམ་བུ་འདི་ག་ཏེ་ཁ་ཐུག་བཀལཝ་སྨོ་ཟེར་བ་ཅིན་རོམ་བུ་འདི་ཨ་རྟག་ར་ཁྱིམ་འོག་ལུ་སྦེ་ཨ་ནི་ཨ་རྟག་ར་བཟོཝ་ཨིན་ཟེར་ཞུ་ནི་ལགས། ཁྱིམ་གྱི་ལྟག་ལུ་མི་ཆོག་ཟེར་མས་ལགས། ཁྱིམ་གྱི་འོག་ལས་ར། ཏེ་ད་ད་རིས་མི་ཅིག་ཤི། ད་ཤུལ་མམ་ད་རུང་སོ་སོ་མི་ཨ་ནི་ཁྱིམ་གཅིག་ནང་ལས་ཨ་ནི་བཟུམ་ཤི་བ་ཅིན་ད་རོམ་བུ་འདི་ཧེ་མ་ཤི་མི་འདི་ནཱ་ཁྱིམ་གྱི་འོག་ལུ། དེ་ལས་ཤུལ་མམ་གྱི་འདི་ཨ་ཙི་ཕར་ཁ་ཐུག་སྦེ་ཕར་ནུབ་ཁ་ཐུག་འགྱོ་འོང་ཟེར་ཞུ་ནི་ལགས། རོམ་བུ་འདི་ཨ་རྟག་ར་ནུབ་ཁ་ཐུག་འགྱོ་འོང་ཟེར་ཞུ་ནི་ལགས། ཏེ་ཤར་ཁ་ཐུག་འདི་མ་པ་ལས་མི་ཆོག་ཟེར་མས། ཁོང་གིས་འབད་བ་ཅིན་ཏེ་ཤར་ཁ་ཐུག་ལུ་འབད་བ་ཅིན་ཉི་མ་ཤར་རེ་ཤར་ད་ལུ་ཏེ་མི་ཡང་ཐེམ་འབག་འགྱོ་འོང་ཟེར་མས་ལགས། ཨ་ནི་བཟའ་ཚང་གི་མི་འདི་ཚུ་རིམ་པ་བཞིན་དུ་ཤི་འོང་ཟེར་མས་ལགས། ཤར་ཁ་ཐུག་བཀལ་བ་ཅིན། ཏེ་ནུབ་ཁ་ཐུག་བཀལ་བ་ཅིན་ཏེ་ཨ་ནི་བཟུམ་ཏེ་ཨ་ནི་བཟུམ་གྱི་རྐྱེན་རེ་མི་འབྱུང་ཟེར་མས་ལགས། དེ་ལས་མི་ཤི་མི་འདི་ཞག་དྲུག་འགྱོཝ་ད་ད་རུང་ཞག་གསུམ་གྱི་ལྟོ་ཟས་གཤིན་པོའི་དོན་ལུ་དགེ་བ་ཅིག་འབད་ནི་འདུག། སློབ་ཀྱི་ཀ་ན་ཟེར་ནི་ལའིན་ཧེ་ཟེར་ང་བཅས་ར་ཞག་གསུམ་གྱི་ད་ལྟོ་སྦྱིན་དོ་ཟེར་ཞུ་ནི་ལགས། ལྟོ་འདི་ཡང་ཨ་ནི་མེམ་ཇ་གི་ལྟོ་ཟེར་གསུངས་ལགས། ཨ་ནི་འདི་ཏེ་ཨ་ནི་འདི་རྩམ་གྱི་ལྟོ་ལགས། ཏེ་ཨ་ནི་འདི་ཉ་གསུམ་འདི་མ་པ་ལས་བྱིན་དགོ་ལགས། དེ་ལས་ཨ་ནི་འདི་ཇ་ལགས། ཏེ་ཧེ་མ་ད་ཨང་རྒས་ཨ་ནི་འདི་ལམ་ཟེར་གསུངས་ལགས། ང་བཅས་ཀྱི་ནཱ་གི་སློབ་ཀྱི་ཨ་ནི་ལུགས་སྲོལ་འབད་ནི་གི། ཏེ་ཨ་ནི་གི་འདི་ཨ་ནི་ཧེ་མ་ར་ཨ་ནི་ལྟོ་མ་བཞག་ཧེ་མ་ཨ་ནི་ཀ་ལ་ཆུ་ཟེར་ཨ་ནི་ཆུ་བྱིན་ཡི་ཟེར་ཞུ་ནི་ལགས། Tanah sia ka patulik ki a tatu ka pa na to. Pian ba. Di sia ki, di sia ka pa ta pian ba. Saksum di ka to, cha be o. Ngura ko ato, di chi le ko ato, di chi ka pa na to. Na ta chi sa le, si, sa le, si pu chi di ka hu. To a cha ka ba ta saksum di ka to pia ba. I to la ma pi, ja la ma pi ta ko li si sa, si sa le. Ba la, cha ba le na. Ya, tu cha ba da, yu yang pi, tu yang pi. Na tu, yu lo e. Yu lo e. Ta, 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 ཤི་མི་འདི་ཤི་ཚར་ཡི་ཏེ། ད་ང་བཅས་ལུ་ད་ལོག་ཅི་ཨ་ནི་ང་བཅས་ལུ་ནཱ་ལུ་མ་འོངས་པ་ཅིག་ར་མ་འགྱོ་སྦེ་ལེགས་ཤོམ་སྦེ་འབད་དེ་བཞག་ཟེར་ཞུ་ནི་ལགས། ད་རུང་ཧེམ་ཤ་རུ་གུ་ན། བུཚ་ཨིན་པ་ཅིན་ཉིནམ་18ཀྱི་རྒྱབ་ལས། བུམོ་ཨིན་པ་ཅིན་ཉིནམ་15གི་རྒྱབ་ལས་དགེ་བ་ངོ་མ་འདི་ཨ་ནཱ་འབདཝ་ཨིན་ཟེར་ཞུ་ནི་ལགས། མ་པ་ང་བཅས་ཀྱི་དགེ་བ་འདི་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ལགས། ཆོས་ལུགས་དང་མ་མཐུན་པའི་དགེ་བ་ཅིག་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་འདི་ནང་ལུ་ཏེ་ཕོ་རྒྱས་ཨིན་པ་ཅིན་གླང་བསད་དགོ་ཟེར་ཞུ་ནི་ལགས། ཏེ་ཨམ་སྲུ་ཨིན་པ་ཅིན་བ་ཅིག་བསད་དགོ་ཟེར་ཞུ་ནི་ལགས། ཏེ་ཧེ་མ་ལས་ཨ་ནི་བཟུམ་འདུག། ཏེ་ད་ལྟོ་གི་ཕམ་འདི་ཚུ་གིས་ཡང་ཨ་ནི་གུ་ར་བརྩི་མཐོང་བསྐྱེད་དེ་ར་འདུག་ཟེར་ཞུ་ནི་ལགས། འདི་འདི་མེད་ཐབས་མེདཔ་ཅིག་ཨིན་ཟེར་སླབ་ནི་འདུག་ལགས། འདི་ག་དེ་སྨོ་ཟེར་བ་ཅིན་ཁོང་གིས་འབད་བ་ཅིན་གལ་སྲིད་ག་དེམ་ཅིག་སྦེ་གླང་ཨ་ནི་བཟུམ་མ་བྱིནམ་འདྲཝ་ཅིག་འབད་བ་ཅིན་ཁོང་ཤི་ཚར་ཞིནམ་ལས་གཞན་ཁ་ལུ་འགྱོཝ་ད་ལུ་ལམ་མི་ཐོབ་ཟེར་ཨིན་མས་ལགས། ཏེ་ཁོང་ཤི་ཚར་ཞིནམ་ལས་ཨ་ནི་གླང་ནོར་འདི་ཚུ་བྱིནམ་འདྲཝ་ཅིག་འབད་བ་ཅིན་ཁོང་ལམ་འགྱོཝ་ད་ལུ་ཚལ་མ་ནང་འགྱོཝ་ད་ལུ་གླང་དང་ནོར་གྱི་རྒྱུ་མ་གུ་ལགཔ་བཟུང་སྦེ་འགྱོ་འོང་ཟེར་ཨིན་མས་ལགས། དེ་ལས་ལམ་ཐོབ་ཟེར་ཨིན་མས་ལགས། ཏེ་ཨ་ནི་ཉིནམ་འདི་ཁར་ལུ་ད་རུང་ཨ་ནི་གླང་འདི་ཚུ་མི་ག་གིས་ཡང་བསད་ད་མི་ཆོག་ལགས། ཏེ་འདི་ད་རུང་མི་ནང་མི་བཟའ་ཚང་ནང་ལས་ཅིག་འཐོན་ར་འཐོན་དགོ་ལགས། ཏེ་ཨ་ནི་རོ་སྒྲོམ་ནི་མི་གིས་འབད་ད་མི་ཆོག་ལགས། ཏེ་རོ་འབག་མི་མི་གིས་འབད་ད་མི་ཆོག། དེ་ལས་ལྟོ་བྱིན་མི་མི་གིས་འབད་ད་མི་ཆོག་ལགས། འདི་ད་རུང་སོ་སོ་སྦེ་འཐོན་དགོ་ཟེར་ཞུ་ནི་ལགས། ཏེ་ཨ་ནི་ཁར་གླང་འདི་ཕོ་རྒྱས་ཨིན་པ་ཅིན་གླང་འདི་བསད། ཏེ་ཨ་ནི་ཁོང་གི་ཚིག་འདི་ཚུ་ལེ་ཤ་སླབ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སླབ། ཏེ་ཨ་ནི་ཤི་མི་མི་འདི་གི་ལུ་ཁོང་གི་རྒྱུ་ནོར་གྱི་ཁོ་གི་རྒྱུ་ནོར་གྱི་ཁྱེའུ་བགོ་བཤའ་སྦེ་བྱིན་མི་ཨིན་ཟེར། དེ་ལས་ད་འབདན་ད་ལས་ཕར་ནཱ་ང་བཅས་ཀྱི་ལུ་རེ་ཆ་མ་བཀལ་ཟེར། ཁྱོད་ཀྱི་ཡོདཔ་མེདཔ་ཨ་ནེམ་ཅིག་ཨིན་ཟེར་ཁོང་ལུ་བྱིན་བཏང་ཡི་ལགས། ཨ་ནི་ཉིནམ་འདི་ནང་ལུ་ཏེ། ཏེ་ང་བཅས་རའི་རྒྱལ་ཁབ་འདི་ནང་ལུང་པ་མང་ཤོས་ཅིག་ལུ་ར་ཡར་རྒྱས་གོང་འཕེལ་གྱི་འགྱུར་བ་ལས་བརྟེན་རང་གི་ལམ་ལུགས་སྲོལ་ཚུ་བདག་འཛིན་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་ཨིན། ཨིན་རུང་ལྷོ་པའི་མི་སེར་ཚུ་ལུ་འབད་བ་ཅིན་ལོ་ལེ་ཤ་གི་རིང་ལུ་ཁོང་རའི་ཁ་སྐད་དང་ལམ་ལུགས་སྲོལ་ཚུ་བདག་འཛིན་འཐབ་ཚུགས་མི་འདི་ཡིད་ཆེས་ཏོག་ཏོ་ཅིག་ཨིན་མས། ཏེ་ད་ལས་ཕར་འབད་བ་ཅིན་ག་ཅི་བཟུམ་ཅིག་འབད་བ་ཅིན་ཧེང་སྐལ་ར་ང་བཅས་ཀྱིས་ཏེ་གཙང་སྦྲ་འཕྲོད་བསྟེན་འདི་ཡར་དྲག་གཏང་ནི་གི་དོན་ལས་ཁོང་ར་གིས་ཧ་གོ་ཚུགསཔ་བཟོ། ཏེ་ཧ་གོ་ཚུགསཔ་ཙམ་ཅིག་མེན་པར་དེ་ལས་འདི་གུ་ཏེ་ཁག་ཆེ་ཟེར་སླབ་སྦེ་ཏེ་ཁོང་ར་གིས་ལག་ལེན་འཐབ་ནི་གི་ཐབས་ལམ་དང་གནས་སྐབས་འདི་ཚུ་ཏེ་ཁོང་ར་མི་སེར་གྱིས་ར་ཏེ་ཁོང་ར་གིས་སྟོན་སྦེ་ཏེ་འདི་འབད་ཐངས་ཀྱིས་ག་དེ་སྦེ་འབདཝ་ཨིན་ན་ག་དེ་སྦེ་འབད་བ་ཅིན་དྲག་ནི་མས་ཟེར་མི་ཚུ་ཁོང་ར་གི་ཁ་ཐུག་ལས་ར་བསམ་འཆར་བཀོད་འབད་ནི་ཟེར་ཁོང་ར་གིས་ཁས་བླངས་འབད་སྦེ་ཏེ་ཨ་ནི་འབད་ཚུགསཔ་སྦེ་བཟོ་ནི་འདི། If your family background is dirty, then your fat is also going to be ཨིན་རུང་ང་བཅས་ཀྱིས་བལྟ་བ་ཅིན་གནས་སྟངས་ལེ་ཤ་ཅིག་ལས་བརྟེན་ཁོང་གི་མི་སྡེ་ནང་ལུ་ཡང་ལམ་ལུགས་སྲོལ་བདག་འཛིན་འཐབ་ནི་འདི་གནས་སྟངས་ལཱ་ཁག་ཅིག་ནང་ལྷོད་དོ་བཟུམ་ཅིག་སྦེ་མཐོང་ཅི། ཁོང་གི་གཡུས་ཁ་ལུ་ཡང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་ལུང་པའི་ཨ་ལོ་ཚུ་ག་ར་སློབ་གྲྭ་ནང་དཔེ་ཆ་ལྷབ་དོ་ཡོདཔ་ཨིན། ཏེ་སློབ་གྲྭ་ནང་འབད་བ་ཅིན་རྒྱལ་ཁབ་གཅིག་མཚུངས་ཀྱི་ཡོན་ཏན་ཚུ་ལྷབ་དགོ་ནི་འདི་གིས་ཧེ་མ་ཕམ་ཚུ་བཟུམ་སྦེ་ཁོང་རའི་ལམ་སྲོལ་ཚུ་ལུ་བརྩི་མཐོང་བསྐྱེད་མི་ཚུགས་དོ་ཡོདཔ་ཨིན་མས། To get some book. His mom was a reporter. Now, reporter means who deliver the news to us, who gives us the news. Or you can say that who ཨ་ལོ་འདི་ཚུ་ཆོས་ཡོན་ཏན་བལྟ་དགོ་པ་ཅིན་ཡར་རྡོ་རོ་ཁ་ལུ་སྦེ་ཏེ་ལམ་གཅིག་གི་ས་ཁར་འགྱོ་དགོཔ་སྦེ་སྡོད་ནུག་ལགས། དེ་ལས་1987ལས་འགོ་བཟུང་སྟེ་ནཱ་ལུ་སློབ་གྲྭ་ཆུང་ཀུ་ཅིག་འགོ་བཙུགས་ནུག། ཨ་ནཱ་ལས་བརྟེན་ཨ་ལོ་འདི་ཚུ་ལུ་ཡང་དཔེ་ཆ་ལྟ་ནི་གི་གོ་སྐབས་ཐོབ། ད་ལྟོ་ཨ་ལོ་འདི་ཚུ་མང་ཤོས་ར་སློབ་གྲྭ་ནང་ལུ་འགྱོ་ནི་གི་གོ་སྐབས་ཐོབ་དོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ཧེ་མ་ཕམ་ཚུ་གི་སྐབས་ལུ་སློབ་གྲྭ་ནང་འགྱོ་ནི་གི་གོ་སྐབས་མ་ཐོབ་མི་ཚུ་ལུ་ད་རེས་ནངས་པ་གཞུང་བཀའ་དྲིན་ཆེ་ནི་འདི་གིས་གཞི་རྟེན་ཤེས་ཡོན་སྦྱང་ནི་གི་གོ་སྐབས་གནང་སྟེ་འདུག། དེ་ལས་དང་ཕུ་ཕམ་ཚུ་གི་སྐབས་ལུ་འབད་བ་ཅིན་ཐ་ན་བཟའ་འཐུང་དང་བཀབ་གོ་ལ་ཚུ་ག་ར་ནགས་ཚལ་ནང་གི་མཐུན་རྐྱེན་ཚུ་ལུ་བརྟེན་སྡོད་ཡོདཔ་ཨིན་རུང་ཁོང་གི་ཨ་ལོ་ཚུ་གི་དུས་སྐབས་ལུ་འབད་བ་ཅིན་ཨ་ལོ་ཆུང་ཀུ་ལོ་ན་3དང་4དེ་ཅིག་ལས་ར་ཨ་ལོ་བལྟ་ནི་གི་སློབ་གྲྭ་ཌེ་ཀེར་ཟེར་མི་དག་པ་ཅིག་འགོ་བཙུགས་ཏེ་འདུག། ཨ་ནི་བཟུམ་སྦེ་ལུས་རྩལ་གྱི་མཐུན་རྐྱེན་ཚུ་ཡང་གཞི་བཙུགས་འབད་དེ་ཕམ་ཚུ་གིས་ཧེ་མ་རྣ་བར་ར་མ་གོ་མི་ཚུ་ད་རེས་ཁོང་གི་ཨ་ལོ་ཚུ་གིས་ལོངས་སྤྱོད་དོ་ཡོདཔ་ཨིན། བཟོ་ག་ཅི་ཨིན་ན་ལེགས་ཤོམ་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་བལྟཝ་ད་ལུ་ཏེ་ང་བཅས་ཀྱི་ནང་པའི་གི་ཆོས་ཟེར་མི་འདི་ཏེ་ང་བཅས་མི་ཚེ་འདི་མ་སྟོངས་ཀྱི་བར་དུ་ཏེ་ང་བཅས་ལུ་ཕན་ཐོགས་ནི་ཨིན་པས་ཟེར་ང་རའི་གི་སེམས་ཀྱིས་ཚོར་ཏེ་གི་སྦེ་ལོ་རེ་ནང་ཚར་རེ་ཆོས་འཁོར་བཏབ་ནི་ལགས། དེ་ལས་ཨ་ཙི་རེ་ནཝ་ཚཝ་གི་སྐབས་སུ་ལུ་ཡང་ཏེ་ལྷ་ཁང་ནང་འགྱོ་དཀར་མེ་ཅིག་སྟེར། དེ་ལས་ཕ་དར་ཚུ་རྩིས་རེ་བལྟ། ཏེ་ག་དེ་སྦེ་འབད་ནི་ཨིན་ན་བར་ཆད་རེ་སེལ། དེ་ལས་ཨ་ནི་ཚེ་སྒྲུབ་རེ་བཏང་། དེ་ལས་ཨ་ནི་དབང་དང་ལུང་དང་དགོས་པ་ཅིན་ཏེ་དར་ཤིང་རེ་དབང་དར་ཤིང་རེ་ཆག། ལྷོ་པའི་ལུང་པ་འདི་ལུ་འགྱུར་བ་སྦོམ་སྦེ་ར་འགྱོ་བའི་བསྒང་ར་འདུག། ཁོང་ར་གི་གཡུས་ཁ་ལས་ཕར་དཔའ་བོ་ལོ་རྣལ་འབྱོརམ་ལོ་ཏེ་དེ་ཚུ་ཏེ་དེ་ལས་ཁོང་ར་གཡུས་ཁ་གི་ལུགས་སྲོལ་གྱི་སྦེ་ཏེ་རིམ་གྲོ་འཆམ་ཅིག་ཁོང་ར་ག་དེ་སྦེ་འབད་ནི་ཨིན་མི་འདི་ཨ་ནི་འབད་སྦེ་མཇུག་ལུ་ཏེ་མ་པ་ལས་ར་མ་འདྲཝ་དང་རྐྱངམ་ཅིག་ཐོན་འོང་པ་ལགས། ཏེ་ཁོང་གིས་ད་ལྟོ་འབདན་ཏེ་ནཝ་ཅིག་ཏེ་ལ་ལུ་གིས་ཏེ་ནཝ་ཅིག་ར་འདི་འཕྲལ་ལས་ར་འོང་མས་ལགས། ཨ་ཙི་རེ་ནཝ་ཅིག་ར། ཏེ་ལ་ལུ་གིས་ཏེ་ཧེ་མ་བཟུམ་སྦེ་ར་ད་རུང་ཏེ་ཁོང་ར་གི་ལྷ་རེ་བསད་སྦེ་དེ་ལས་འོང་དགོ་ཟེར་ཨ་ནི་སྦེ་འོང་མས་ལགས། འོང་ནི་འདི། ཨིན་དེ་ར་འབད་རུང་ཏེ་ཧེ་མ་དང་ད་ལྟོ་གི་ཕྱདཔ་ད་ལུ་ཏེ་ད་ལྟོ་འདི་ག་ཅི་ར་ན་དེ་ར་འབད་རུང་ཏེ་ཕྲང་ཕྲང་ས་ར་སྨན་ཁང་ནང་ཏེ་འོང་མས་ཟེར་ཞུ་ནི་ལགས། ཐ་ན་སྡོད་ས་གི་ཁྱིམ་ལས་འགོ་བཙུགས་འགྱུར་བ་འགྱོ་ས་མཐོངམ་མས། མི་དབང་ཡབ་སྲས་གཉིས་ཀྱི་སྐུ་དང་གྲིབ་མ་ལས་བརྟེན། གཉིས་པ་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་ཞབས་ཀྱིས་བཅགས། དེ་ལས་ཏཱ་ར་ཡ་ན་གཞི་བཙུགས་མཛད་གནང་བཞིན་དུ། དེ་ལས་གསུམ་པ་ལུ་ང་བཅས་གཞུང་བཀའ་དྲིན་ཆེ་ནི་འདི་གིས་གཞན་བཟུམ་སྦེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་ལགས། ད་རེས་ནངས་པ་ལུང་པ་ག་ཏེ་ར་འབད་རུང་ཡར་རྒྱས་གོང་འཕེལ་གྱི་མཐུན་རྐྱེན་ཁག་ཆེ་ཤོས་ཚུ་གཞི་བཙུགས་འབད་དེ་མི་སེར་ཚུ་གི་གནས་སྟངས་འདི་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། ཏེ་ལྷོ་པའི་གི་མི་སེར་ཚུ་ལུ་ཡང་ཡར་རྒྱས་འགྱོ་བའི་རྟགས་མཚན་ལུ་གློག་མེ་དང་འཁོར་ལམ་དེ་ལས་འཐུང་ཆུ་གི་མཐུན་རྐྱེན་ཚུ་ལྷོད་དེ་མི་སེར་ཚུ་གི་འབད་བཞག་བཅའ་བཞག་ལས་འགོ་བཙུགས་འགྱུར་བ་སོང་སྟེ་འདུག། ཨིན་རུང་འདི་ཚུ་ཕམ་རྒན་ཤོས་ཚུ་ལུ་དྲི་བལྟ་བ་ཅིན་སེམས་དང་མ་ལྡན་པའི་གི་སྐོར་ལས་ལོ་རྒྱུས་སླབ་ནི་འདུག། ཆུང་ཀུ་ཅིག་ཨ་ལ་ལ་ལ་ཟེར་སླབ་ན་ཨོམ་བྱིན། ཨ་ནཱ་ལས་རྟ་བྱིན། ཨ་པ་ནཱ་འུ་སྡུག་དོ་པ་ལཱ་འབད་དེ། ཨ་མ་ལུ་འདི་ད་ལྟོ་ད་མག་པ་བལྟ་བ་ཅིན་ལོ་12་མ་འདས་པར་ད་ལྟོ་ད་ལོ་8 9་དེ་གི་མག་པ་ཅིག་ཁར་ཡར་སོང་། ད་ང་བཅས་ཨ་པ་ཨ་མ་ལུ་ག་འདྲ་མིན་འདུག། ཏེ་ད་རེས་ནངས་པ་ཨིན་པ་ཅིན་ལུང་པའི་མི་སེར་ཚུ་གིས་ག་ཅི་ར་འབད་རུང་འོང་འབབ་བཟོ་ནི་ལུ་དམིགས་པ་བསྐྱེད་དེ་འདུག། ཁོང་གི་གཡུས་ཁར་ཧེ་མ་འབད་བ་ཅིན་ཚེ་ལུ་འདི་འོང་འབབ་བཟོ་ནི་གི་དོན་ལས་རྒྱུ་ངོ་མ་ཅིག་འབད་རུང་ད་རེས་ནངས་པ་འབད་བ་ཅིན་ཨ་ལན་ཅི་འཛུགས་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་དེ་འདུག། ད་རེས་ནངས་པ་བཟུམ་ཅིག་འབད་བ་ཅིན་ལཱ་འབད་མི་ཚུ་མང་ཤོས་ཅིག་ར་སློབ་གྲྭ་ནང་དཔེ་ཆ་ལྟ་མི་ལ་ལུ་སློབ་རིམ་11པ་དང་12པ་མཐར་འཁྱོལ་མི་ཚུ་ཡང་མཐོངམ་མས། ཏེ་ལྷོ་པའི་ལུང་པ་འདི་ནང་ཁོང་གི་མི་རིགས་དང་ལུང་པའི་ལུགས་སྲོལ་དེ་ལས་ཁ་སྐད་ཚུ་ཉམས་མ་བཅུག་པར་བདག་འཛིན་འཐབ་སྟེ་འདུག། ཨིན་རུང་ལོ་ན་རྒས་མི་ཨ་རྒས་དང་ཨང་རྒས་ཚུ་གི་གདོང་ཁ་ལུ་ར་ད་རེས་ནངས་པའི་ན་གཞོན་ཚུ་གི་འབད་བཞག་བཅའ་བཞག་བསམ་པ་སེམས་བསྐྱེད་ཚུ་འགྱུར་བ་འགྱོ་མི་འདི་ཕམ་རྒན་ཤོས་ཚུ་གི་སེམས་ཀྱི་ཚ་གྱང་དང་སྡུག་བསྔལ་སྦོམ་ཤོས་ཅིག་ཨིན་པའི་གི་ལོ་རྒྱུས་འདུག། ཕམ་འདི་ཚུ་གིས་འབདན་ཏེ་ཧེ་མ་གི་ལུགས་སྲོལ་ར་ཏེ་དེ་སྦེ་ར་འབད་དགོ་ཟེར། ཏེ་ད་རེས་ནངས་པ་ན་གཞོན་ཚུ་གིས་འདི་ཏེ་འདི་ང་བཅས་ཀྱིས་འབད་མི་ཚུགས་ཟེར་དེ་སྦེ་འགྱོཝ་ད་ལུ་ཏེ་ཕམ་དང་ཏེ་བུ་གཞི་དེ་སྦེ་འཆམ་མཐུན་འདི་ཚུ་གི་བར་ན་ཡང་ཏེ་དེ་སྦེ་ཨ་ནི་ག་ཅི་ལོ་ཨ་ཙི་རེ་བུང་འབྱུངམ་མས་ཟེར་ཞུ་ནི་ལགས། ཡུམ་ཤར་ལས་བལྟས་པ་ནུབ་ལུ་ཡོད་རུང་ལྷོ་ལུ་ཡོད་ན་མིན་འདུག། ཏེ་ག་ཏེ་འབད་ནི་མ་ལུ། ལོ་ན་རྒས་མི་ཚུ་རིམ་གྱིས་སྦེ་ཤི། མ་འོངས་བུ་གཞི་ཚུ་གི་དུས་ལུ་ཨ་ནི་བཟུམ་མའི་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་རིམ་གྱིས་སྦེ་འགྱོ་བའི་སྒང་ལས་ལྷོ་པའི་ལམ་ལུགས་སྲོལ་འདི་ནམ་ཅིག་གི་དུས་ལུ་གནས་སྟངས་ག་ཅི་བཟུམ་ནང་ལྷོད་འོང་ག་འདི་ག་གིས་ཡང་སླབ་མ་ཚུགས་པའི་གི་གནས་སྟངས་ཅིག་ཨིན་མས། ཨིན་རུང་ལྷོ་པའི་མི་རིགས་ཁ་སྐད་དང་ལམ་སྲོལ་དེ་ལས་གཞན་ག་ཅི་གི་ཐད་ལས་ར་འབད་རུང་མ་འདྲཝ་སྦེ་ཡོད་མི་འདི་མ་འོངས་བུ་གཞི་གི་དུས་སྐབས་ལུ་མིག་ཏོ་གིས་མཐོང་ནི་མེད་རུང་ཁ་རྗེན་གྱི་ཐོག་ལས་སླབ་པའི་གི་ལོ་རྒྱུས་ཚུ་རེ་རེ་གཉིས་གཉིས་རྣ་བར་གོ་ཚུགས་ག་སྨོ་ཟེར་བའི་གི་སེམས་ཀྱི་དོགས་པ་འདི་ལྷོ་པའི་མི་སེར་རེ་རེ་བཞིན་དུ་གི་སེམས་ཀྱི་ཚ་གྱང་ཨིན་མས་ཟེར་ཞུ་ནི་ཨིན། དགུང་དཀར་ཤ་ཟླ་བ་དང་འདྲ་མི། མགོ་ཐིག་རྡོ་ཡི་མ་ཡུ་འདྲ་མི། དགུང་དཀར་ཤ་ཟླ་ སེམས་དགའ་ཡི་ག་ཅི། བ་གུ་ལེ་མི། བུམ་དོ་ ཨ་ཅེ་ང་བཅས་ནི་ཆང་འཐུང་དོ་མས་ད་རེས་ནཱ་སྨོ། ཨ་ཅེ་ན་ང་ཆང་འཐུང་ཡི། རྫོང་ཁུ་ཇོ་ཇོ་ཡ་སེ་ཏ་འདྲ། ཁྲི་པ་ན་དེ་ལ་ཆ། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་སྒྲིང་ཁྱིམ་ཕྱི་ཁ་ལས་ཕར་དང་གནས་སྡོད་ཟ་ཁང་དེ་ལས་སྒོ་ར་ཚུ་རྩིས་སོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8ཉིནམ་ཆུ་ཚོད་2དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཆེན་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwanggyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་ www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་ཕ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨུ་ར་རྒེད་འོག་ལྟེ་བའི་ནང་ལུ་སྤྱི་ཟླ་8པའི་སྤྱི་ཚེས་23དང་24གི་དྲོ་པ་ཆུ་ཚོད་9ལས་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ནི་ཟེར་མས། དུས་སྟོན་འདི་གི་སྐབས་ལུ་དམིགས་བསལ་ཡོངས་གྲགས་ཅན་གྱི་སངས་རྒྱས་ཤ་མུའི་དོན་ལུ་བརྩི་མཐོང་བསྐྱེད་དེ་དུས་སྟོན་བརྩི་སྲུང་ཞུ་ནི་ཟེར་ཨིནམ་ད་དུས་སྟོན་འདི་ནང་ལུ་བྱོན་མི་སྐུ་མགྲོན་ཚུ་གིས་བཞེས་སྒོ་དང་ཤེས་རིག་འགྲེམས་སྟོན་མངར་གསོལ་དེ་ལས་སྤྲོ་སྣང་ཅན་གྱི་ལས་རིམ་སྣ་ཚོགས་ཚུ་གི་སྒོ་ལས་བུམ་ཐང་ཨུ་རའི་ཁྱད་ཆོས་ཚུ་ཧ་གོ་ཚུགས་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་1798479ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egb.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED Video Wall Accessories Temple གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurement.bbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི། ད་ཅི་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཧེ་མའི་ཟླཝ་དག་པ་ཅིག་གི་ནང་འཁོད་བུམ་ཐང་ལུ་མཆོད་རྟེན་དག་པ་ཅིག་སློང་ཡོདཔ་ཨིན་མས། ཁ་ཙ་ཕྱི་རུ་ཆུ་ཚོད་6:30་དེ་ཅིག་ཁར་བསམ་གྲུབ་ལྗོངས་མཁར་ལུ་སྐྱེས་ལོ་8་ལང་མི་བུཚ་ཅིག་རྩལ་རྐྱབ་ས་གི་རྫིང་ནང་ཐིམ་ཤི་སོཔ་ཨིན་མས། ན་གཞོན་གྱི་ཚོགས་པ་ཅིག་གིས་འདོད་སྤྱོད་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ། ཧེ་མ་གི་ཟླཝ་དག་པ་ཅིག་གི་ནང་འཁོད་བུམ་ཐང་ལུ་མཆོད་རྟེན་ལེ་ཤ་ཅིག་ར་སློང་ཡོདཔ་ཨིན་མས། ཏེ་རྫོང་ཁག་འདི་ནང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏང་དང་ཨུ་ར་དེ་ལས་རྒྱ་གླིང་ཁ་ལུ་མཆོད་རྟེན་གསུམ་སློང་ནུག་ཟེར་བཤད་ཅི། དེ་བཟུམ་སྦེ་ཆུ་སྨད་རྒེད་འོག་ནང་ལུ་ཡང་གནས་སྤོའི་ཕོ་བྲང་ཆུང་ཀུ་ཅིག་ཡང་བཅོམ་ཡོདཔ་ཨིན་མས། ཨུ་ར་རྒཔོ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་4་གི་ཚེ་ཤིང་མཁར་ལུ་མཆོད་རྟེན་ཅིག་སློང་ཡོད་རུང་ཨརཝ་རྐུ་མི་འདི་ད་ལྟོ་ཡང་བདའ་མ་ཟུན་པར་ཡོད་ཟེར་ཨིན་མས། དེ་ལས་ཏང་ཚོགས་པ་གིས་སླབ་མི་ནང་ཟླཝ་གསུམ་དེ་ཅིག་གི་ཧེ་མ་ཁོང་གི་རྒེད་འོག་ནང་ལུ་ཡང་མཆོད་རྟེན་ཅིག་ཨརཝ་ཤོར་ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡི་ཟེར་ཨིན་མས། དེ་བཟུམ་སྦེ་ལྕམ་མཁར་ཁྲོམ་གྱི་ཁྲོམ་སྡེའི་ངོ་ཚབ་ཀྱིས་ཡང་ཟླཝ་གཅིག་དེ་ཅིག་གི་ཧེ་མ་རྒྱ་གླིང་མཁར་ལུ་མཆོད་རྟེན་ཅིག་སློང་ཡོདཔ་སྦེ་བཤད་ཅི། ཏེ་ཆུ་སྨད་རྒཔོ་གིས་ཡང་བདུན་ཕྲག་གཉིས་ཀྱི་ཧེ་མ་ཆུ་སྨད་རྒེད་འོག་ནང་གནས་སྤོའི་ཕོ་བྲང་ཆུང་ཀུ་ཅིག་ཡོད་མི་དེ་ཡང་ཨརཝ་ཤོར་སོ་ནུག་ཟེར་ཨིནམ་ད་ཕོ་བྲང་དེ་ལོ་10་ཐམ་གྱི་ཧེ་མ་ཡང་ཨརཝ་ཤོར་བའི་ཤུལ་ལོག་བཞེངས་ཏེ་ཡོདཔ་ཨིན་མས། ཨིན་རུང་ཆོས་འཁོར་རྒེད་འོག་ནང་མཆོད་རྟེན་ཨརཝ་ཤོར་ཡོད་པའི་སྙན་ཞུ་མེདཔ་ཨིན་མས། དེ་དང་གཅིག་ཁར་རྫོང་ཁག་གི་ཧོངས་ལས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གཡུས་ཁའི་མི་ཚུ་ལུ་དྲན་པ་བཏོན་སྡོད་དགོ་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་གཟུངས་དང་འབྲེལ་བའི་གནོད་འགེལ་དེ་དབྱེ་རིམ་དང་པའི་ཉེས་ཅན་སྨིན་དགོཔ་སྦེ་འཁོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ཚོ་དྲོ་པ་ཆུ་ཚོད་5:30་དེ་ཅིག་ཁར་ལུ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་བསམ་གཏན་ཐང་གཡུས་ཚན་ནང་ལུ་ཀྲོང་གསར་ལས་སྐྱེས་ལོ་33་ལང་མི་ཕོ་སྐྱེས་ཅིག་བླམ་ཆོསཔ་གིས་བསད་དཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཚེ་འདས་དེ་ཡང་གཡུས་ཚན་དེ་གི་སྦོ་ལོགས་ཁར་ལུ་ཡོད་མི་དགོན་སྡེའི་སློབ་དཔོན་ཅིག་ཨིན་མས། ད་རུང་སྙན་ཞུ་ནང་ལུ་ཚེ་འདས་དེ་ཁ་ཙ་ཕྱི་རུ་ཞག་ཁོ་ར་གི་ཆ་རོགས་འབད་སར་སྡོད་དེ་ད་ཚོ་དྲོ་པ་ལོག་འོང་མི་གི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་རྫོང་ཁག་དེ་ནང་ལུ་བླམ་ཆོསཔ་གིས་མི་བསད་ཡོད་པའི་གི་སྙན་ཞུ་དེ་ད་རེས་འགོ་དང་པ་ཨིན་མས། དེ་བཟུམ་སྦེ་ཁ་ཙ་ཕྱི་རུ་ཆུ་ཚོད་5:30་དེ་ཅིག་ཁར་ལུ་བསམ་གྲུབ་ལྗོངས་མཁར་ལུ་སྐྱེས་ལོ་8་ལང་མི་བུཚ་ཅིག་རྩལ་རྐྱབ་ས་གི་རྫིང་ནང་ཐིམ་སྟེ་ཤི་སོཔ་ཨིན་མས། ཚེ་འདས་བུཚ་དེ་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལུ་སློབ་རིམ་དང་པའི་སློབ་ཕྲུག་ཅིག་ཨིན་མས། ཏེ་རྩལ་རྐྱབ་ས་གི་ས་གོ་ཚུ་ཉེན་ཚོར་ཏེ་སྤྲོ་སྟོན་ས་གི་ས་གོ་ཅིག་སྦེ་ཆ་བཞག་དོ་ཡོདཔ་ཨིན་རུང་དེ་ནང་ལུ་ཉེན་སྲུང་གི་ཐབས་ཤེས་ཚུ་མེད་པ་ཅིན་ཉེན་ཁ་ཡང་ཡོད་པའི་གི་ས་གོ་ཅིག་ཨིན་མས། རྐྱེན་ངན་བྱུང་སའི་ས་ཁར་གྱི་ཇོ་བདག་དེ་གིས་འབད་བ་ཅིན་ཆུ་ལེགས་བཅོས་འབད་ནི་གི་དོན་ལུ་རྩལ་རྐྱབ་སའི་རྫིང་དེ་སྒོ་བསྡམས་ཏེ་ཡོད་ཟེར་ཨིན་རུང་ཨ་ལུ་ཚུ་གིས་གསོལཝ་བཏབ་བཞིན་དུ་ས་ཁར་གྱི་ལཱ་འབད་མི་ཚུ་གིས་ཨ་ལུ་གསུམ་རྫིང་ནང་འཛུལ་བཅུག་ནུག་ཟེར་ཨིན་མས། ཏེ་ཇོ་བདག་དེ་གིས་སླབ་མི་ནང་ཨ་ལུ་ཚུ་རྫིང་ནང་འཛུལ་བའི་སྐབས་ཕམ་ཚུ་གིས་ལྟ་རྟོག་འབད་དགོཔ་སྦེ་ཡོད་རུང་ལཱ་འབད་མི་ཚུ་གིས་ཁོང་ཨ་ལུ་ཆ་ཁྱབ་རྫིང་ཆུང་ཀུ་དེ་ལག་ལེན་འཐབ་བཅུག་ནུག་ཟེར་ཨིན་མས། ཨིན་རུང་ལཱ་འབད་མི་ཚུ་གིས་མ་མཐོངམ་སྦེ་ཚེ་འདས་བུ་ཚུ་དེ་གིས་རྫིང་གཏིང་ཡོད་ས་ཁ་ཐུག་ཡར་སོ་ནུག་ཟེར་ཨིན་མས། དེ་སྒང་ལཱ་འབད་མི་ཚུ་གིས་ཨ་ལུ་གཞན་མི་གཉིསཔོ་ལས་མངགས་བཅོལ་གྱིས་ཁོང་ང་ལེན་ཏེ་སྡོད་ནུག་ཟེར་ཨིན་མས། ཏེ་བུ་ཚུ་དེ་ཆུ་ནང་ཐིམ་ས་ག་གིས་ཡང་མ་མཐོངམ་ཨིན་མས། གསོ་བའི་འགོ་དཔོན་ཚུ་གིས་ཞིབ་དཔྱད་འབད་བལྟ་བའི་སྐབས་ཚེ་འདས་ཨ་ལུ་དེ་གི་གཟུགས་ཁར་གནོད་སྐྱོན་བྱུང་ཡོད་པའི་ཤུལ་ཚུ་ག་ནི་ཡང་མེདཔ་ལས་ཨ་ལུ་དེ་ཆུ་ནང་ཐིམ་པའི་ཤུལ་བུང་བཏང་མ་ཚུགས་པར་ཤི་སོཔ་ཨིནམ་སྦེ་ཐག་བཅད་ནུག། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཁོང་གི་ཧོངས་ལས་རྩལ་རྐྱབ་སའི་མཐུན་རྐྱེན་ཡོད་མི་ཇོ་བདག་ག་ར་ལུ་ཆུ་སྤུས་ཚད་བརྟག་དཔྱད་འབད་ནི་གིས་མ་དོ་བར་ཤུལ་ལས་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནིའི་དོན་ལས་ཉེན་སྲུང་གི་ཐབས་ཤེས་ཚུ་བཏོན་དགོ་པའི་ཨུ་ཚུགས་བསྐྱེད་ཅི་ཟེར་ཨིན་མས། ཏེ་ཚེ་འདས་བུ་ཚུ་དེ་གི་ཨ་པ་གིས་སླབ་མི་ནང་ཁོ་གི་བུ་དེ་རྩལ་རྐྱབ་པར་འགྱོ་བའི་སྐོར་ལས་མ་ཤེས་ཟེར་ཨིནམ་ད་གནད་དོན་དེ་གི་སྐོར་ལས་ལོ་རྒྱུས་ཚུ་ཉན་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རུང་སྤུ་ན་ཁ་ལུ་ཡང་ཁ་ཙ་ཁ་ཉིནམ་སྤྱི་ཚེས་12་ཀྱི་ཚེ་ཁུ་རུ་ཐང་ལས་སྐྱེས་ལོ་12་ལང་མི་བུཚ་ཅིག་སྤུ་ན་གཙང་ཆུ་གིས་ཕྱགས་འབག་ཡོད་མི་གི་ཕུངམ་དེ་ད་རེས་དབང་འདུས་ཕོ་བྲང་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ཆུ་མཛོད་ནང་ལས་ཐོབ་ཡོདཔ་ཨིན་མས། ཏེ་ཕུངམ་དེ་ཡང་སྲུང་སྐྱོབ་ཅིག་གིས་མཐོང་ཡོདཔ་ད་དེ་ཡང་བུཚ་དེ་གི་ཕུངམ་ཨིནམ་སྦེ་ངོ་ཕྱེ་བའི་གི་ཤུལ་ཁོ་ར་གི་ཕམ་ཚུ་ལུ་རྩིས་སྤྲོད་ནུག། བུཚ་དེ་ཡང་ཁོ་ར་གི་ཆ་རོགས་ཅིག་དང་གཅིག་ཁར་རྩལ་རྐྱབ་སྡོད་པའི་སྐབས་ལུ་ཕྱགས་འབག་ཡོདཔ་ཨིན་མས། གཞལམ་སྒང་གི་ཁྲིམས་སྲུང་འགག་པ་ཚུ་གིས་གཟའ་ལྷགཔ་གི་ཚེ་ནང་སྐོར་རྒེད་འོག་ཕོ་སང་སྨད་ལས་ཤིང་འབྲས་གུ་ལི་ཀེ་ཇི་500ལྷགཔ་ཅིག་ཨརཝ་ཤོར་ཡོདཔ་ལས་ཨརཝ་རྐུ་མི་འདི་འཚོལ་བའི་བསྒང་ར་འདུག། ཏེ་ཨརཝ་རྐུ་མི་འདི་གིས་གུ་ལི་ཨརཝ་རྐུ་བའི་སྐབས་ཤིང་ཚུ་ཡང་མེདཔ་བཏང་སྟེ་ཡོདཔ་ཨིན་མས། སྐྱེས་ལོ་72ལང་མི་ནེ་ན་སིང་མོང་སྒར་འདི་ཤིང་འབྲས་ཨརཝ་ཤོར་ཡོད་མི་ལུ་དབུགས་སྒམ་སྟེ་འདུག། पैसा कमाउनु बेला सबै लगेछ। सबै लग्यो नि अब सबै। ཏེ་ཁོ་གིས་གུ་ལི་འདི་རྡོག་མ་ལེ་ཤ་བཏགས་ཏེ་ཡོད་རུང་ད་རེས་རྡོག་མ་ཉུང་སུ་ཅིག་ལས་བརྒལ་མེད་པའི་ཁར་གུ་ལིའི་ཤིང་ཡང་མེདཔ་བཏང་ད་ནུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁོ་གིས་ད་ལྟོ་ཚུན་ཚོད་དཀའཝ་སྦོམ་སྦེ་སྤྱད་དེ་ལཱ་འབད་བའི་འབྲས་བུ་འདི་ད་རེས་རོགས་ཀྱི་ལག་པར་ཚུད་སོང་ཡི་ཟེར་བཤད་ཅི། དུས་ཅི་གུ་ལི་གི་རྡོག་མ་ལེགས་ཤོམ་སྦེ་བཏགས་ཏེ་ཡོདཔ་ལས་དེ་ནང་ལས་འོང་འབབ་དངུལ་ཀྲམ་100000དེ་ཅིག་བཟོ་ཚུགས་པའི་རེ་བ་བསྐྱེད་དེ་འདུག་ཅི། ཨིན་རུང་ང་ར་ལོ་ན་རྒས་ཨ་ལུ་ཚུ་དང་གཅིག་ཁར་འཁོར་ལམ་དང་ལཱ་འབད་སྡོད་མི་ཅིག་འབདཝ་ལས་ག་ནི་ཡང་འབད་མི་ཚུགས་པས། ཤིང་འབྲས་ཀྱི་ཤིང་ཚུ་ང་ར་གིས་ར་བཙུགས་ཏེ་ཡོད་རུང་ད་རེས་རོགས་ཀྱི་ལག་པར་ཨིན་མས། དེ་འབདཝ་ལས་ད་ལས་ཕར་ཨ་ལུ་ཚུ་གིས་འོང་འབབ་ཆུང་ཀུ་རེ་ཐོབ་མི་འདི་གིས་ག་དེ་སྦེ་བཟའ་སྡོད་ཚུགས་ག་མནོ་ཚ་གྱང་སྦོམ་སྦེ་ར་ཡོད། ཏེ་ཨ་རྟག་འབད་བ་ཅིན་ཤིང་འབྲས་འདི་ནང་ལས་ཐོབ་མི་འོང་འབབ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། ད་རུང་ཁོ་གིས་སླབ་མི་ནང་ཨརཝ་འདི་གིས་གུ་ལི་རྐྱངམ་གཅིག་གིས་མ་དོ་བར་ངང་ལག་ཡང་ཨརཝ་རྐུ་ནུག་ཟེར་ཨིན་མས། अब चोरेको चोरै गरिदिन्छ, नभए कोलाले। ང་གིས་ངང་ལག་བཙོང་སྟེ་དངུལ་ཀྲམ་15000ལས་ཁལ་གཅིག་གི་བར་ན་བཟོ་ཚུགས་ཏེ་ཡོད་རུང་དེ་ནི་ཨརཝ་ཤོར་སོ་ཡི། ཏེ་ཨརཝ་འདི་གིས་ངང་ལག་རྐྱངམ་གཅིག་ཨརཝ་རྐུ་ཡོད་རུང་ང་གིས་ཁྲིམས་སྲུང་འགག་པ་ལུ་སྙན་ཞུ་མ་འབད་འོང་། ཨིན་རུང་ཤིང་འབྲས་ཀྱི་ཤིང་ག་ར་མེདཔ་བཏང་ད་ནུག། तर गुली रुखै भाँचेर लगिदियो। ཏེ་ཨརཝ་འདི་གིས་ཤིང་འབྲས་གུ་ལི་ཨརཝ་རྐུ་བའི་སྐབས་ཤིང་13དེ་ཅིག་མེདཔ་བཏང་དཔ་ཨིན་མས། དེ་དང་གཅིག་ཁར་ད་རེས་གཞལམ་སྒང་ལུ་གུ་ལི་ཀེ་ཇི་གང་ལུ་དངུལ་ཀྲམ་250སྦེ་བཙོང་དོ་ཡོད་རུང་ཐིམ་ཕུག་ལུ་300དང་400དེ་རེ་སྦེ་བཙོངམ་ཨིན་མས། ཏེ་གཞལམ་སྒང་གི་ཁྲིམས་སྲུང་གིས་སླབ་མི་ནང་མི་ཚུ་གིས་ཤིང་འབྲས་ཆམ་ཆིམ་ཨརཝ་རྐུ་མི་གི་སྙན་ཞུ་ལྷོད་དོ་ཡོད་རུང་ཤིང་འབྲས་ལེ་ཤ་སྦེ་ཨརཝ་རྐུ་མི་གི་སྙན་ཞུ་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་གི་རྡོ་རུ་ཕུ་དང་པད་ཚལ་གླིང་པད་ཚལ་ནང་གཡུས་ཚན་ནང་ལུ་ས་རུད་ཆད་མི་དེ་གིས་ཁྱིམ་ཚུ་མེདཔ་བཏང་ཡོདཔ་མ་ཚད་སེ་གོ་ཡང་ཐོན་ཡོདཔ་ཨིན་མས། ཏེ་ཕུན་ཚོགས་གླིང་དྲུང་ཁག་འོག་གི་དབང་འཛིན་ཚུ་གིས་ཁྱིམ་གུང་པ་ལེ་ཤ་ཅིག་ནང་ལུ་སྡོད་མི་ཚུ་ཉེན་སྲུང་ཡོད་པའི་གི་ས་གོ་ཚུ་ནང་ལུ་གནས་སྤོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཁྱིམ་ཚུ་མེདཔ་བཏང་སྟེ་ཡོད་རུང་མི་ལ་ལུ་ཅིག་ཁོང་ར་གི་ཁྱིམ་ནང་ལས་ཐོན་འགྱོ་མི་བཏུབ་དོ་ཡོདཔ་ཨིན་མས། ས་རུད་འདི་གིས་རྡོ་རུ་ཕུ་དང་པད་ཚལ་ནང་གི་ཁྱིམ་གུང་པ་10ལུ་གནོད་སྐྱོན་རྐྱབ་ནུག། ཏེ་ད་ལྟོ་ཚུན་ཚོད་ཁྱིམ་གུང་པ་གཅིག་རྐྱངམ་གཅིག་ས་གནས་གཞན་ཁར་གནས་སྤོ་སྟེ་ཡོད་རུང་གཞན་མི་ཚུ་མ་སྤོ་བར་འདུག། घर पनि यस्तो भएको छ, पहिरोले अलिकति ल्यान्डस्लाइड भएर थुप्रो उयो भएको छ। ས་རུད་འདི་གིས་ང་བཅས་ཀྱི་ཁྱིམ་ཚུ་གུ་ས་གོ་འཐེན་ཏེ་ཡོད། ང་བཅས་ཆ་ཁྱབ་ང་བཅས་རའི་གི་ཁྱིམ་ནང་ཡང་སྡོད་མི་ཚུགས་དོ་ཡོདཔ་ལས་ལཱ་ཁག་འདུག། ང་ར་ད་རིས་ཨ་ཞང་དང་གཅིག་ཁར་སྡོད་དོ། དབང་འཛིན་ཚུ་གིས་ང་བཅས་ལུ་ཁྱིམ་སྤོ་འགྱོ་དགོ་པས་ཟེར་སླབ་སྟེ། ཏེ་དྲུང་ཁག་དང་རྒེད་འོག་འགོ་དཔོན་ཚུ་ནཱ་འོང་ཞིནམ་ལས་གྲོགས་རམ་དང་རྒྱབ་སྐྱོར་ཚུ་གནང་དོ། मान्छेहरू आएर यस्तो कुराहरू गरेर उनीहरूले सबै उयो त हेल्प त गरेको छ। मेरो घरहरू भत्किएर दुःख भएर चाहिँ अब अलिकति ས་རུད་འདི་གིས་ངེ་གི་ཚོང་ཁང་ཡང་མེདཔ་བཏང་ཡོདཔ་ལས་འགོ་དཔོན་ཚུ་གིས་ས་གནས་གཞན་ཁར་སྤོ་དགོ་པས་སླབ་སྟེ་ས་གོ་ལེགས་ཤོམ་ཅིག་ཐོབ་ཚུགས་པའི་རེ་བ་བསྐྱེད་དོ། गाउँघरले भन्दैछ। འགོ་དཔོན་ཚུ་གིས་སླབ་མི་ནང་མི་ཚུ་ལུ་ཉེན་ཁ་ཚུ་གི་སྐོར་ལས་སླབ་སྟེ་ས་གནས་གཞན་ཁར་སྤོ་དགོ་པའི་བརྒྱུད་སྐུལ་རྐྱབ་ནི་དེ་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཁོང་གིས་སླབ་མི་ནང་ལུ་མི་ལ་ལུ་ཅིག་གིས་སླབ་མི་དེ་ཉན་ཞིནམ་ལས་ས་ཚབ་ཀྱི་འོས་འབབ་ཚུ་ཡང་བལྟ་དེས་ཟེར་ཨིན་མས། རྒཔོ་གིས་འབད་བ་ཅིན་པད་ཚལ་ནང་ལུ་ལམ་གྱི་མཐའམ་བདའ་སྟེ་ཡོད་པའི་ཚོང་ཁང་བཤིག་སྟེ་འཚོ་བ་ར་ཚོང་ཁང་ལུ་བརྟེན་ཏེ་སྐྱོང་དོ་ཡོདཔ་ལས་དེ་འཕྲོ་ལས་ས་གནས་གཞན་ཁར་སྤོ་མི་ཚུགས་ནི་མས་ཟེར་ཨིན་མས། ང་བཅས་ཀྱི་ཚོང་འདི་ལམ་གྱི་མཐའམ་བདའ་སྟེ་ར་རྐྱབ་དགོཔ་ལས་ལམ་བདའ་སྟེ་ས་གོ་མེད་པ་ཅིན་ལཱ་ཁག་འོང་ནི་མས། དེ་འབདཝ་ལས་ང་བཅས་ཀྱིས་འགོ་དཔོན་ཚུ་ལུ་ལམ་དེ་ཡང་ས་གནས་གཞན་ཁ་ལས་སྦེ་སེལ་ཐབས་ཡོད་པ་ཅིན་ཟེར་ཞུ་བ་ཕུལ། ཕར་འབད་བ་ཅིན་ཁྱིམ་གུང་པ་དྲུག་དེ་ཅིག་ཨ་ཙི་ཅིག་ཧའི་རིསཀ་ནང་ཡོད་ཟེར་ཞུ་ནི་ལགས། ཏེ་ནཱ་པད་ཚལ་ནང་བཟུམ་ཅིག་འབད་བ་ཅིན་ནཱ་གཟིགས་ས་ཨིན་ལགས། ནཱ་ཚོང་པ་བཞི་དེ་ཅིག་ཡོད་པས་ལགས། ཁོང་གི་དེ་ད་མར་ལས་ག་ར་ཀྲེཀ་འགྱོ་སྦེ་ད་ང་བཅས་ད་ལྟོ་ཌོར་དང་གཅིག་ཁར་བསྟུན་ཏེ་སྦེ་ད་ག་རི་ལམ་དང་ཧའི་ཝེ་དེ་ཅིག་ཡར་ལྟག་ལས་འབག་སྦེ་ཏེ་ང་བཅས་ཨ་ནི་ཚོང་ཁང་དེ་སི་པེ་ཤལ་ལི་ཡར་ཤིཕ་འབད་ནི་སྦེ་ཏེ་ང་བཅས་ཀྱིས་ཨ་ནི་ཌིསི་ཀཱས་འབད་ནི་སྦེ་ད་རེས། ད་རུང་རྒཔོ་གིས་སླབ་མི་ནང་ཤུལ་མའི་བདུན་ཕྲག་ནང་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནི་སྦེ་ཡོད་ཟེར་ཨིན་མས། ཏེ་དེ་ནང་ལུ་ཁོ་གིས་སླབ་མི་ནང་ལམ་འདི་ཡང་ས་ཁ་མཐོ་སུ་ཅིག་ནང་ལས་སྦེ་སེལ་ནི་གི་དོན་ལུ་འོས་འབབ་ཚུ་བལྟ་ནི་གི་ལཱ་འགོ་ཡོད་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་ལུ་གནས་སྤོ་སྟེ་འགྱོ་མ་བཏུབ་མི་ཚུ་ལས་ཉེན་ཁ་ཁོང་ར་གིས་འབག་སྟེ་སྡོད་དོ་ཟེར་བའི་ཡི་གུ་ཅིག་ལེན་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་ཤུལ་མ་གི་བཙག་འཐུ་གི་དོན་ལས་ད་རེས་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ཡི། དེ་འབདཝ་ལས་ད་ལྟོ་ཚུན་ཚོད་མི་སེར་དམངས་གཙོའི་ཚོགས་པ་གིས་འདེམས་ངོ་གཅིག་མ་གཏོགས་གཞན་མི་ག་ར་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ལྷུན་རྩེ་སྒང་ཟུར་སྨིན་རྒྱས་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་49ལང་མི་འཆི་མེད་རྡོ་རྗེ་ཨིནམ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ཀུན་སི་ལེནཌ་གཙུག་ལག་སློབ་སྡེ་ནང་ལས་ཚོང་འབྲེལ་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་སྦྱངས་ཡོདཔ་ཨིན་མས། ད་རུང་ཁོ་གིས་སྲིད་ཚོགས་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་བཀོད་ཁྱབ་རྩིས་ཞིབ་མཁས་མཆོག་སྦེ་ཕྱག་ཞུ་ནུག། དེ་ལས་མོང་སྒར་དགྲ་མེད་རྩེ་སྔགས་ཚང་གི་འདེམས་ངོ་འདི་སྐྱེས་ལོ་49ལང་མི་མཁས་དབང་སྟོབས་རྒྱས་སྟོབས་རྒྱས་ཨིནམ་ད་ཁོ་གིས་ཡུ་ཨེསི་ལུ་ཡོད་པའི་པྲིན་སི་ཊོན་གཙུག་ལག་སློབ་སྡེ་ནང་ལས་ཇི་ཨོ་སའེནསི་ནང་ལུ་མཁས་དབང་གི་ཤེས་ཚད་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་འདེམས་ངོ་སྦེ་མ་ཐོན་པའི་ཧེ་མ་ས་ཁམས་དང་འབྲེལ་བའི་ལཱ་འབད་དེ་སྡོད་ནུག། དེ་བཟུམ་སྦེ་བཀྲ་ཤིས་གཡང་རྩེ་བུམ་སྡེ་གླིང་འཇམ་མཁར་གྱི་འདེམས་ངོ་འདི་སྐྱེས་ལོ་47ལང་མི་འཕྲིན་ལས་དབང་ཕྱུག་ཨིནམ་ད་ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་གཙུག་ལག་གི་ཤེས་ཚད་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་ད་རེས་ཀྱི་སྲིད་ཚོགས་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་ཡོངས་ཚོགས་སྡེ་ནང་མདོ་ཆེན་ངོ་ཚབ་སྦེ་ལོ་གཉིས་ཀྱི་རིང་ཕྱག་ཞུ་ནུག། ཏེ་རྒྱལ་ཁབ་ནང་ཐོ་བཀོད་འབད་མི་སྲིད་དོན་ཚོགས་པ་ལྔ་ཡོད་པའི་གྲས་ལས་གཅིག་མི་སེར་དམངས་གཙོ་ཚོགས་པ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཝའི་པི་ཨེར་ཟེར་མི་ན་གཞོན་གྱི་ཚོགས་པ་འདི་གིས་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁ་ཙ་ཁ་ཉིནམ་ན་གཞོན་26གིས་རྒྱལ་ས་ལུ་སྦེ་ཉིནམ་གཉིས་ཀྱི་རིང་དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་གི་བརྡ་སྤྲོད་ཀྱི་སྦྱོང་བརྡར་ཅིག་ནང་ཡང་གྲལ་ཁར་གཏོགས་ནུག། མི་རློབས་གོང་འཕེལ་གྱི་རྒྱལ་སྤྱིའི་ཞལ་འཛོམས་ཀྱི་དམིགས་ཡུལ་ཚུ་གི་གྲངས་སུ་བཟའ་ཚང་འཆར་གཞིའི་བརྡ་དོན་དང་ཞབས་ཏོག་ཚུ་སྒྲུབ་ནི་དང་དུས་ཅི་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་རྩ་མེད་བཏང་ནི། དེ་ལས་ཨའི་དང་ཨ་ལུ་ཚུའི་ཤི་རྐྱེན་བཀག་ཚུགས་མི་ཚུ་བཀག་ནི་ཚུ་ཡང་ཚུད་དེ་ཡོདཔ་ཨིན་མས། ཨ་ནི་དམིགས་ཡུལ་ཚུ་ཡང་དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་དབང་ཆ་གི་ཆ་ཤས་ཁག་ཆེ་ཤོས་ཅིག་ཨིན་མས། ཏེ་དམིགས་ཡུལ་གསུམ་པ་གི་ཐད་ལུ་གསོ་བའི་ལྷན་ཁག་གིས་ཕྱག་ལཱ་གནང་དོ་ཡོད་རུང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་དམིགས་ཡུལ་གཞན་མི་གཉིས་གུ་གཙོ་བོ་བཏོན་ནི་སྦེ་ཨིན་མས། ད་དུས་ཅི་གི་ང་བཅས་ཀྱི་ལས་རིམ་འདི་བཟུམ་འགོ་འདྲེན་འཐབ་དགོ་མི་འདི་ད་རྒྱལ་སྤྱི་གི་ད་གནས་ཚད་ནང་ལུ་ང་བཅས་ཨ་ནི་International Conference on Population Development ཟེར་སླབ་མས་ལགས། ད་ཨ་ནི་གི་སྔོན་མ་གནམ་ལོ་1994ནང་ཏེ་ཨ་ནི་སྦེ་འབད་འབད་ཏེ་ཤུལ་ལས་ད་རུང་མི་ལོ་25གི་རྒྱབ་ཁ་ལས་ད་རུང་ལོག་སྟེ་བསྐྱར་ཞིབ་འབདཝ་ད་ད་ཨ་ནི་དཀའ་ངལ་ད་སྨོ་ལགས། Gender Based Violence ཟེར་ད། སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭ་དགུ་ནང་ལས་ཝའི་པི་ཨེར་གྱི་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཨ་ནི་ན་གཞོན་ཚུ་གིས་དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་བརྡ་སྤྲོད་འབད་ནི་གི་གྲོས་འཆར་ཚུ་བཙུགས་ཡོདཔ་ཨིན་མས། ཏེ་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ལས་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ཚུ་ལུ་དངུལ་ཀྲམ་40000་རེ་བྱིན་ནུག། ད་ང་བཅས་ཨ་ནི་ལས་རིམ་འདི་ནང་ལུ་ལྷབ་སྟེ་ཡོད་མི་གི་ད་ལྟ་བ་འདི་ཚུ་འདི་ང་བཅས་ག་དེ་སྦེ་བརྡ་སྤྲོད་འབད་ནི་གི་གནས་སྐབས་ཡོད་ཟེར་བ་ཅིན་ད་ཟླཝ་བརྒྱད་པ་འདི་མཇུག་མ་བསྡུ་ཅིག་གི་ཧེ་མ་ལུ་ང་བཅས་ཡར་སློབ་སྡེ་འདི་ནང་ལུ་ཡོད་མི་ཝའི་པི་ཨེར་ནེཊ་ཝརཀ་འདི་ནང་བཅའ་མར་གཏོགས་ཏེ་ཡོད་མི་སློབ་ཕྲུག་འདི་ཚུ་ག་ར་ཚར་གཅིག་འཛོམས་ཏེ་གི་སྦེ་ད་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་སྡེ་ཚན་རེ་བཟོ་སྟེ་སྡེ་ཚན་རེ་རེ་ལུ་ང་བཅས་འགན་ཁག་རེ་སྤྲོད། I feel that GBV and ང་གིས་འབད་བ་ཅིན་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་ག་ར་འབྲེལ་བ་འདུག་ཟེར་མནོཝ་མས། མི་ངོ་གཅིག་ལུ་དུས་ཅི་དང་སྐྱེད་སྦྱིན་འཕྲོད་བསྟེན་དང་འབྲེལ་བའི་དབང་ཆ་མི་ཐོབ་ནི་ཨིནམ་མ་ཚད་དེ་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་འབྱུང་སྡོད་ནི་ཨིན་མས། དེ་གིས་ཁོང་གི་སེམས་ཁམས་འཕྲོད་བསྟེན་ལུ་གནོད་ནི་ཨིན་མས། དེ་འབདཝ་ལས་གནད་དོན་འདི་ཚུ་གི་སྐོར་ལས་བསྟུན་གྲོས་འབད་དེ་བརྡ་སྤྲོད་འབད་དགོཔ་འདུག། Advocated and created awareness. སྦྱོང་བརྡར་ལས་རིམ་དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མགར་ས་ལུ་སྡོད་མི་དང་རྩེད་རིགས་ལུ་དགའ་མི་གིས་རྫོང་ཁག་ནང་ཁྱིམ་ནང་སྦེ་རྩེདམོ་རྩེ་ས་གི་མཐུན་རྐྱེན་ཅིག་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ལུ་རྫོང་ཁག་ནང་གནམ་གཤིས་གནས་སྟངས་དང་འཁྲིལ་ཏེ་རྩེདམོ་རྩེ་ས་གི་མཐུན་རྐྱེན་ལངམ་སྦེ་མིན་ནུག་ཟེར་བཤད་ཅི། ཨིན་རུང་མཐུན་རྐྱེན་ཚུ་ཡོད་པ་ཅིན་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་སྡོད་ནི་ནང་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ད་རེས་མགར་ས་ལུ་སྡོད་མི་ཚུ་གིས་རྩེདམོ་ཟེར་རུང་ལྟ་བུ་ན་བུ་ར་ལག་རྩེད་བོ་ལི་བོལ་འདི་རྩེད་དོ་ཡོདཔ་སྦེ་ཨིནམ་ད་ཕྱི་རུ་ཁམས་དང་བདུན་ཕྲག་ངལ་གསོ་ཚུ་གི་སྐབས་བོ་ལི་བོལ་རྩེད་ས་གི་ས་གོ་འདི་ནང་ལུ་རྩེད་རིགས་ལུ་དགའ་མི་ཚུ་འཛོམས་དོ་ཡོདཔ་སྦེ་ཨིན་མས། ཨིན་རུང་ཆརཔ་དང་ཁཝ་ཚུ་རྐྱབ་པའི་སྒང་ལས་རྩེདམོ་འདི་རྩེད་ནི་གི་གོ་སྐབས་ཐོབ་མི་ཚུགས་དོ་ཡོདཔ་སྦེ་བཤད་ཅི། ཏེ་ས་གནས་ནང་རྐང་རྩེད་ཐང་ཅིག་ཡོད་དེ་ར་འབད་རུང་ཐང་འདི་དུས་ཚོད་མང་ཤོས་ཅིག་སྟོངམ་སྦེ་ལུས་དོ་ཡོདཔ་མ་ཚད་སྣུམ་འཁོར་ལྷབ་མི་དང་མདའ་རྐྱབ་མི་ཚུ་གིས་ལག་ལེན་འཐབ་དོ་ཡོདཔ་སྦེ་ཨིན་མས། རྐང་རྩེད་ཐང་ལག་ལེན་མ་འཐབ་མི་དེ་ཡང་ཆརཔ་དང་ཁཝ་གིས་ཐང་མེདཔ་བཏང་སྟེ་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་ཨིན་མས། དཔེ་ཆ་ཚང་མེད་ཟེར་ནི་མེད། ད་ཞི་གཡོགཔ་ཟེར་ནི་མེད། ཏེ་རྩེདམོ་རྩེ་ས་ཅིག་མེད་པའི་སྒང་ལས་ཏེ་ཡོདཔ་ཅིག་ལས་ཏེ་ཨོམ་ཉལ་ཏེ་ཡར་འགྱོ་རུང་མེད་མར་འགྱོ་རུང་མེད་སྦེ་ཏེ་སྤྲོ་བ་སྟོན་ཚུགས་ཟེར་སླབ་རུང་ཏེ་ད་སྤྲོ་བ་འདི་ཆང་འདི་གུ་ཐོན་འགྱོཝ་མས་ལགས། ཏེ་ཨ་ནི་རྩེདམོ་རྩེ་ས་ཅིག་ཡོད་པའི་སྦེ་ཐོན་སོང་པ་ཅིན་རྩེདམོ་འདི་ལུ་ཨིན་ཏེ་ཆང་འདི་ཨ་ཙི་ཅིག་མར་ཕབ་མི་འགྱོ་ག་ཟེར་ང་ར་དེ་སྦེ་མནོཝ་མས་ལགས། ཨ་ནི་རྩེདམོ་རྩེ་ས་ཅིག་ཡོད་པ་ཅིན་ཏེ་ང་བཅས་རའི་དུས་འགྱུར་བ་དང་འཁྲིལ་ཏེ་ན་གཞོན་ཨིན་རུང་ཞི་གཡོགཔ་ཨིན་རུང་ཏེ་འཕྲལ་འཕྲལ་ང་བཅས་ར་ཡང་ཏེ་བཅའ་མར་རེ་གཏོགས་འབད་རུང་ཏེ་སྤྲོ་བ་ཅིག་གནམ་མེད་ས་མེད་ཆེ་ནི་ཨིན་པས་ལགས། རྩེདམོ་རྩེ་ས་ཁྱིམ་གྱི་ནང་ཚན་ནང་སྦེ་རྩེདམོ་རྩེ་ནི་ཨིན་པས་སྨོ་ལགས། སི་པོརཊ་གི་ཨིན་ཌོར་ཧའུསི་ལགས། ཨ་ནེམ་ཅིག་ཡོད་པ་ཅིན་གནམ་མེད་ས་མེད་ང་བཅས་བླམ་ཆོསཔ་འདི་ཚུ་ལུ་ཕན་ཐོགས་པས་ཟེར་ཞུ་ནི་ལགས། དང་པ་ང་བཅས་ར་བླམ་ཆོསཔ་འདི་ཚུ་ཕྱི་ཁ་ལས་འབད་དེ་སྦེ་རྩེདམོ་རྩེ་བར་འགྱོ་འཇོན་ཐང་མི་ཆོད་པས་ལགས། འཇོན་ཐང་ཆོད་དེ་འབད་ས་ཅིག་རུང་ར་ད་ང་བཅས་ནཱ་མགར་ས་ལུ་བཟུམ་ཅིག་འབད་བ་ཅིན་ཆར་ཆུ་འབད་བའི་གི་ས་གོ་ཅིག་འབད་ནི་འདི་གིས་ཏེ་ད་ཕྱི་ཁ་ལུ་རྩེདམོ་རྩེ་ནི་གོ་སྐབས་འདི་ཉུང་སུ་ཅིག་ལས་བརྒལ་མི་ཐོབ་པས་ལགས། ད་ཨ་ནི་འབདཝ་ད་ད་ང་བཅས་ར་ལུས་སྦྱོང་འཐབ་ནི་གི་དོན་ལུ་ཏེ་ཨ་ནི་བཟུམ་ཅིག་ཁྱིམ་ནང་ཚན་ནང་ལུ་རྩེདམོ་རྩེ་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ལགས། གཞུང་གཡོགཔ་རྐྱབ་མི་འབད་དེ་འབད་རུང་ནཱ་ལུ་ཕྱག་ཞུ་བའི་སྡོད་པའི་གི་ནམ་དུས་ལུ་ཏེ་ད་ཁོང་གི་ཁ་ཐུག་ལས་སེམས་ངལ་གསོ་གི་ཏེ་གཟའ་ཉིམ་དང་དོ་ལུ་ཏེ་སེམས་ངལ་གསོ་གི་ཏེ་ས་གོ་ཅིག་བཟོ་ཚུགས་ནི་མས་པ་ལགས། ཏེ་དེ་མེན་པ་ཅིན་ཏེ་ཁོང་ཡང་ཏེ་གཟའ་ཉིམ་དང་དོ་ལུ་ཏེ་ད་ངལ་གསོ་གི་ས་གོ་ཅིག་ག་ནི་མེད་པར་འབད་འབདཝ་ལས་ཏེ་ད་དེ་ཚུ་རྐྱབ་པར་འགྱོ་སྟེ་འབད་རུང་ཏེ་ཁོང་ར་གི་ལས་རིམ་སྒྲིག་ཞིནམ་ལས་ཏེ་ལཱ་ཁག་སྦེ་ཟད་འགྲོ་བཏང་ཞིནམ་ལས་ཏེ་ནཱ་ལས་མར་ལ་ལོ་སྤུ་ན་ཁ་ལས་ཕར་ལ་ལོ་ཐིམ་ཕུག་ལས་ཕར་ཏེ་ཨ་ནི་སྦེ་འགྱོ་ནི་གི་ཡང་འགྱོཝ་མས་ཟེར་ལགས། ཨིན་རུང་རྫོང་ཁག་གིས་རྩེད་རིགས་ཀྱི་མཐུན་རྐྱེན་ཚུ་བཙུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ང་བཅས་འཆར་གཞི་12པ་ནང་ཡང་ང་བཅས་ཀྱིས་མནོ་བསམ་བཏང་ཡི་ཟེར་ཞུ་ནི་ཨིན་ལགས། བཙུགས་ནི་གི་གཞི་བཙུགས་འབད་ནི། དེ་ལས་ད་ང་བཅས་འཆར་གཞི་13པ་ནང་ད་ང་བཅས་ཀྱིས་གསུང་གྲོས་གནང་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ཅིག་ང་བཅས་ཀྱིས་གཞི་བཙུགས་འབད་བ་ཅིན་འདི་ང་བཅས་ར་མི་སྡེ་ནང་ལུ་ར་ཕན་ཐོགས་ནི་མས་ཟེར། ད་ཨ་ནི་འདི་ད་ང་བཅས་ཀྱི་རྫོང་ཁག་གིས་ད་ལྟོ་གསུང་གྲོས་གནང་བའི་སྒང་ཡོད། ཏེ་འཆར་གཞི་13པ་མཇུག་བསྡུཝ་ད་འདི་ཨ་ནི་གི་མཐུན་རྐྱེན་འདི་ང་བཅས་ཀྱིས་སྒྲུབ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་རྫོང་ཁག་གི་ཧོངས་ལས་ཐབས་ལམ་ཚུ་མ་བཏོནམ་ཚུན་ཚོད་མི་ཚུ་གིས་ད་རེས་ཡོད་མི་མཐུན་རྐྱེན་འདི་ཚུ་ར་གཡོག་བཀོལ་སྡོད་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བཀྲ་ཤིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཧེ་མའི་ཟླཝ་དག་པ་ཅིག་གི་ནང་འཁོད་བུམ་ཐང་ལུ་མཆོད་རྟེན་དག་པ་ཅིག་ལོང་ཡོདཔ་ཨིན་མས། ཁ་ཙ་ཕྱི་རུ་ཆུ་ཚོད་ ཆ ད དྲུག དེ་ཅིག་ཁར་བསམ་གྲུབ་ལྗོངས་མཁར་ལུ་སྐྱེས་ལོ་8 ལང་མི་བུཚ་ཅིག་རྩལ་རྐྱབ་ས་གི་རྫིང་ནང་ཐིམ་སྟེ་ཤི་སོཔ་ཨིན་མས། ན་གཞོན་གྱི་ཚོགས་པ་ཅིག་གིས་དུས་ཅི་དང་སྐྱེ་རྒྱུན་འཕྲོད་བསྟེན་དང་འབྲེལ་བའི་དབང་ཆ་ཚུ་གི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་རྒྱལ་སྤྱིའི་མི་སྡེ་ཚུ་དང་མཉམ་འབྲེལ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་བདུན་པའི་ཚེས་4 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། རབ་གནས་འབད་ནི་དང་ཁྱིམ་གསརཔ་ནང་འཛུལ་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་ཕྱི་རུ་ཆུ་ཚོད་6 དང་སྐར་མ་25 ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་5 གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཏེ་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་སྒྲིང་ཁྱིམ་ཕྱི་ཁ་ལས་ཕར་དང་གནས་བྲལ་ཟ་ཁང་དེ་ལས་སྒོ་ར་ཚུ་རྩིས་སོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8ཉིནམ་ཆུ་ཚོད་2དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི་དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི་དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི་དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srigzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་སྟག་བྱིན་དོ་ཝེ། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་ མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་དེ་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། དེ་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བསོད་ནམས་ཆོས་སྒྲོན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་མོང་སྒར་རྒྱལ་པོ་ཤིང་བདེ་སྲུང་རིག་རྩལ་སྦྱོང་བརྡར་ལྟེ་བའི་ནང་སྦེ་བདེ་སྲུང་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་སྒོ་འབྱེད་མཛད་གནང་ཡི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལོ་གཅིག་གི་ནང་འཁོད་ཞི་གཡོགཔ་སྟོང་ཕྲག་ལྔ་མ་ལངམ་ཅིག་དགོངསམ་ཞུ་འགྱོ་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ལོ་ལྔ་གི་ནང་འཁོད་རྐང་རྩེད་ཐང་བརྒྱད་ནང་འགྱིབ་ཀྱི་རྩ་གདན་འཐིང་ནི་ཨིནམ་མ་ཚད་རྫོང་ཁག་ལྔ་ནང་རྩེད་རིགས་ཀྱི་རྩེད་ཐང་ཚུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ཟླ་འདི་གི་སྤྱི་ཚེས་11གི་ཚེ་མོང་སྒར་རྒྱལ་པོ་ཤིང་བདེ་སྲུང་རིག་རྩལ་སྦྱོང་བརྡར་ལྟེ་བའི་ནང་སྦེ་བདེ་སྲུང་རིག་རྩལ་གྱི་སྦྱོང་བརྡར་ལས་རིམ་ཚུ་སྒོ་འབྱེད་མཛད་གནང་ནུག། ཌི་ཇི་ཊལ་ཚོང་འབྲེལ་དང་འགྲུལ་འཕྲིན་གྱི་ལས་རིམ་བཟོ་ནི། ཚན་རིག་གནད་བསྡུས་དང་གློག་རིག་ཉེན་སྲུང་། དེ་ལས་བཞེས་སྒོ་འབད་ཐངས་དང་སྣུམ་འཁོར་བཏང་ཐངས་ཀྱི་སྦྱོང་བརྡར་ལས་རིམ་ཚུ་ད་རིས་ལས་འགོ་བཙུགས་ཡོདཔ་ཨིན་མས། ཏེ་སྦྱོང་བརྡར་ལས་རིམ་དེ་ནང་བདེ་སྲུངཔ་189གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བདེ་སྲུང་རིག་རྩལ་གྱི་ལས་རིམ་དེ་ཡང་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་ལུ་འབྲུག་དང་རྒྱལ་སྤྱིའི་མཁས་མཆོག་ཚུ་ལས་སྦྱོང་བརྡར་ལས་རིམ་ཚུ་བརྒྱུད་དེ་རིག་རྩལ་དང་ཡོན་ཏན་གསརཔ་ཚུ་ཐོབ་ནི་གི་དོན་ལས་གཞི་བཙུགས་འབད་ནུག། ཏེ་སྦྱོང་བརྡར་ལས་རིམ་དེ་ནང་ལུ་བཞེས་སྒོ་འབད་ཐངས་དང་བཟོ་སྐྲུན་གྱི་ལཱ། བཟོ་བཟོ་ཐངས་དང་ལག་བཟོ། དེ་བཟུམ་སྦེ་མཇུག་ལས་མཇུག་སུ་མི་ཚེ་ནང་ཁག་ཆེ་བའི་སྦྱོང་བརྡར་ལས་རིམ་ཚུ་ཡོདཔ་ཨིན་མས། དེ་དང་གཅིག་ཁར་སྦྱོང་བརྡར་ལས་རིམ་ཁག་136དེ་ཅིག་འགོ་འདྲེན་འཐབ་ཡོདཔ་མ་ཚད། ལས་རིམ་དེ་ཚུ་ནང་བདེ་སྲུངཔ་སྟོང་ཕྲག་དྲུག་ལྷགཔ་ཅིག་གིས་གྲལ་ཁར་གཏོགས་ས་ལས་ཁོང་མང་ཤོས་ཅིག་གིས་ཁ་གསོའི་སྦྱོང་བརྡར་ཚུ་ནང་ལུ་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་བདེ་སྲུང་སྦྱོང་བརྡར་ལས་རིམ་འབད་མི་བདེ་སྲུངཔ་མང་ཤོས་ཅིག་གིས་ར་ཁོང་རའི་རིག་རྩལ་དང་བསྟུན་པའི་ལཱ་གཡོག་དང་ཚོང་ལཱ་གསརཔ་འགོ་བཙུགས་ནི་གི་དོན་ལས་འགྱོ་སྟེ་ཡོདཔ་ཨིན་མས། བདེ་སྲུང་རིག་རྩལ་སྦྱོང་བརྡར་དེ་ཡང་བདེ་སྲུང་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཚོང་ལཱ་གི་སྦྱོང་བརྡར་བྱིན་ནི་དང་ཁོང་རའི་རིག་རྩལ་ཐོབ་མི་ཚུ་གཡོག་བཀོལ་ཏེ་ཚོང་ལཱ་འགོ་བཙུགས་བཅུག་ནིའི་དོན་ལས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྩི་རང་རྫོང་ཁག་ནང་ཨམ་སྲུ་དང་བུམོ་ཚུ་གི་དབང་ཆ་དང་སྐྱེ་རྒྱུན་འཕྲོད་བསྟེན་གྱི་ཐོབ་དབང་ཚུ་གི་སྐོར་ལས་ཆེ་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་ཚུ་གནང་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་ལུས་འབྲེལ་ཤེས་ཡོན་ཚུ་ལེགས་ཤོམ་སྦེ་ཤེས་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། དོ་རུང་མི་དབང་རྒྱལ་ཡུམ་མཆོག་གིས་རྩི་རང་དམ་ཕུ་ལུ་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེའི་མི་སྡེ་ལྟེ་བ་དང་པ་སྒོ་འབྱེད་གནང་ས་ལུ་ཡང་དབུ་བཞུགས་མཛད་གནང་ཡི། ཏེ་མི་དབང་རྒྱལ་ཡུམ་མཆོག་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་ཨིནམ་མ་ཚད་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་ལེགས་སྨོན་སྐུ་ཚབ་ཡང་ཨིན་མས། མི་དབང་རྒྱལ་ཡུམ་མཆོག་གིས་ད་ས་དྲོ་པ་དབང་པོ་ལུ་ཐོ་ཕོག་མི་སློབ་ཕྲུག་26བརྩིས་ཏེ་དམ་ཕུ་སློབ་གྲྭ་ལྟེ་བ་དང་དམ་ཕུ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་དང་ལས་བྱེདཔ་ཚུ་དང་གཅིག་ཁར་ཕྱད་གནང་ཡོདཔ་ཨིན། དེ་སྒང་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དེ་ལས་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་གིས་སློབ་ཕྲུག་ཚུ་དང་གཅིག་ཁར་མི་མང་འཕྲོད་བསྟེན་གྱི་སྐོར་ལས་གསུང་གྲོས་གནང་ནི་གི་ལས་རིམ་ཚུ་འགོ་འདྲེན་འཐབ་ནུག། དེ་བཟུམ་སྦེ་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་དང་ལམ་སྲོལ་དང་བརྩི་མཐོང་ཚུ་བརྩིས་ཏེ་ལུས་འབྲེལ་ཤེས་ཡོན་གྱི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལོ་ན་ཆུང་ཀུའི་སྒང་ལས་ཨ་ལུ་ཆགས་མི་དང་རང་སྲོག་རང་གིས་བཅད་མི་དེ་ལས་སྨྱོ་རྫས་ལག་ལེན་འཐབ་མི་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་བྱུང་མི་དེ་བཟུམ་སྦེ་ན་གཞོན་ཚུ་སློབ་གྲྭ་ནང་ལས་ཐོན་སྡོད་མི་གི་གནད་དོན་ཚུ་ཡར་སེང་འགྱོ་མི་གི་ཐད་ཁར་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་ཤེས་ཡོན་ལས་རིམ་ལས་ཁུངས་ཀྱིས་སློབ་ཕྲུག་ཚུ་གི་འཕྲོད་བསྟེན་དང་ཕན་བདེ་ཡར་དྲག་གཏང་ནི་གི་དོན་ལུ་དུས་ཐུང་དང་ཡུན་རིང་གི་ཐབས་བྱུས་ཚུ་ཡང་གསལ་ཞུ་ཕུལ་ནུག། དེ་ཡང་ཡུན་རིང་གི་ཐབས་བྱུས་ཅིག་སྦེ་ལུས་འབྲེལ་ཤེས་ཡོན་འདི་སྤྱི་ལོ་2021ལས་ཚུར་རྒྱལ་ཡོངས་སློབ་གྲྭའི་རྩ་གཞུང་ཅིག་སྦེ་ཆོས་ཚན་བདུན་ནང་བཏབ་ཡོདཔ་ཨིན་མས། དེ་གིས་སྦེ་སློབ་ཕྲུག་ཚུ་ལུ་ལུས་འབྲེལ་ཤེས་ཡོན་དང་སྐྱེ་རྒྱུན་འཕྲོད་བསྟེན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་བྱུང་སྟེ་ཡོདཔ་ལས་ཁོང་རའི་བྱ་སྤྱོད་ཚུ་ལེགས་བསྒྱུར་འབད་ཚུགས་ཏེ་འདུག། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ད་རེས་སློབ་གྲྭ་ག་རའི་ནང་འཕྲོད་བསྟེན་དང་ཕན་བདེའི་མི་ངོམ་རེ་ཡོདཔ་བཟོ་ནི་གིས་མ་དོ་བར་བསླབ་སྟོན་གྱི་ལས་རིམ་དང་ཕ་མའི་སྐྱོང་བཞག་དེ་ལས་ཡོངས་འབྲེལ་བརྒྱུད་དེ་བསླབ་སྟོན་འབད་ནི་གི་ཞབས་ཏོག་བྱིན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. མི་དབང་རྒྱལ་ཡུམ་མཆོག་གིས་རྩི་རང་སྨན་ཁང་ནང་བྱོན་གནང་སྟེ་གསོ་བའི་ལཱ་འབད་མི་དང་ནདཔ་ཚུ་དང་གཅིག་ཁར་ཕྱད་གནང་ནུག། དེ་ཁ་ཙ་མི་དབང་རྒྱལ་ཡུམ་མཆོག་གིས་ལས་སྡེ་སྤྱི་བསྡོམས་ཚོགས་པ་དང་མི་སྡེའི་རྒྱབ་སྐྱོར་ལམ་ལུགས་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ཕྱད་གནང་ཡོདཔ་ཨིན་མས། རྒྱལ་ཡུམ་མཆོག་གིས་ལས་སྡེ་འདི་ཚུ་དང་གཅིག་ཁར་ཕྱད་གནང་མི་དེ་ཡང་ལས་སྡེ་སྤྱི་བསྡོམས་ཚོགས་པ་དང་མི་སྡེའི་རྒྱབ་སྐྱོར་ལམ་ལུགས་དེ་ལས་འབྲུག་གཞོན་སྐྱེས་ཐབས་ལམ་འདི་རྫོང་ཁག་20ག་རའི་ནང་ཡོདཔ་བཟོ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ང་བཅས་ར་ག་ར་ཨིན་རུང་ཚོང་ལཱ་འབད་ནི་དང་ཡང་ཅིན་གསར་གཏོད་ཀྱི་ལཱ་ཚུ་འབད་ནི་གི་དང་འདོད་ཡོད་པ་ཅིན་ལམ་སྟོན་དང་རིག་རྩལ་ཚུ་གི་དོན་ལས་བསླབ་སྟོན་པ་ཚུ་དང་གཅིག་ཁར་འཇམ་ཏོང་ཏོ་སྦེ་འབྲེལ་བ་འཐབ་ཚུགས་ནི་ཨིན་མས། ཏེ་དེ་ཡང་ན་གཞོན་གོང་འཕེལ་མ་དངུལ་གྱི་E-Mentoring Platform ཟེར་ཡོངས་འབྲེལ་ནང་སྦེ་བསླབ་སྟོན་བྱིན་ནིའི་ལམ་ལུགས་ཅིག་བཟོ་ཡོད་ནི་དེ་གིས་ཨིན་མས། ལམ་ལུགས་དེ་ཡང་ཧེ་མའི་གཟའ་ཉིམ་གྱི་ཚེ་ན་གཞོན་གོང་འཕེལ་མ་དངུལ་གྱི་གཙོ་འཛིན་འོགམ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། ཏེ་ན་གཞོན་གོང་འཕེལ་མ་དངུལ་དང་འཁྲིལཝ་ད་ད་ལྟོ་ཚུན་ཚོད་ཚོང་ལཱ་འབད་ནི་ནང་དང་འདོད་བསྐྱེད་མི་མང་ཤོས་ཅིག་ར་ལམ་སྟོན་དང་རིག་རྩལ་ཚུ་གི་ཐད་ཁར་སྟབས་མ་བདེཝ་ཐོན་ཏེ་སྡོད་ནུག་ཟེར་ཨིན་མས། E-Mentoring Platform ཟེར་མི་ཡོངས་འབྲེལ་འཆར་སྒོ་འདི་ནང་མི་ཚུ་གིས་རང་གི་རིག་པ་དང་ཡོན་ཏན་ཚུ་བཤད་དེ་ལམ་སྟོན་བྱིན་ནིའི་དོན་ལུ་བསླབ་སྟོན་པ་ཅིག་སྦེ་ཐོ་བཀོད་འབད་ཚུགས་ནི་ཨིནམ་མ་ཚད་བསླབ་སྟོན་པ་ཚུ་ལས་ལམ་སྟོན་དང་རྒྱབ་སྐྱོར་ལེན་ནིའི་དོན་ལས་བསླབ་སྟོན་ལེན་མི་ཅིག་སྦེ་ཐོ་བཀོད་འབད་ཚུགས་ནི་ཨིན་མས། ཏེ་ལམ་ལུགས་འདི་གིས་རྒྱལ་ཁབ་ནང་ཚོང་ལཱ་འབད་ནི་དང་འདོད་བསྐྱེད་མི་ཚུ་དང་མཁས་མཆོག་ཚུ་གི་བར་ན་འབྲེལ་བ་བཟོ་ཞིནམ་ལས་ཐབས་ཤེས་ཚུ་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། It's a day and age of technology. So we are leveraging on this ད་རེས་ནངས་པ་འཕྲུལ་རིག་གི་དུས་ཚོད་འབདཝ་ལས་ང་བཅས་ཡང་འཕྲུལ་རིག་ལག་ལེན་འཐབ་སྟེ་ཞབས་ཏོག་འདི་ཡོངས་འབྲེལ་ནང་སྦེ་བཟོ་ཡི། ལམ་ལུགས་འདི་མི་ཚུ་འབྲེལ་བ་བཟོ་ཚུགས་པའི་ཁར་མི་ཚུ་ཡང་ཁྱད་རིག་དང་རིག་རྩལ་ཡོད་པའི་ཚུ་ཨིན། དེ་འབདཝ་ལས་ང་བཅས་ཀྱི་བར་ན་ཟམ་བཟུམ་ཅིག་སྦེ་ལཱ་འབདཝ་ཨིན། People who have expertise, skills, who have knowledge. ད་རུང་ཁོ་གིས་སླབ་མིའི་ནང་ད་ལས་ཕར་ཞབས་ཏོག་འདི་ལེན་མི་མི་མང་སུ་སྦེ་འོང་པའི་རེ་བ་ཡོད་ཟེར་བཤད་ཅི། Hopeful that with the launch of this e-mentorship platform, people will start, you know, ཨི་མེན་ཊར་ཤིབ་ཀྱི་ལམ་ལུགས་འགོ་བཙུགས་མི་དང་བསྟུན་མི་ཚུ་གིས་ཐོ་བཀོད་འབད་དོ་འོང་མནོ་བའི་རེ་བ་ཡོད། དེ་ལས་ཚོང་དང་བཟོ་གྲྭའི་ནང་ལས་རིག་པ་དང་ཡོན་ཏན་ཉམས་མྱོང་ཡོད་མི་ཚུ་གིས་ཡང་ཐོ་བཀོད་འབད་དེ་གྲལ་ཁར་གཏོགས་པའི་རེ་བ་བསྐྱེད་དོ། Who are expert in their subject or in their industry or in the business. ད་རེས་ལམ་ལུགས་འདི་ནང་ཚོང་ལཱ་འབད་མི་དང་འགོ་ཁྲིདཔ་དེ་ལས་ལམ་སྟོན་དང་བསླབ་བྱ་བྱིན་མི་རྒས་ཤོས་ཚུ་བརྩིས་ཏེ་བསླབ་སྟོན་པ་30ཡོདཔ་ཨིན་མས། ཡོངས་འབྲེལ་འཆར་སྒོ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དང་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེ་གི་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་གཉིས་སྤྱི་ཟླ་འདི་གི་སྤྱི་ཚེས་11ལས་དགོངས་པ་བཏང་ཡོདཔ་ཨིན། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་དཔོན་གཉིསཔོ་འདི་ཡང་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་ནང་དྲང་ཁྲིམས་ལོག་སྤྱོད་འབད་ཡོད་མི་ལུ་བརྟེན་དགོངས་པ་བཏང་སྟེ་ཡོདཔ་ཨིན་མས། དྲང་ཁྲིམས་ལྷན་སྡེ་གིས་གནད་དོན་འདི་ཡང་རྩོད་གཞི་འདི་ནང་ཁ་བསྡོམས་ཡོད་པའི་སྐོར་ལས་དྲང་ཁྲིམས་ལྷན་སྡེའི་བཀའ་སེལ་སྡེ་ཚན་བརྒྱུད་དེ་ཉོགས་བཤད་ལྷོད་པའི་ཤུལ་མ་ཧ་གོ་སྟེ་ཡོདཔ་ཨིན། གནས་ཚུལ་གསར་བཏོན་དང་འཁྲིལཝ་ད་ཆེ་མཐོ་ཁྲིམས་ཀྱི་འདུན་སའི་ཁྲིམས་ཁྲི་དང་པའི་དྲང་དཔོན་པདྨ་རིག་འཛིན་དང་ཚེ་རིང་རྡོ་རྗེ་གིས་སྤྱི་ལོ་2019ལུ་སྨྱོ་རྫས་ནག་ཚོང་དང་འབྲེལ་བའི་གནད་དོན་གྱི་ཐོག་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བཏོན་ཡོད་མི་འཁྲུན་ཆོད་འདི་བསྒྱུར་བཅོས་འབད་ནུག་ཟེར་ཨིན་མས། ཏེ་བྱ་ངན་འདི་ནང་རྩོད་ཟླ་གཉིས་ཡོད་ས་ལས་གཅིག་གིས་སྨྱོ་རྫས་ཨེསི་པི་པླཱས་ཚུ་འབག་སྟེ་ཡོདཔ་སྦེ་མཐོང་ནུག། དེ་སྒང་རྩོད་ཟླ་འདི་འདྲི་དཔྱད་འབད་བའི་སྐབས་སྨྱོ་རྫས་འདི་གཞན་མི་རྩོད་ཟླ་འདི་གིས་བཀྲམ་ཡོདཔ་སྦེ་མཐོང་ཡོདཔ་ད་ཁོ་ར་ཀུན་གསལ་གསར་ཤོག་ལས་སྡེ་ནང་གནས་ཚུལ་བསྡུ་ལེན་འབད་མི་ཅིག་གིས་འབུ་ཨིནམ་བཀོད་ནུག། དེ་གི་ཤུལ་ལས་ཞིབ་དཔྱད་འབདཝ་ད་གནས་ཚུལ་བསྡུ་ལེན་པ་གིས་འབུ་དེ་ལུ་སྨྱོ་རྫས་ལེ་ཤ་འབག་སྟེ་ཡོདཔ་སྦེ་བདའ་ཟུན་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་ཟླ་གཉིས་ཆ་ར་སྨྱོ་རྫས་ནག་ཚོང་འཐབ་ཡོད་པའི་གནད་དོན་འདི་རྩོད་བཤེར་འབད་ནི་འགོ་བཙུགས་ནུག། དེ་སྒང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྒྲུབ་བྱེད་ལུ་གཞི་བཞག་སྟེ་ཁོང་གཉིས་ཆ་ར་ལུ་བཙོན་ཁྲིམས་ལོ་ལྔ་ལྔ་བཀལ་ཡོདཔ་ཨིན་མས། ཨིན་རུང་འཁྲུན་ཆོད་དེ་ལུ་བསམ་པ་མ་རྫོགས་པའི་ཤུལ་མ་རྩོད་ཟླ་གཉིས་ཀྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་མི་དང་བསྟུན་རྩོད་གཞི་དེ་ཁྲིམས་ཁྲི་དང་པ་ལུ་རྩིས་སྤྲོད་ནུག། ཏེ་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཕྱེ་བའི་སྒང་ལས་ཀུན་གསལ་གྱི་གནས་ཚུལ་བསྡུ་ལེན་འབད་མི་དང་རྩོད་དཔོན་ཡོངས་ཁྱབ་དེ་ལས་དྲང་དཔོན་ཅིག་ཕ་ཇོ་སྡིངས་ལུ་ཞག་གཅིག་གི་དོན་ལས་ལ་བཤལ་ནང་འགྱོ་ནུག་ཟེར་ཨིན་མས། དེ་ལས་ཕ་ཇོ་སྡིངས་ལས་ལོག་ལྷོད་པའི་ཤུལ་མ་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་དེ་གི་ཐད་ཁར་རྫོང་ཁག་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་དེ་བསྒྱུར་བཅོས་འབད་དེ་བཏོན་ཏེ་འདུག་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་རྩོད་ཟླ་གཉིསཔོ་དེ་ཆབ་གསང་བསྡུས་བརྟག་དཔྱད་འབད་བའི་སྐབས་སྨྱོ་རྫས་ཡོད་པའི་བརྟག་དཔྱད་བྱུང་ཡོདཔ་ལས་བཙོན་ཁྲིམས་ལོ་ལྔ་གི་ཚབ་ལུ་ཀུན་སྤྱོད་བསྐྱར་གསོ་ལྟེ་བའི་ནང་ཟླཝ་གསུམ་ལས་དྲུག་གི་བར་ན་ཨིན་ཅི་མིན་ཅི་འགྱོ་དགོཔ་སྦེ་འཁྲུན་ཆོད་བཏོན་ཡོདཔ་ཨིན་མས། སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་འཁྲིལཝ་ད་སྨྱོ་རྫས་འབག་མི་དང་སྤྱོད་མི་གཉིས་ཀྱི་བར་ན་ཁྲིམས་ཚད་ཀྱི་ཁྱད་པར་ཡོདཔ་ཨིན་མས། དེ་ཡང་སྨྱོ་རྫས་སྤྱོད་མི་འབད་བ་ཅིན་སྨན་བཅོས་འབད་ནི་གི་དོན་ལས་ཨིན་ཅི་མིན་ཅི་ཀུན་སྤྱོད་བསྐྱར་གསོ་ལྟེ་བའི་ནང་འགྱོ་དགོཔ་ཨིནམ་ད་སྨྱོ་རྫས་ཚུ་འབག་ཡོདཔ་སྦེ་བདའ་ཟུན་པ་ཅིན་ཉེས་འགེལ་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་མ་ཚད་རྩོད་ཟླ་གཅིགཔོ་དེ་སྤྱི་ལོ་2015ལུ་ཡང་སྨྱོ་རྫས་ནག་ཚོང་འཐབ་ཡོད་པའི་ཉེས་པ་ཕོག་མི་ཅིག་ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་སྒྲུབ་བྱེད་དང་བསྟུན་འཁྲུན་ཆོད་མ་བཏོན་པས་ཟེར་ཨིན་མས། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཡང་དེ་བཟུམ་མའི་འཁྲུན་ཆོད་ཚུ་བསྒྱུར་བཅོས་འགྱོ་བའི་སྐབས་མཐོ་གཏུགས་ཞུ་དོ་ཡོད་རུང་གནད་དོན་དེ་གི་ཐད་ཁར་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་མ་ཞུ་བས་ཟེར་ཨིན་མས། ཏེ་རྩོད་གཞི་དེ་ལས་བརྟེན་རྩོད་དཔོན་ཡོངས་ཁྱབ་དང་ཀུན་གསལ་གྱི་གནས་ཚུལ་བསྡུ་ལེན་འབད་མི་གཉིས་ལུ་སྟབས་བདེཝ་དང་མ་བདེཝ་ཚུ་ཐོན་ནི་ཨིན་མི་གི་ཐད་ཁར་དྲང་ཁྲིམས་ལྷན་སྡེའི་བརྡ་བརྒྱུད་ལས་ཚན་གྱིས་བཀོད་མི་ནང་ཁོང་གཉིསཔོ་དེ་དྲང་ཁྲིམས་ལྷན་སྡེའི་འོག་ལུ་མེནམ་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། དེ་བཟུམ་སྦེ་འབྲུག་རྒྱང་བསྒྲགས་ཀྱིས་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་པའི་སྐབས་ཁྲིམས་སྲུང་གི་ཧོངས་ལས་ཁོང་འབད་སར་གནད་དོན་དེ་གི་སྐོར་ལས་ཉོགས་བཤད་མ་ལྷོད་ཟེར་ཨིན་རུང་ག་དེམ་ཅིག་སྦེ་ཉོགས་བཤད་བཀོད་མི་རེ་ཐོན་པ་ཅིན་ཞིབ་དཔྱད་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་གྱིས་གཟའ་མིག་དམར་གྱི་ཚེ་བློན་ཆེན་ཡིག་ཚང་ལུ་ཁས་བླངས་ཀྱི་སྒོ་ལས་དགོངསམ་ཞུ་ནི་སྦེ་དགོངས་ཞུའི་ཡི་གུ་ཕུལ་ནུག། དགོངས་ཞུ་དེ་ཡང་སྨྱོ་རྫས་ནག་ཚོང་དང་འབྲེལ་བའི་རྩོད་གཞི་ཅིག་ནང་རྩོད་དཔོན་ཡོངས་ཁྱབ་དང་དྲང་ཁྲིམས་ལྷན་སྡེའི་དྲང་དཔོན་ཅིག་དེ་ལས་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་ཚུ་མགུ་ཐུག་སྟེ་ཡོད་པའི་སྐོར་ལས་ལོ་རྒྱུས་ཐོན་པའི་ཤུལ་ལུ་ཨིན་མས། དེ་ལས་བློན་ཆེན་གྱིས་རྩོད་དཔོན་ཡོངས་ཁྱབ་ལུ་གནས་ཚུལ་གསར་བཏོན་དེ་ནང་རྩོད་དཔོན་ཡོངས་ཁྱབ་ཀྱི་ལོ་རྒྱུས་ཡང་བཀོད་དེ་ཡོདཔ་ལས་སྙན་ཞུ་ཅིག་འབད་དགོཔ་སྦེ་གསུངས་ནུག། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ཁོང་གི་ཧོངས་ལས་ག་ནི་ཡང་སླབ་ནི་མེད་ཟེར་ཨིནམ་ད་ཁྲིམས་སྲུང་འགག་པ་དང་འཁྲིལཝ་ད་ཁོང་ལུ་སྙན་ཞུ་དང་ཉོགས་བཤད་བཀོད་མི་ག་ཡང་མ་ཐོན་ཟེར་བཤད་ཅི། དེ་ལས་ཀུན་གསལ་གྱི་རྫོང་ཁའི་གནས་ཚུལ་རྩོམ་སྒྲིགཔ་དེ་གིས་ཡང་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། རྩིས་ལོ་2022དང་2023ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་ལོ་གཅིག་གི་ནང་འཁོད་ཞི་གཡོགཔ་སྟོང་ཕྲག་ལྔ་མ་ལངམ་ཅིག་དགོངསམ་ཞུ་འགྱོ་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ཏེ་སྙན་ཞུ་དེ་ཡང་སྤྱི་ཟླ་འདི་གི་སྤྱི་ཚེས་11གི་ཚེ་གསར་བཏོན་འབད་ནུག། སྙན་ཞུ་དང་འཁྲིལཝ་ད་རྩིས་ལོ་2022དང་2023གི་ལོ་ནང་ཞི་གཡོགཔ་དགོངསམ་ཞུ་མི་གི་ཚད་གཞི་དེ་བརྒྱ་ཆ་16ཡོདཔ་སྦེ་ཨིནམ་ད་དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་ལོ་ལྟབ་མ་ལངམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། སྙན་ཞུ་དེ་ནང་ཞི་གཡོགཔ་དགོངས་ཞུ་འགྱོ་མི་ཡོངས་བསྡོམས་ལས་སྟོང་ཕྲག་གསུམ་ལྷགཔ་ཅིག་དེ་གཏན་འཇགས་ཀྱི་ཞི་གཡོགཔ་དང་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་དེ་ཁག་འབག་གི་ཞི་གཡོགཔ་ཚུ་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་སྙན་ཞུ་དང་འཁྲིལཝ་ད་ཞི་གཡོགཔ་སྟོང་ཕྲག་ཕྱེད་དང་བཞི་མ་ལངམ་ཅིག་ཁས་བླངས་ཀྱི་སྒོ་ལས་དང་600དེ་ཅིག་ཁག་འབག་གི་གནས་ཡུན་རྫོགས་ཏེ་དགོངས་ཞུ་སྟེ་ཡོདཔ་ཨིན་མས། ཏེ་ཞི་གཡོགཔ་500མ་ལངམ་ཅིག་ཞི་གཡོག་ལྷན་ཚོགས་ལས་ཐ་དད་སྦེ་འགྱོ་མི་ཚུ་ཨིན་མས། དེ་ལས་ཞི་གཡོགཔ་230དེ་ཅིག་ལོ་གྲངས་ཚང་སྟེ་དང་ཁོང་16དེ་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་ཐོན་མི་ལས་བརྟེན་དགོངས་ཞུ་བཅུག་སྟེ་འདུག། དེ་བཟུམ་སྦེ་ཞི་གཡོགཔ་15དེ་ཕྱིར་འཐེན་འབད་མི་དང་13དེ་ཨིན་ཅི་མིན་ཅི་དགོངས་ཞུ་བཅུག་མི། དེ་ལས་ཁོང་11དེ་ཡིག་ཆ་རྫུན་མ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཨིན་མས། ཏེ་ཁྱད་རིག་དང་འཛིན་སྐྱོང་གི་དབྱེ་ཁག་ནང་ལས་ཞི་གཡོགཔ་2600དགོངས་ཞུ་མི་དེ་མཐོ་ཤོས་ཅིག་ཨིནམ་ད་བཀོད་ཁྱབ་དང་ཁྱད་ཆོས་ཀྱི་དབྱེ་ཁག་ནང་ཞི་གཡོགཔ་38དགོངས་ཞུ་མི་དེ་དམའ་ཤོས་ཅིག་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་དགོངས་ཞུ་འགྱོ་མི་གི་གནད་དོན་ཚུ་སེལ་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ལྷན་ཚོགས་དེ་གིས་མི་སྟོབས་བཙུགས་ནི་གི་དོན་ལས་སྟབས་བདེ་ཏོག་ཏོ་བཟོ་མི་དང་ཞི་གཡོགཔ་ནང་སྡོད་ནི་གི་ལོ་ཚད་ཡར་སེང་བཏང་མི། དེ་ལས་དགོངས་ཞུ་འགྱོ་མི་ཚུ་ལོག་ཁག་འབག་ནང་ལེན་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ལྷན་ཚོགས་དེ་གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་དེ་ཚར་ག་དེམ་ཅིག་བཀོད་རུང་བཀོད་ཆོག་པའི་ལམ་ལུགས་དང་སྤྱི་ལོ་2024ལུ་ཞི་གཡོགཔ་གི་ས་སྟོང་ཡར་སེང་འབད་དགོ་པའི་གྲོས་ཆོད་ཡང་བཀོད་དེ་འདུག། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་ཞི་གཡོགཔ་སྟོང་ཕྲག་30མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་བསྟན་འབྲུག་རྒེད་འོག་གི་གསོ་བའི་གཞི་རྟེན་སྨན་ཁང་ནང་གསོ་བའི་ལས་རོགསཔ་ཨམ་སྲུ་ཅིག་མེད་ནི་དེ་གིས་མི་སེར་ཚུ་དང་དེ་གི་ནང་ལས་ཡང་ཨམ་སྲུ་ཆ་ཁྱབ་ལུ་གསོ་བའི་ཞབས་ཏོག་ལེན་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་སྨན་ཁང་དེ་ནང་ཡོད་པའི་གསོ་བའི་ལས་རོགསཔ་ཨམ་སྲུ་དེ་གནས་སོར་འགྱོ་སྟེ་ཟླཝ་གསུམ་ལྷགཔ་ཅིག་ར་ཡར་སོཔ་ཨིན་མས། དེ་འབདཝ་ལས་ཨམ་སྲུ་ལ་ལུ་ཅིག་གིས་གློ་བུར་གྱི་གནས་སྟངས་ཐོན་ཏེ་འབད་རུང་གསོ་བའི་ཞབས་ཏོག་ལེན་ནི་ནང་གཡང་ཟ་སྟེ་སྡོདཔ་མས་ཟེར་ཨིན་མས། གསོ་བའི་ལས་རོགསཔ་ཨམ་སྲུ་མེད་མི་དེ་གིས་ཨམ་སྲུ་ག་ར་གིས་གསོ་བའི་ཞབས་ཏོག་ཚུ་མི་ལེན་དོ་ཡོདཔ་ཨིན་མས། ཏེ་ཨམ་སྲུ་ལ་ལུ་ཅིག་གིས་སླབ་མི་ནང་གཡུས་ཁའི་མི་དང་རྒན་ཤོས་ཚུ་སྟབས་མི་བདེ་དོ་ཡོདཔ་ལས་གསོ་བའི་ལྟེ་བ་ནང་ལུ་ཡང་འགྱོ་མི་བཏུབ་པས་ཟེར་ཨིན་མས། སྨན་གཡོགཔ་མེད་པའི་ཟླཝ་གསུམ་དེ་ཅིག་ཡར་སོ་ཡི་པ་ལགས། ཨ་ནེམ་ཅིག་ནང་འཁོད་ནང་ད་ཨམ་སྲུ་བུ་ཚུ་འདི་ཚུ་ག་ཅི་ན་དེ་འབད་རུང་ར་ད་ང་བཅས་ཆུང་ཀུ་འདི་ཚུ་གིས་ཏེ་ཨ་ཙི་ཅིག་སླབ་ཚུགས་པས་པ་ལགས། དེ་རུང་མི་རྒན་ཤོས་འདི་ཚུ་འདི་ལོག་སྟེ་འོང་མས་ཟེར་ཞུ་ནི་ལགས་སྨན་ཁང་ནང་ལས། ད་ཨ་ནི་UTI གི་པོརོབ་ལེམ་ཅིག་ཐོན་རུང་ཡང་ཕར་སླབ་མ་ཚུགས་པ་ལགས། अब पढेको मान्छेहरू एजुकेटेड भएकोहरूले त अब केटा ང་བཅས་བཟུམ་ཅིག་འབད་བ་ཅིན་ང་བཅས་རའི་གསོ་བའི་འཕྲོད་བསྟེན་གྱི་སྐོར་ལས་གསོ་བའི་ལས་རོགསཔ་ཕོ་སྐྱེས་ཅིག་ལུ་སླབ་པར་ཁྱད་མེད། ཨིན་རུང་ཨམ་སྲུ་མང་ཤོས་ཅིག་གི་དོན་ལས་ཁོང་ཆ་ཁྱབ་པེབ་སི་མིར་དང་ཟླ་ཁྲག་ཚུ་གི་སྐོར་ལས་སླབ་ནི་ནང་སྟབས་མི་བདེ་བས། यसो एचएहरूसँग चाहिँ फेस गर्न नसक्ने रहेछ हाम्रो। ང་བཅས་ནཱ་ཀྲེན་རུ་འདི་ལའིཀ་ཨར་མི་ཀེམཔ་ཡང་རྩ་བ་ར་འབད་ནི་དེ་གིས་ད་སི་ཀུལ་ཡང་སེན་ཊྲལ་སི་ཀུལ་ཨིན་ནི་དེ་གིས་ད་པོཔུ་ལེ་ཤཱན་མང་ནི་དེ་གིས་ལགས། ང་བཅས་ཀྱི་ནཱ་ཀྲེན་རུ་ནང་འདི་ཀྲེན་རུ་PHC ནང་འདི་ནིབ་ཆ་ར་ལའིཀ་ང་བཅས་མེལ་འདི་ཡོད་པ་ལགས། HA ཡོད་པ་ལགས། HA ད་དེ་འབདཝ་ད་ང་བཅས་ནརསི་ཅིག་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཟེར་ཞུ་ནི་ལགས། བསྟན་འབྲུག་རྒེད་འོག་བདག་སྐྱོང་གིས་གསོ་བའི་ལས་རོགསཔ་ཨམ་སྲུ་ཅིག་དགོ་པའི་སྐོར་ལས་རྫོང་ཁག་བདག་སྐྱོང་དང་གསོ་བའི་ལྷན་ཁག་ལུ་ཞུ་བ་ཕུལ་ཡོདཔ་ཨིན་མས། ང་བཅས་ཀྱི་ནཱ་ཡོད་མི་དེ་ལས་གསོ་བའི་ལས་རོགསཔ་དེ་ཨམ་སྲུ་དེ་ཏེ་ཁོ་ར་སྤོ་སོར་སྦེ་བྱོན་ཅི་ཟེར་ཞུ་ནི་ལགས། དེ་སྦེ་བྱོནམ་ད་ལུ་ཏེ་ང་བཅས་ལུ་གསརཔ་ད་ལྟོ་ཐོབ་མ་ཚུགས་པར་ཡོད་ཟེར་ཞུ་ནི། ད་འདི་ལུ་ང་བཅས་ཀྱིས་ད་ཡིག་ཐོག་གི་ཐོག་ལས་འབད་དེ་འབད་རུང་ད་ང་བཅས་ཀྱིས་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། འདི་རྫོང་ཁག་ལུ་ཡང་བདག་སྐྱོང་ལུ་ཡང་ཞུ་ཡི། ཨིན་རུང་ར་ཏེ་ད་རེས་སྐབས་ཅིག་ག་ར་གིས་མཁྱེན། ད་ང་བཅས་རྒྱལ་ཁབ་ནང་ལུ་ཏེ་གསོ་བའི་གི་ལས་རོགསཔ་ཚུ་ཏེ་འདི་གིས་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། ཨིན་རུང་ད་ལྟོ་ཚུན་ཚོད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལན་གསལ་འདི་ཨིན་ཟེརཝ་ཅིག་ཐོབ་མ་ཚུགསཔ་ཨིན་མས། ཏེ་རྫོང་ཁག་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་གནས་སྟངས་འདི་བསྟན་འབྲུག་རྒེད་འོག་རྐྱངམ་ཅིག་ནང་མེན་ཟེར་ཨིན་མས། དེ་ཡང་བསྟན་འབྲུག་གི་སྨན་ཁང་ནང་བཟུམ་སྦེ་ར་རྣམ་རྒྱལ་ཆོས་གླིང་རྒེད་འོག་དང་སེང་ལྡེང་གི་གསོ་བའི་ལྟེ་བ་ཚུ་ནང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནད་དོན་འདི་གི་སྐོར་ལས་གསོ་བའི་ལྷན་ཁག་ལུ་སྙན་ཞུ་ཕུལ་ཏེ་ཡོད་ཟེར་བཤད་ཅི། བསྟན་འབྲུག་རྒེད་འོག་ནང་གི་གསོ་བའི་ལྟེ་བ་འདི་གིས་བསྟན་འབྲུག་རྒེད་འོག་གི་སྤྱི་འོག་ལྔ་གིས་མ་དོ་བར་ནོར་རྒྱས་སྒང་རྒེད་འོག་གི་སྤྱི་འོག་གཉིས་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་བསྟན་འབྲུག་རྒེད་འོག་ནང་མི་རློབས་6200ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ད་ལས་ཕར་ལོ་ལྔ་གི་ནང་འཁོད་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་འགྱིབ་ཀྱི་རྩ་དོན་འཐེན་ནི་ཨིནམ་མ་ཚད་རྫོང་ཁག་ལྔ་ནང་རྩེད་རིགས་ཀྱི་རྩེད་ཁང་ཚུ་ཡང་རྐྱབ་ནི་ཨིན་མས། གནད་དོན་དེ་ཡང་གཟའ་ཕུརཔ་གི་ཚེ་བཀོད་ཁྱབ་ ཚོགས་ཆུང་གི་ཞལ་འཛོམས་ཐེངས་24པ་ཚོགས་པའི་སྐབས་གསལ་ཞུ་འབད་ཡོདཔ་ཨིན། ཏེ་ཞལ་འཛོམས་དེ་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་རྐང་རྩེད་ཐང་བརྒྱད་ནང་ལུ་གྱིབ་ཀྱི་རྩ་དོན་འཐེན་ནི་སྦེ་ཨིནམ་ད་རྫོང་ཁག་ཚུ་ཡང་ཧཱ་དང་གསར་སྤང་གཞལམ་སྒང་དང་མགར་ས་དབང་འདུས་ཕོ་བྲང་དང་བསམ་རྩེ་དེ་ལས་ལྷུན་རྩེ་དང་པདྨ་དགའ་ཚལ་ཚུ་ཨིན་མས། ལས་འགུལ་འདི་གི་དོན་ལས་ཚོགས་པ་ལུ་དངུལ་ཀྲམ་ས་ཡ་375གནས་ནི་ཨིན་མས། དེ་བཟུམ་སྦེ་འབྲུག་ཨོ་ལིམ་པིག་ཚོགས་པ་གིས་ཧཱ་དང་མོང་སྒར་ཐིམ་ཕུག་དང་མགར་ས་དེ་ལས་དབང་འདུས་ཕོ་བྲང་ལུ་དངུལ་ཀྲམ་ས་ཡ་380ལྷགཔ་ཅིག་གནས་པའི་རྩེད་རིགས་ཁང་ཚུ་རྐྱབ་ནི་གི་འཆར་གཞི་འདུག། ད་རུང་ཚོགས་པ་གིས་ཊེ་ནིས་ཚོགས་པའི་ཡིག་ཚང་དང་རྒྱལ་ཡོངས་ཚན་རིག་རྩེད་རིགས་ལྟེ་བ་དེ་ལས་རྒྱལ་ཡོངས་ཨོ་ལིམ་པིག་གི་སྦྱོང་བརྡར་ལྟེ་བ་དང་གཞན་མི་རྩེད་རིགས་ཀྱི་མཐུན་རྐྱེན་ཚུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། Through BOC, if the government builds this infrastructure, ང་གིས་འབདཝ་ད་ཅིག་འབད་བ་ཅིན་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་བཟང་པོ་ཅིག་ར་ཨིན་པས། མ་འོངས་པ་ལུ་ཕན་བདེ་འདི་ཐོབ་ནི་མས་ཟེར་མནོ་བསམ་དེ་སྦེ་ར་བཏངམ་མས་ལགས། ཏེ་ད་ལྟོ་ཨ་ནི་སྦེ་བཟོ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ང་རའི་ཁ་ཐུག་ལས་འདི་ཏེ་ད་རེས་ཀྱི་པོརོ་པོ་ཟལ་འདི་ལུ་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་བཀའ་དྲིན་དགའ་ཚོར་སྦེ་ཞུ་ནི་ཨིན། ཏེ་ཞལ་འཛོམས་ཀྱི་སྐབས་ལུ་བཀོད་ཁྱབ་ཚོགས་ཆུང་གི་འཐུས་མི་ལ་ལུ་ཅིག་གིས་གཞུང་གི་ཁ་ཐུག་ལས་འཆར་དངུལ་གྱི་གྲོས་འདེབས་ཕུལ་ཡོད་མི་ག་ར་གིས་མ་དངུལ་གནང་མ་ཚུགས་པ་ཅིན་ལས་འགུལ་ཚུ་གཙོ་རིམ་སྒྲིག་དགོཔ་འོང་ཟེར་ཨིན་མས། ད་རུང་ཞལ་འཛོམས་ནང་ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་དཔོན་ཀུན་བཟང་རྡོ་རྗེ་གིས་འགོ་ཁྲིད་འབད་དེ་ཡན་ལག་ཚོགས་ཆུང་ཅིག་ཡང་གཞི་བཙུགས་འབད་ནི་སྦེ་གྲོས་ཐག་བཅད་ཡོདཔ་ད་ཚོགས་པ་འདི་གིས་གཞི་རྟེན་མཁོ་ཆས་གོང་འཕེལ་བཏང་ནི་གི་ལས་འགུལ་ཚུ་གཙོ་རིམ་སྒྲིག་ནི་དང་དབྱེ་ཞིབ་འབད་ནི་ནང་འགན་ཁུར་འབག་དགོཔ་སྦེ་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཤུལ་མའི་ལོ་ལྔ་གི་དོན་ལས་དངུལ་ཀྲམ་ཐེར་འབུམ་གསུམ་གྲོས་འདེབས་ཕུལ་ནི་གི་འཆར་གཞི་ཡོད་ས་ལས་དངུལ་ཀྲམ་ཐེར་འབུམ་གཉིས་འདི་གཞི་རྟེན་མཁོ་ཆས་གོང་འཕེལ་བཏང་ནི་གི་དོན་ལས་བགོ་བཀྲམ་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་འཕྲལ་ཁམས་ཅིག་ཁར་བེསི་བོལ་རྩེད་མི་ཚུ་རང་ལུགས་གྱོན་ཆས་གྱོན་ཏེ་བེསི་བོལ་རྩེད་མི་གི་པར་ཅིག་མི་སྡེ་བརྡ་བརྒྱུད་ནང་དར་ཁྱབ་འགྱོ་བའི་ཤུལ་ལུ་འབྲུག་བེསི་བོལ་ཚོགས་པའི་མཐོང་སྣང་ཚུ་འགྱུར་བཅོས་འགྱོ་སྟེ་ཡོདཔ་ཨིན། དེ་ཡང་ཚོགས་པ་དེ་གིས་རྒྱལ་སྤྱིའི་རྩེད་རིགས་ཚོགས་པ་ཚུ་ལས་རྒྱབ་སྐྱོར་ཐོབ་མི་དང་བསྟུན་དགེ་ལེགས་ཕུག་དང་སྤ་རོ་ཕུན་ཚོགས་གླིང་དང་བསམ་རྩེ་དེ་ལས་དབང་འདུས་ཕོ་བྲང་ལུ་རྩེདམོ་འདི་འགོ་བཙུགས་ནི་གི་ལཱ་འགོ་བཙུགས་ཡོདཔ་ཨིན་མས། མེ་ཇར་ལིག་བེསི་བོལ་ཟེར་མི་བེསི་བོལ་གྱི་ཚོགས་པ་དེ་གིས་པར་དེ་མི་སྡེ་བརྡ་བརྒྱུད་ནང་བཙུགས་པའི་ཤུལ་ནུབ་ཅིག་ནང་ར་དར་ཁྱབ་འགྱོ་དོ་ཡོདཔ་ད་ཊུའི་ཊར་རྐྱངམ་ཅིག་ནང་ར་པར་དེ་བལྟ་མི་ས་ཡ་16ལྷགཔ་ཅིག་ཐོན་ནུག། ཏེ་རྩེད་རིགས་ཀྱི་བརྡ་བརྒྱུད་ལས་ཁང་ཕོགསི་སི་པོརཊསི་དང་ESPN་དེ་ལས་ཇོམ་བོའི་མི་ཌི་ཡ་དང་གཞན་མི་ཚུ་གིས་ཡང་པར་དེ་བཙུགས་ཡོདཔ་ཨིན་མས། པར་དེ་ཡང་ཧེ་མའི་ཟླཝ་ནང་ཚོགས་པ་གཞི་བཙུགས་འབད་མི་མེ་ཐིའུ་ཌི་སན་ཊིས་ཀྱི་ཚོང་བསྒྲགས་ཀྱི་ལས་རིམ་དང་འབྲེལ་བཏབ་བཏབཔ་ཨིན་མས། དེ་ལས་པར་དེ་ཚོགས་པ་གི་མི་སྡེ་བརྡ་བརྒྱུད་ཚུ་ནང་བཙུགས་ནུག། རྫོང་ཁག་ཚུ་ནང་རྩེདམོ་དེ་འགོ་བཙུགས་ནིའི་འཆར་གཞི་དེ་ཡང་རྒྱལ་སྤྱིའི་བསླབ་སྟོན་པ་དང་འགོ་དཔོན་དེ་ལས་རྩེད་རིགས་ཚོགས་པ་ཚུ་ལས་ཅ་ཆས་དང་མ་དངུལ་དེ་ལས་མཐུན་རྐྱེན་གྱི་རྒྱབ་སྐྱོར་ཚུ་བྱིན་གེ་ཟེར་མི་ལེ་ཤ་ཐོན་པའི་ཤུལ་བརྩམས་ནུག། Main objective would be ང་བཅས་ཀྱི་དམིགས་ཡུལ་གཙོ་བོ་ར་ན་གཞོན་ཚུ་གི་ནང་དུ་རྩེདམོ་འདི་གི་རིག་རྩལ་མང་སུ་སྦེ་ངོས་འཛིན་འབད་ནི་འདི་ཨིན། ཧེ་མའི་ལོ་གཉིས་ཀྱི་རིང་ང་བཅས་ཚོགས་པ་ནང་འཐུས་མི་སྦེ་ཐིམ་ཕུག་གི་ན་གཞོན་ཚུ་རྐྱངམ་ཅིག་ཡོད། ཏེ་ང་བཅས་ལུ་རྫོང་ཁག་གཞན་ཁ་ལས་ཡང་ན་གཞོན་ཚུ་བཙུགས་ནིའི་རེ་བ་ཨིན། Show the career pathway towards the national team of baseball and softball. ད་རུང་ཁོ་གིས་སླབ་མིའི་ནང་རྒྱལ་སྤྱིའི་ཚོགས་པ་ཚུ་ལས་རྒྱབ་སྐྱོར་ཐོབ་མི་དེ་གིས་ད་རེས་ཚོགས་པ་དེ་ལུ་མཐུན་རྐྱེན་དང་ཅ་ཆས་ཀྱི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཚོགས་པ་དང་འཁྲིལཝ་ད་ཁོང་གིས་རྒྱལ་ཁབ་ཀྱི་བེསི་བོལ་རྩེད་མི་ཅིག་དུ་བཱའི་ལུ་བེསི་བོལ་ཡུ་ནའི་ཊེཌ་ལིག་ནང་རྩེད་མི་སྡེ་ཚན་བཞི་གི་གྲས་ལས་གཅིག་ནཱ་བཏང་ནི་སྦེ་ཡོད་ཟེར་ཨིནམ་ད་དེ་གི་དོན་ལུ་ད་རེས་བེསི་བོལ་རྩེད་མི་གཉིས་གདམ་ཁ་རྐྱབ་སྟེ་ཁོང་གཉིས་ལས་གཅིག་བཏང་ནི་ཨིན་མས། I'm very excited that ང་བཅས་ཀྱིས་ཡོངས་གྲགས་ཅན་གྱི་སྡེ་ཚན་ཅིག་ནང་རྩེད་ནིའི་གོ་སྐབས་ཐོབ་ཡོདཔ་ལས་སེམས་དགའ་སྟེ་ཡོད། དེ་བཟུམ་མའི་གོ་སྐབས་ཚུ་གིས་ང་བཅས་ན་གཞོན་ཚུ་ལུ་ཕན་སྦོམ་སྦེ་ར་ཐོགས་འོང་། Positive impact to our youth. Right now we, in our association, we རྒྱལ་ཁབ་ནང་ད་རེས་རྩེདམོ་འདི་རྩེད་མི་ག་མེད། ཏེ་དུ་བཱའི་གི་སྡེ་ཚན་ཚུ་ནང་འགྱོ་ནི་གི་གདམ་ཁ་ནང་ཚུད་མི་དང་བསྟུན་ན་གཞོན་ཚུ་ལུ་རྩེདམོ་འདི་ལས་བརྟེན་རང་གི་མི་ཚེ་སྐྱོང་ཚུགས་པའི་གོ་སྐབས་ཡོད་ཟེར་སླབ་ནི་ཨིན། Through that, I want to bring more upcoming youth to play baseball and softball as. རྩེདམོ་འདི་རྒྱལ་ཁབ་ནང་ལུ་གསརཔ་ཚར་ཅིག་ཨིན་རུང་དེ་གི་སྦྱོང་བརྡར་དང་འགྲན་བསྡུར་ཚུ་འགོ་འདྲེན་འཐབ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། འབྲུག་ལུ་རྩེདམོ་འདི་སྤྱི་ལོ་2013ལུ་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་འཐུས་མི་ཐོ་བཀོད་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ད་རེས་ཚོགས་པ་དེ་ནང་འཐུས་མི་80000ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨུ་ར་རྒེད་འོག་ལྟེ་བའི་ནང་ལུ་སྤྱི་ཟླ་8པའི་སྤྱི་ཚེས་23དང་24གི་དྲོ་པ་ཆུ་ཚོད་9ལས་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ནི་ཟེར་མས། དུས་སྟོན་འདི་གི་སྐབས་ལུ་དམིགས་བསལ་ཡོངས་གྲགས་ཅན་གྱི་སངས་རྒྱས་ཤ་མུའི་དོན་ལུ་བརྩི་མཐོང་བསྐྱེད་དེ་དུས་སྟོན་བརྩི་སྲུང་ཞུ་ནི་ཟེར་ཨིནམ་ད་དུས་སྟོན་འདི་ནང་ལུ་བྱོན་མི་སྐུ་མགྲོན་ཚུ་གིས་བཞེས་སྒོ་དང་ཤེས་རིག་འགྲེམས་སྟོན་མངར་གསོལ་དེ་ལས་སྤྲོ་སྣང་ཅན་གྱི་ལས་རིམ་སྣ་ཚོགས་ཚུ་གི་སྒོ་ལས་བུམ་ཐང་ཨུ་རའི་ཁྱད་ཆོས་ཚུ་ཧ་གོ་ཚུགས་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་179790479གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egb.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ཉེས་འགེལ་གྱི་ཁ་གསལ་ཉེས་འགེལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་སྒྲོལ་མ་གཞི་ཚོགས་གཞི་བཙུགས་འབད་བའི་དུས་སྟོན་དང་བསྟུན་སྒྲོལ་མ་གཞི་ཚོགས་ཀྱིས་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་19ལས་25རང་ཟླ་7པའི་ཚེས་3ལས་9ཚུན་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་སྒྲོལ་འབུམ་བསགས་གནང་ནི་ཟེར་ཨིན་མས། དེ་གི་སྐབས་ལུ་ཉིནམ་དང་པའི་ནང་ཕྱི་རུ་ཆུ་ཚོད་3ལས་འགོ་བཙུགས་སྒྲོལ་དཀར་གྱི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་དེ་རྣམ་རྒྱལ་མཆོད་རྟེན་ཆེན་མོའི་ཨེ་ཀར་3.18འབད་མི་རྟེན་འབྲེལ་ཐང་དེ་ཨིན། རིན་ཐང་ལྡན་པའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་གསལ་གདུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནིའི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118་རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཕྱོགས་བཞི་ཕྱེ་བའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་བབས་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་བའི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་བརྒལཝ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོགས་པར་འདི་ནང་ར་བཞག་ཞིནམ་ལས་འདིའི་རྩ་བར་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མིག་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་། མཆོད་རྟེན་བྱིན་རླབས་ཅན་ཅིག་ཡོད་མི་འདིའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་བསྒྲིགས་ཏེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་ རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. Four chortens vandalized in Bumthang in the space of 2 months. 8-year-old boys drowning in Samdrup Jongkhar raises pool safety concerns. And youth-led group YPR takes action to advocate for sexual and reproductive health and rights. And now the details. Several chortens have been vandalized in Bumthang in the past few months. According to the local leaders from the district, three chortens in Tang, Ura and Jalikhar were vandalized. Similarly, a small Nebi Phoda was also vandalized in Chumey Gewog. According to the Ura Gup, a chorten was vandalized in Shingkhar on the 4th of July. He said that the culprit has not been caught yet. Similarly, the Tang Tshogpa said that a chorten in Tang Gewog was also vandalized about 3 months ago. The Tshogpa added that they lodged a complaint to the police after the incident. The Thromde Ngotsap of Chamkhar town also said that a chorten was vandalized in Jalikhar about a month ago. A small Nebi Phoda has also been vandalized in Chumey Gewog, according to the Chumey Gup. The incident happened a fortnight ago. According to the Gup, the Nebi Phoda was reconstructed after it was vandalized 10 years ago. Meanwhile, the Chhoekhor Gup said that there have been no such cases in Chhoekhor Gewog as of now. However, he said that the Dzongda has asked the local leaders to inform people in villages to be vigilant. According to the Penal Code of Bhutan, offense against Ku, Sung, Thubten and Zung is a first degree felony, whereby a defendant will be sentenced to life imprisonment if found guilty. Tashi Yangden, BBS News. Sticking with crime, police in Zhemgang are on the lookout for a thief who stole over 500 kilograms of avocado from an orchard in Lower Phosang of Nangkor Gewog. The thief not only stole the avocado fruits but also destroyed the trees in the process. The incident, which happened on the 15th of August, has left the owner of the avocado orchard, an elderly man, devastated. 72-year-old Nana Singh Monga is almost in tears as he sees what has befallen in front of him. कमाउनु बेला सबै लगेछ। सबै लग्यो नि अब सबै। His avocado trees, once full of fruits, now bear scars from the thieves' intrusion. Nana Singh says that the damage caused by the thief goes beyond the stolen fruit. He said the avocado, which was valuable to him, is now in the hands of a stranger who does not understand the effort and love that went into growing it. This year the yield was very good and I was expecting over 500 kilograms of avocado and I hoped to make about 100,000 ngultrum this time. But an elderly man like myself who stays with children and works along the road is helpless. I had nurtured these fruiting trees with my own hands. Now it is in the hands of heartless people. Now I am thinking about how we can survive with merely the income of my children. Apart from losing avocados, Nana Singh said that the thief also stole bananas. अब चोरेको चोरै गरिदिन्छ। Bananas are stolen every time. I used to make about 15,000 to 20,000 ngultrum from selling bananas, but now that is also stolen. I would not have lodged a complaint for stealing bananas, but the thief has damaged avocado trees. तर गुली रुखै भाँचेर लगिदियो। 13 avocado trees were damaged during the intrusion in Nana Singh's orchard. A kilogram of avocado is sold at 250 ngultrum in Zhemgang, while the same is priced in between 300 to 400 ngultrum in the capital. Police in Zhemgang say people come to report cases of stolen fruits in small quantities, but this is the first case where hundreds of kilograms of avocado were stolen. For Pema Samdrup in Zhemgang, Deki Lhazom for BBS News. An elephant has claimed the life of a 33-year-old man in Samtenthang village of Samtenling Gewog in Sarpang. The deceased was a teacher of one of the monasteries located in the Gewog. According to sources, the man had spent the previous night in his friend's house, which is situated over half a kilometer from the monastery. The incident happened during his journey to the monastery from his friend's house at around 5:30 this morning. The deceased was from Trongsa. This is the first reported incident of human-elephant conflict in the district this year. Swimming pools are associated with joy and relaxation, but overlooking safety measures can quickly turn them into a danger zone. An 8-year-old boy in Samdrup Jongkhar drowned in a swimming pool yesterday around 5:30 p.m. The deceased was a class 1 student at the Samdrup Jongkhar Primary School. According to the hotel owner, where the incident took place, the pool was closed for water treatment. However, the staff allowed three children to enter the pool upon their request. The owner stated that while children usually require parental supervision to use the pool, the staff allowed the children to use the smaller pool. Unfortunately, the deceased went to the deeper side of the pool unnoticed by the staff, who were taking milkshake orders from the other two children. According to sources, they suspect that the boy must have lost hold of the tube and drowned. During the incident, his friends were in the shallower small pool and were unaware of the incident unfolding. No one noticed the boy drowning. Upon examination, no external injuries were found on the boy's body. The medical doctor determined the cause of death as asphyxiation or the result of oxygen deprivation due to drowning. Meanwhile, the Samdrup Jongkhar Thromde said that apart from testing water quality, they have urged the swimming pool owners to take comprehensive safety measures to prevent such incidents in the future. Meanwhile, the father of the deceased said he was unaware of his son's visit to the swimming pool and plans to seek further information about the circumstances that led to the event. For Killing Wangchuk in Samdrup Jongkhar, this is Samten Dolkar, BBS News. The body of a 12-year-old who was washed away from Khuruthang in Punakha on the 12th of August has been found this afternoon at the dam site of PHBA 2 in Wangdue Phodrang. A security personnel spotted the body, which has now been identified and returned to the parents. The boy was washed away while swimming with a friend in the Punatsang Chhu. In Chhukha, landslides have caused significant damage and severe cracks in houses at Dorufu and Petselna in Samphüling Gewog. The local authorities of Phuentsholing Dungkhag are considering moving several households to safer locations. Despite the risks posed by the damaged structures, some residents are hesitant to leave their homes. 10 households in Dorufu and Petselna, also known as Dungena and Pakchina, have been impacted by the landslides. So far, one household has been relocated, but the relocation of the remaining households is still pending. अब घर पनि यस्तो भएको छ, पहिरोले। Because of the landslides, our houses have developed cracks in the walls. It is tough for us as we cannot stay in our homes anymore. I am currently staying with my uncle. The authorities informed us that we will need to relocate our house. Both the Dungkhag and Gewog officials have been coming by offering assistance and support. उनीहरूले सबै उयो त हेल्प त गरेको छ। घरहरू भत्किएर दुःख भएर चाहिँ अब As my shop has also been impacted, officials have informed me that I will need to move. We are optimistic about finding a better place to live. गेवोगहरूले भन्दैछ। Officials said that it is difficult to persuade residents to relocate and make them understand the associated risks. However, they added that some individuals are cooperative and are exploring the possibility of land substitution. According to the Gup, an immediate relocation of the four shops along the road in Petselna is not feasible given that their livelihoods are dependent on these shops. In Dorufu, approximately six households are facing significant risk, and similarly in Petselna, around four shops are impacted. We are currently in discussions with officials from the Department of Surface Transport to explore the possibility of shifting the road slightly uphill. This approach would also allow us to relocate the shops to higher ground. It could become problematic if we do not secure a location by the road, as our business relies on road access. Therefore, we are appealing to the officials to consider adjusting the road alignment to accommodate our needs. The Gup added that a meeting with officials from the Department of Surface Transport is scheduled for next week. He said that they plan to conduct a survey to assess the feasibility of moving the road to a higher location. In the meantime, officials said that they will ask individuals who are reluctant to relocate to provide a letter acknowledging their understanding of the risks involved. Kinley Dem for BBS News, Phuentsholing. The People's Democratic Party, PDP, has announced three new candidates for the upcoming National Assembly elections. With this, the PDP now has declared 46 candidates so far out of the 47 National Assembly constituencies. 49-year-old Chime Dorji is the party's candidate for the Gangsur Menjey constituency in Lhuentse. He holds a Master of Business in Advanced Accounting from the Queensland University of Technology in Australia. Before joining the party, Chime Dorji served as an executive audit specialist with the Royal Audit Authority. The PDP announced 49-year-old Topgay Topgay as its candidate for the Drametse Ngazang constituency in Mongar. Topgay completed his Doctor of Philosophy in Geosciences from the Princeton University in the United States. Before joining politics, he worked as an entrepreneurial geologist. Similarly, 47-year-old Thinley Wangchuk is the party's candidate for the Bumdeling Jamkhar constituency in Trashiyangtse. He has a bachelor's degree from the Sherubtse College. Thinley Wangchuk served as an officiating director at the National Council for 2 years. The People's Democratic Party is one of the five registered political parties in the country. Samten Dolkar, BBS News. In an encouraging collaboration, YPR, a youth-led organization, is teaming up with the global community to advocate for sexual and reproductive health and rights, or SRHR. SRHR is a fundamental human right that plays a crucial role in bridging gender inequality, poverty, and overall well-being. Recently, 26 young individuals participated in a two-day workshop held in the capital to empower themselves and strategize for SRHR advocacy. The International Conference on Population Development, or ICPD's objective include achieving three goals: ending unmet needs for family planning, information and services, eradicating sexual and gender-based violence, and preventing avoidable maternal and child mortality. These goals are essential components of sexual and reproductive health and rights. While the Health Ministry handles the third goal, the participants during the workshop focused on advocating for the first two goals. The main objective of organizing this event this time is to engage YPR, which is a youth-led group initiated by us in 2012 to promote sexual reproductive health and rights among young people through peer-to-peer approach. So we want to engage them in contributing towards achieving the agenda of the International Conference on Population and Development, which was endorsed in 1994 and reviewed in 2019. YPR representative from nine colleges from across the country attended the workshop. These youth submitted proposals to advocate for sexual and reproductive health and rights. Sherubtse College, Jigme Singye Wangchuck School of Law, College of Science and Technology, and the Paro College of Education were awarded 40,000 ngultrum each to conduct advocacy campaigns. The plan that we have set up for now is that by late August, a team is going to be formulated from the present YPR members from our network in our college, and we are going to be allocating them after dividing them in about five groups to make sure that the procurement of materials, the arrangement of venues, and the general advocacy program itself will be planned before September. I feel that GBV and SRHR, they're all interconnected. A person could be deprived of their sexual and reproductive health and right. At the same time, they might be undergoing through gender-based violence, and this can impact on their mental health. And mental health is as important as physical well-being, which is why such topics should be discussed about, advocated, and created awareness. The Programs and Youth Coordination Division of the Ministry of Education and Skills Development, in collaboration with the United Nations Fund for Population Activities, coordinated the workshop. Sangay Dolma, BBS News. Sports enthusiasts and residents in Gasa are calling for the establishment of an indoor sports facility in the district. They say they feel deprived of adequate sports infrastructure due to the district's harsh weather conditions. People say having indoor sports facilities would not only keep them physically fit, but also provide meaningful activities during their free time. Currently, the only active sports venue is a volleyball court, where enthusiasts gather almost daily in the evening and during weekends. However, they are forced to forego their favorite game when it snows due to a lack of indoor sports facilities. Similarly, the only football ground is also being used for purposes like driving practice and archery, and it remains mostly idle. This is due to the poor condition brought about by rain and snow. Limited sports facilities have led to a lack of engagement among the residents. Whether they are civil servants or school dropouts, people often feel bored due to the lack of sports facilities in the area. This boredom can lead them to gradually become involved in alcoholism. I believe that having indoor sports facilities would help reduce these harmful activities. Even personally, I would find it interesting to join sports if we had indoor sports facilities. An indoor sports facility in Gasa would be of great benefit to our monks. Firstly, monks are not granted much freedom to engage in outdoor sports. Even if we are allowed, the continuous rainfall makes it difficult to find suitable sports facilities. Having an indoor sports facility would be advantageous for the monks, providing them with the opportunity for regular physical exercise. An indoor sports facility in our district would be invaluable in keeping our civil servants engaged during weekends. Currently, they travel to Punakha and Thimphu from Gasa to play sports on weekends, incurring extra expenses. Having a local indoor sports facility would eliminate this need and provide them with a convenient option for recreation. Meanwhile, the district administration is aware of the issue and is discussing solutions. ང་བཅས་འཆར་གཞི་12པ་ནང་ཡང་ང་བཅས་ཀྱིས་མནོ་བསམ་བཏང་ཡི་ཟེར་ཞུ་ནི། The district administration had recognized the need for an indoor sports facility as early as the 12th five-year plan. We have continued to deliberate on this requirement in the 13th five-year plan due to the benefits it would bring to our community. The discussions are ongoing, and we are hopeful to see this facility materialize by the conclusion of the current five-year plan. Until then, residents and sports enthusiasts must cope with the existing conditions while holding on to the hope of having an indoor sports facility. For Changa Dorji in Gasa, Tashi Yangden, BBS News. A recap of the headlines. Four chortens vandalized in Bumthang in the space of 2 months. 8-year-old boys drowning in Samdrup Jongkhar raises pool safety concerns. And youth-led group YPR takes action to advocate for sexual and reproductive health and rights. In weather updates from the National Center for Hydrology and Meteorology, mostly cloudy to cloudy weather with light rain is expected over the country during the next 3 days, with isolated to heavy rainfall expected in all the southern region. And that's all from the newsroom. Stay informed with the news updates on our website bbs.bt, Facebook, Instagram, Twitter, and YouTube. Thank you for joining us. Dzongkhag administration in Bumthang informs that the much-awaited annual Mushroom Festival is set to return to the village of Ura on 23rd till 24th of August 2023 from 9 a.m. after nearly 3 years of anticipation, bringing together the culture, cuisine, and community. The event is aimed to celebrate mushroom, particularly matsutake, locally known as Sanghi Shamu, and advocate for the sustainable practice that nurture both their community and environment. Visitors will get to experience the essence of Ura through culinary delights, educational exhibits, traditional music, and foraging adventures. For details, please call 17980479. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhijhar.bt to check the codes. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Monetary Authority of Bhutan invites bids from eligible bidders for repainting of exterior RMA office building, office canteen, including all gates. Tender documents must be submitted to the Officiating Director, Department of Administration and Finance, between 8th of September 2023 before 2:30 p.m., and it will be opened on the same day at 3 p.m. For more details, please call 02323111 or extension number 102 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Letsho Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Kuzuzangpo, you're watching Bhutan This Week with me, Kipchu, our weekly news magazine program. Our top stories of the week. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Civil service attrition hits new record with nearly 5,000 civil servants resigning in the last one year. And BOC to propose constructing eight new artificial turf football grounds in the next five-year plan. His Royal Highness Gyaltsab Jigme Dorji Wangchuck graced the opening of a series of Desuung Skilling Program, DSP trainings at the DSP Center in Gyalpozhing, Mongar last Friday. DSP in Digital Marketing, DSP in Mobile App Development, DSP in Data Science, DSP in Cyber Security, DSP in Culinary Arts Foundation and DSP in Driving started today in Gyalpozhing with a total of 189 trainee Desuups participating. Desuung Skilling Program was initiated upon the Royal Command as an avenue for Bhutanese youth to gain new skills and knowledge through progressive trainings delivered by Bhutanese and international experts. The diverse trainings on offer have included culinary arts, fashion and crafts, to construction, physical fitness, and a wide gamut of other skills chosen through an assessment of the Desuups' interest as well as relevance and potential value to their future careers. Around 136 different training programs have been held, and over 6,000 Desuups have participated in the trainings, with many of them joining progressively advanced levels and earning certificates. Many Desuups who have undergone DSP trainings have gone on to find employment in a related field where they can use their new skills or establish new ventures and businesses. A part of the DSP initiative has been to provide entrepreneurship trainings and support for DSP participants to set up businesses or ventures using their new skills. Sonam Pem for BBS News. Her Majesty the Queen Mother Sangay Chhoden Wangchuck was in Tsirang for a high-level advocacy program to advocate and create awareness on women and girls' empowerment and their sexual and reproductive health rights, or SRHR. Her Majesty met with the students of Damphu and shared with them the importance of comprehensive sexuality education. Her Majesty is the royal patron of ReNew and the goodwill ambassador of the United Nations Population Fund. This morning, Her Majesty interacted with students and staff of Damphu Central School and Damphu Middle Secondary School, including 26 students with disabilities. Officials from ReNew, the Ministry of Education and Skills Development, and the Ministry of Health conducted interactive sessions with the students on public health. They also discussed about comprehensive sexuality education, or CSE, where concepts on gender, gender-based violence, cultures and values were discussed in detail. According to a press release from ReNew, there are huge concerns around rising teenage pregnancy, suicides, drug abuse and gender-based violence, and school dropout among youth. The Department of Education programs also presented both immediate and long-term strategies to enhance the overall health and well-being of students. As a long-term strategy, the comprehensive sexuality education has been integrated into the seven subjects of National School Curriculum since 2021. This has enabled students to access scientifically accurate and age-appropriate information on SRHR, engaging them in conversations on gender equality, relationships, and consent. This effort is already displaying positive impacts on their behaviors. The Education Ministry is also currently working on having health and well-being focals in all schools, mentee program, school parenting program, and e-counseling services, among others. CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. Her Majesty the Queen Mother also visited Tsirang Hospital and interacted with health staff and patients. Yesterday evening, Her Majesty met with the Multi-Sectoral Task Force, the Community-Based Support System, and the local leaders. The meeting was to streamline the network of the MSTF, the CBSS, and the Druk Adolescents Initiative on Sexual Awareness Network in all 20 districts. For Pema Tshewang in Tsirang, Tashi Yangden, BBS News. Now, if you are an aspiring entrepreneur or innovator, you can easily connect with mentors for guidance and skills. This is made easier as the Youth Development Fund inaugurated a platform called E-Mentoring Platform. Her Royal Highness Princess Chimi Yangzom Wangchuck, the Vice President of Youth Development Fund, inaugurated it in the capital recently. According to the YDF, many aspiring entrepreneurs faced challenges when it comes to skills and guidance until now. On the e-mentoring platform, which is a website, you can either register as a mentor to share your knowledge and skills and provide guidance, or you can register as a mentee to get support and guidance from the mentors. The platform is expected to bridge the gap by connecting aspiring entrepreneurs in the country with professionals to create entrepreneurial solutions. Now it's a day and age of technology. So we are leveraging on this technological integration, you know, and which is why we have, you know, come up with this e-platform, which can seamlessly, you know, remotely connect people. And these people are people who have expertise, skills, who have knowledge. And we wanted to act as a, you know, a catalyst, act as a conduit, act as a linkage by connecting these dots. So He added that they are hoping more people will come forward to avail themselves of the service. I'm hopeful that with the launch of this e-mentorship platform, people will start, you know, signing up for this platform, you know, into this platform as a mentee or as a mentor. And then we also hope that, you know, people who are expert in their subject or in their industry or in the business, whatever skills they have, would come forward and Currently, the platform has 30 mentors, including accomplished entrepreneurs, influential leaders, and seasoned advisors to guide and nurture a new generation of entrepreneurs and innovators. The website was developed with the support from UNICEF and the Bhutan Foundation. This is Sonam Yuden for BBS News. The judiciary has suspended two justices of the High Court last Friday with immediate effect. According to a news release from the Supreme Court, the two justices caused a deliberate miscarriage of justice in a drug smuggling and possession case. The issue came into limelight after the judiciary received complaints of collusion. The news release states that Justices Pema Rinzin and Tshering Dorji of the High Court's Bench 1 reversed a judgment passed by the Thimphu District Court concerning a drug case. The case, which was prosecuted by the Office of the Attorney General in 2019, involves two defendants. One of them was caught with drugs and the other person was arrested for being the supplier. The news release also states that one of the defendants is the son of a Kuensel reporter. Based on evidence, the Thimphu District Court convicted both the defendants and sentenced them to an imprisonment term of 5 years each. The defendants then appealed to the High Court and their case was assigned to Bench 1. While the case was still under trial, the release states that the Kuensel reporter, the Attorney General, and one of the two justices went for an overnight trek to Phajoding. After the trek, the High Court passed its judgment reversing the Thimphu District Court's judgment. The High Court's judgment reasoned that the defendants tested positive upon urine test. Based on this, instead of a 5-year imprisonment, the two defendants were ordered to undergo compulsory treatment in a rehabilitation center for a duration of 3 to 6 months. The Narcotic Drugs, Psychotropic Substances and Substance Abuse Act grades the offense of illicit drug trafficking and substance abuse differently. While offenders of substance abuse are liable to undergo compulsory treatment and rehabilitation for a certain period, the offense of illicit trafficking of narcotic drugs and psychotropic substances is a felony of crime. Moreover, one of the defendants was a repeated offender convicted for the same offense in 2015, which the High Court failed to consider in the judgment despite having substantial evidence. Further, it has also been stated that though the OAG normally appeals against such total reversal of judgments, in this particular case, the office did not appeal to the Supreme Court. With regard to the Attorney General and the Kuensel reporter, the Media and Communication Unit of the Judiciary said that they cannot comment as the two do not fall under the purview of the judiciary. BBS also contacted the police, who said they have not received any complaints. However, they said they will investigate if they receive a complaint. Samten Dolkar, BBS News. Attorney General Lungten Drupjur has submitted his voluntary resignation to the Prime Minister's office. It was submitted on Tuesday. The resignation comes amidst claims of collusion within the judiciary involving a drug smuggling and possession case. The judiciary suspended two judges last week for deliberate miscarriage of justice. The Prime Minister had asked the Attorney General to submit an explanation since a news release stated that the Attorney General had gone on a trek with the father of a defendant and one of the justices, after which a reversed judgment was passed. The Anti-Corruption Commission said they have no comments, and the police told BBS that they did not receive any complaints regarding the case. Meanwhile, the father of the defendant, who works as a Dzongkha editor at Kuensel, said he does not have any comments as well. A record close to 5,000 civil servants have left the civil service in the past 1 year. This is according to the Royal Civil Service Commission's annual report for July 2022 to June 2023, released recently. According to the report, the attrition rate in the civil service stands at 16% for the financial year 2022 to 2023, which is almost double of last year's attrition rate. According to the report, of the total civil servants who left the service, more than 3,000 were regular employees and over 1,500 were on contract. The report states that close to 3,500 employees resigned voluntarily, nearly 600 left due to contract completion, and close to 500 were separated from service due to delinking of agencies. In addition, around 230 left on superannuation, 16 were terminated due to disciplinary issues, 15 withdrew from their jobs, and 13 were compulsorily retired. 11 entries were mistakenly punched in the system. At 2,600, professional and management categories recorded the highest number of civil servants leaving their profession. The lowest was in the executive and specialist position, with only 38 employees having left their jobs. The report also highlights the initiatives RCSC carried out to address the growing attrition rate. Some of the initiatives highlighted in the report include the RCSC resorting to flexible HR recruitment, extending superannuation age, and hiring resigned and retired individuals on contract. The commission also proposed better remuneration and incentives, enhancing supervision and staff engagement. Similarly, the commission has also increased the opportunity to enter into civil service through unlimited Bhutan Civil Service Examination attempts and proposed increasing staff requirement for 2024 intake. As per the report, there are close to 30,000 civil servants in the country as of now. Tashi Yangden, BBS News. Residents of Tendruk Gewog in Samtse, particularly women, are facing challenges accessing healthcare services due to the absence of a female health assistant at the primary healthcare center. It has been over 3 months since the female health assistant was transferred. As a result, some women are hesitant to seek medical attention even during emergencies. Without a female health assistant, not all women seek medical care. According to some women, villagers and elderly people feel uncomfortable and are avoiding visits to the healthcare center. It has been over 3 months without a female health worker here. For us, we can share all the details with a male health assistant, but elderly people feel uncomfortable and choose not to visit the center. For example, they are not able to talk openly about diseases like UTI. For literate people like us, we don't feel any difference in sharing our health conditions with a male health assistant. But for many other women, they are facing a lot of challenges talking about pap smear and menstrual issues. गाउँको मान्छेहरूलाई चाहिँ अब पढेकोहरूले गर्दछ अब। Since we have an army camp and a central school located here, there is a lot of population in Tendruk. We do have male health assistants here, but it would be better if we have a female health assistant as well. The Tendruk Gewog administration has already informed the district administration and the health ministry about the need for a female health worker. Since the transfer of our former female health assistant, we have not yet received anyone as her replacement. We have informed the health ministry and the Dzongkhag health sector about the matter. We are aware of the shortage of health workers in the country, but the problem we are facing is quite genuine, and we would be grateful if the issue is addressed soon. Despite their efforts, there has been no concrete response from the concerned authorities. According to the district health officials, the issue is not unique to the Tendruk Gewog alone. Like the primary healthcare center in Tendruk, the health facilities in Namgis Choling Gewog and Sangden are also grappling with the same issue. However, the officials said they have informed the health ministry about the issue. The primary healthcare facility in Tendu Gewog not only serves its five gewogs, but also two gewogs from the neighboring Norgegang Gewog. Tendu Gewog is home to a population exceeding 6,200 residents. For Pasang Dorji in Samtse, this is Sonam Yuden for BBS News. The Bhutan Olympic Committee is planning to build eight more AstroTurf football grounds across the country in the next 5 years. The office also plans to construct an additional five multi-sports hall in five districts. This was presented at the 24th Executive Committee meeting held recently. The President of the Bhutan Olympic Committee, His Royal Highness Prince Jigyel Ugyen Wangchuck, chaired the meeting. Bhutan Olympic Committee plans to develop the AstroTurf football grounds in Haa, Gelephu, Zhemgang, Gasa, Wangdue Phodrang, Samtse, Lhuentse and Pemagatshel. It will cost the committee close to 375 million ngultrum. Similarly, the committee has plans to build multi-sports halls worth over 380 million ngultrum in Haa, Mongar, Thimphu, Gasa and Wangdue Phodrang. Likewise, BOC has a plan to construct other sports infrastructure, including office buildings for the Tennis Federation, the National Sports Science Center, Sports Complex, and the National Olympic Archery Training Center. Through BOC, if the government builds this infrastructure, I think this is a good opportunity for our youth and it will also benefit in the future. When we prepare a proposal like this, I'm glad and appreciate it. Some of the members of the executive committee emphasized the need to prioritize the projects if the government cannot commit to allocate the budget for all the proposed infrastructure. The meeting decided to establish the subcommittee to be led by Kinzang Dorji, advisor to the BOC. The committee will be responsible for evaluating and prioritizing the various infrastructure development projects. BOC plans to propose 3 billion ngultrum for the next 5-year plan. Of it, the committee proposes 2 billion to be allocated for the infrastructure development. For Karma Wangdi, this is Sonam Yuden for BBS News. Sometimes it only takes a picture to make all the difference. In Bhutan, a picture has indeed changed the fate of Bhutan Baseball and Softball Association after a photograph of Bhutanese baseball players dressed in national attire playing in front of the Buddha Dordenma in Thimphu went viral on social media. Garnering the attention and support of international sports organizations, the association is now planning to expand and introduce the sport in five more districts in Chukha, Paro, Sarpang, Samtse, and Wangdue Phodrang. After Major League Baseball, a professional baseball organization, shared the viral image on social media, the picture became an overnight sensation, amassing 16 million views on Twitter alone. Prominent sports media outlets like Fox Sports, ESPN SportsCenter, Jomboy Media, and others also shared the image. The photo was taken as part of a promotional event by the association's co-founder Matthew De Santis last month. It was then uploaded in the association's social media accounts before gathering global attention. The plan to introduce the sports in the districts came after the association began receiving significant support from international coaches, officials, as well as organizations and individuals providing assistance in terms of equipment, finances, and infrastructure. The main objective would be to identify more talents in terms of youth. So till last 2 years, we have been getting young talents from Thimphu itself. So we want to explore in other district to get more youth, to get more, you know, the talented girls or boys who can show the career pathway towards the national team of baseball and softball. He added that with the support from the international organizations, the association hopes to solve the existing challenges such as the inadequate equipment and field facilities. According to the association, they are also in the process of sending a Bhutanese baseball player to join one of the four baseball teams playing in the Baseball United League in Dubai. I'm very excited that we got the opportunity to play in a renowned club, and it can create a positive impact to our youth. Right now, in our association, we do not have more youth playing baseball and softball. So I want to create that baseball have a better future than other sports, and through that, I want to bring more upcoming youth to play baseball and softball as. Although the sport is relatively new in the country, it strives to actively promote and organize trainings, tournaments, and competitions in the country. The sport came to Bhutan in 2013 as a community association, where it evolved from being played among friends to forming an association. Since then, the association has witnessed a significant growth in the number of registered players. Currently, the association has over 8,000 registered members in the country. For Tashi Dekar, Karma Samten Wangda, BBS News. That's it for this week. Do join us as we bring you the next edition of the program next week. Take care and goodbye. The Dzongkhag administration in Bumthang informs that the much-awaited annual Mushroom Festival is set to return to the village of Ura on 23rd till 24th of August 2023 from 9 a.m. after nearly 3 years of anticipation, bringing together the culture, cuisine, and community. The event is aimed to celebrate mushroom, particularly matsutake, locally known as Sanghi Shamu, and advocate for the sustainable practice that nurture both their community and environment. Visitors will get to experience the essence of Ura through culinary delights, educational exhibits, traditional music, and foraging adventures. For details, please call 17980479. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel, Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Monetary Authority of Bhutan invites bids from eligible bidders for repainting of exterior RMA office building, office canteen, including all gates. Tender documents must be submitted to the Officiating Director, Department of Administration and Finance, within 8th of September 2023 before 2:30 PM, and it will be opened on the same day at 3 PM. For more details, please call 02323111 or extension number 102 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 PM. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the third till ninth day of the seventh month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 PM on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 AM, and it will be opened on the same day at 11 AM. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem. Our top stories. Four chortens vandalized in Bumthang in the space of 2 months. 8-year-old boys drowning in Samdrup Jongkhar raises pool safety concerns. And youth-led group YPR takes action to advocate for sexual and reproductive health and rights. And now the details. Several chortens have been vandalized in Bumthang in the past few months. According to the local leaders from the district, three chortens in Tang, Ura and Jalikhar were vandalized. Similarly, a small Nebi Phoda was also vandalized in Chumey Gewog. According to the Ura Gup, a chorten was vandalized in Shingkhar on the 4th of July. He said that the culprit has not been caught yet. Similarly, the Tang Tshogpa said that a chorten in Tang Gewog was also vandalized about 3 months ago. The Tshogpa added that they lodged a complaint to the police after the incident. The Thromde Ngotsap of Chamkhar town also said that a chorten was vandalized in Jalikhar about a month ago. A small Nebi Phoda has also been vandalized in Chumey Gewog, according to the Chumey Gup. The incident happened a fortnight ago. According to the Gup, the Nebi Phoda was reconstructed after it was vandalized 10 years ago. Meanwhile, the Chhoekhor Gup said that there have been no such cases in Chhoekhor Gewog as of now. However, he said that the Dzongda has asked the local leaders to inform people in villages to be vigilant. According to the Penal Code of Bhutan, offence against Ku, Sung, Thukten and Sung is a first degree felony, whereby a defendant will be sentenced to life imprisonment if found guilty. Tashi Yangden, BBS News. Sticking with crime, police in Zhemgang are on the lookout for a thief who stole over 500 kilograms of avocado from an orchard in Lower Phosang of Nangkor Gewog. The thief not only stole the avocado fruits but also destroyed the trees in the process. The incident, which happened on the 15th of August, has left the owner of the avocado orchard, an elderly man, devastated. 72-year-old Nana Singh Monga is almost in tears as he sees what has befallen in front of him. कमाउनु बेला सबै लगेछ। सबै लग्यो नि अब सबै। His avocado trees, once full of fruits, now bear scars from the thieves' intrusion. Nana Singh says that the damage caused by the thief goes beyond the stolen fruit. He said the avocado, which was valuable to him, is now in the hands of a stranger who does not understand the effort and love that went into growing it. This year the yield was very good and I was expecting over 500 kilograms of avocado and I hoped to make about 100,000 ngultrum this time. But an elderly man like myself who stays with children and works along the road is helpless. I had nurtured these fruiting trees with my own hands. Now it is in the hands of heartless people. Now I am thinking about how we can survive with merely the income of my children. Apart from losing avocados, Nana Singh said that the thief also stole bananas. अब चोरेको चोरै गरिदिन्छ। Bananas are stolen every time. I used to make about 15,000 to 20,000 ngultrum from selling bananas, but now that is also stolen. I would not have lodged a complaint for stealing bananas, but the thief has damaged avocado trees. तर गुली रुखै भाँचेर लगिदियो। 13 avocado trees were damaged during the intrusion in Nana Singh's orchard. A kilogram of avocado is sold at 250 ngultrum in Zhemgang, while the same is priced in between 300 to 400 ngultrum in the capital. Police in Zhemgang say people come to report cases of stolen fruits in small quantities, but this is the first case where hundreds of kilograms of avocado were stolen. For Pema Samdrup in Zhemgang, Deki Lhazom for BBS News. An elephant has claimed the life of a 33-year-old man in Samtenthang village of Samtenling Gewog in Sarpang. The deceased was a teacher of one of the monasteries located in the Gewog. According to sources, the man had spent the previous night in his friend's house, which is situated over half a kilometer from the monastery. The incident happened during his journey to the monastery from his friend's house at around 5:30 this morning. The deceased was from Trongsa. This is the first reported incident of human-elephant conflict in the district this year. Swimming pools are associated with joy and relaxation, but overlooking safety measures can quickly turn them into a danger zone. An 8-year-old boy in Samdrup Jongkhar drowned in a swimming pool yesterday around 5:30 p.m. The deceased was a class 1 student at the Samdrup Jongkhar Primary School. According to the hotel owner, where the incident took place, the pool was closed for water treatment. However, the staff allowed three children to enter the pool upon their request. The owner stated that while children usually require parental supervision to use the pool, the staff allowed the children to use the smaller pool. Unfortunately, the deceased went to the deeper side of the pool unnoticed by the staff, who were taking milkshake orders from the other two children. According to sources, they suspect that the boy must have lost hold of the tube and drowned. During the incident, his friends were in the shallower small pool and were unaware of the incident unfolding. No one noticed the boy drowning. Upon examination, no external injuries were found on the boy's body. The medical doctor determined the cause of death as asphyxiation or the result of oxygen deprivation due to drowning. Meanwhile, the Samdrup Jongkhar Thromde said that apart from testing water quality, they have urged the swimming pool owners to take comprehensive safety measures to prevent such incidents in the future. Meanwhile, the father of the deceased said he was unaware of his son's visit to the swimming pool and plans to seek further information about the circumstances that led to the event. For Kinley Wangchuk in Samdrup Jongkhar, this is Samten Dolkar, BBS News. The body of a 12-year-old who was washed away from Khuruthang in Punakha on the 12th of August has been found this afternoon at the dam site of PHPA 2 in Wangdue Phodrang. A security personnel spotted the body, which has now been identified and returned to the parents. The boy was washed away while swimming with a friend in the Punatang Chu. In Chhukha, landslides have caused significant damage and severe cracks in houses at Dorufu and Petselna in Samphel Gewog. The local authorities of Phuentsholing Dungkhag are considering moving several households to safer locations. Despite the risks posed by the damaged structures, some residents are hesitant to leave their homes. 10 households in Dorupu and Petselna, also known as Dungena and Pakchina, have been impacted by the landslides. So far, one household has been relocated, but the relocation of the remaining households is still pending. अब घर पनि यस्तो भएको छ, पहिरोले अलिक Because of the landslides, our houses have developed cracks in the walls. It is tough for us as we cannot stay in our homes anymore. I am currently staying with my uncle. The authorities informed us that we will need to relocate our house. Both the Dungkhag and Gewog officials have been coming by offering assistance and support. उनीहरूले सबै उयो त हेल्प त गरेको छ। मेरो घरहरू भत्किएर दुःख भएर चाहिँ अब As my shop has also been impacted, officials have informed me that I will need to move. We are optimistic about finding a better place to live. गेवकहरूले भन्दैछ। Officials said that it is difficult to persuade residents to relocate and make them understand the associated risks. However, they added that some individuals are cooperative and are exploring the possibility of land substitution. According to the Gup, an immediate relocation of the four shops along the road in Petselnang is not feasible given that their livelihoods are dependent on these shops. In Dorophu, approximately six households are facing significant risk, and similarly in Petselnang, around four shops are impacted. We are currently in discussions with officials from the Department of Surface Transport to explore the possibility of shifting the road slightly uphill. This approach would also allow us to relocate the shops to higher ground. It could become problematic if we do not secure a location by the road, as our business relies on road access. Therefore, we are appealing to the officials to consider adjusting the road alignment to accommodate our needs. The Gup added that a meeting with officials from the Department of Surface Transport is scheduled for next week. He said that they plan to conduct a survey to assess the feasibility of moving the road to a higher location. In the meantime, officials said that they will ask individuals who are reluctant to relocate to provide a letter acknowledging their understanding of the risks involved. Kinley Dem for BBS News, Phuentsholing. The People's Democratic Party, PDP, has announced three new candidates for the upcoming National Assembly elections. With this, the PDP now has declared 46 candidates so far out of the 47 National Assembly constituencies. 49-year-old Chime Dorji is the party's candidate for the Gangsur Menjey constituency in Lhuentse. He holds a Master of Business in Advanced Accounting from the Queensland University of Technology in Australia. Before joining the party, Chime Dorji served as an executive audit specialist with the Royal Audit Authority. The PDP announced 49-year-old Topgay Topgay as its candidate for the Drametse Ngazang constituency in Mongar. Topgay completed his Doctor of Philosophy in Geosciences from the Princeton University in the United States. Before joining politics, he worked as an entrepreneurial geologist. Similarly, 47-year-old Thinley Wangchuk is the party's candidate for the Bumdeling Jamkhar constituency in Trashiyangtse. He has a bachelor's degree from the Sherubtse College. Thinley Wangchuk served as an officiating director at the National Council for 2 years. The People's Democratic Party is one of the five registered political parties in the country. Samten Dolkar, BBS News. In an encouraging collaboration, YPR, a youth-led organization, is teaming up with the global community to advocate for sexual and reproductive health and rights, or SRHR. SRHR is a fundamental human right that plays a crucial role in bridging gender inequality, poverty, and overall well-being. Recently, 26 young individuals participated in a two-day workshop held in the capital to empower themselves and strategize for SRHR advocacy. The International Conference on Population Development, or ICPD's, objective include achieving three goals: ending unmet needs for family planning, information and services, eradicating sexual and gender-based violence, and preventing avoidable maternal and child mortality. These goals are essential components of sexual and reproductive health and rights. While the Health Ministry handles the third goal, the participants during the workshop focused on advocating for the first two goals. The main objective of organizing this event this time is to engage YPR, which is a youth-led group initiated by us in 2012 to promote sexual reproductive health and rights among young people through peer-to-peer approach. So we want to engage them in contributing towards achieving the agenda of the International Conference on Population and Development, which was endorsed in 1994 and reviewed in 2019. YPR representative from nine colleges from across the country attended the workshop. These youth submitted proposals to advocate for sexual and reproductive health and rights. Sherubtse College, Jigme Singye Wangchuck School of Law, College of Science and Technology, and the Paro College of Education were awarded 40,000 ngultrum each to conduct advocacy campaigns. The plan that we have set up for now is that by late August, a team is going to be formulated from the present YPA members from our network in our college, and we are going to be allocating them after dividing them in about five groups to make sure that the procurement of materials, the arrangement of venues, and the general advocacy program itself will be planned before September. I feel that GBV and SRHR, they're all interconnected. A person could be deprived of their sexual and reproductive health and right. At the same time, they might be undergoing through gender-based violence, and this can impact on their mental health. And mental health is as important as physical well-being, which is why such topics should be discussed about, advocated, and created awareness. The Programs and Youth Coordination Division of the Ministry of Education and Skills Development, in collaboration with the United Nations Fund for Population Activities, coordinated the workshop. Sangay Dolma, BBS News. Sports enthusiasts and residents in Gasa are calling for the establishment of an indoor sports facility in the district. They say they feel deprived of adequate sports infrastructure due to the district's harsh weather conditions. People say having indoor sports facilities would not only keep them physically fit, but also provide meaningful activities during their free time. Currently, the only active sports venue is a volleyball court, where enthusiasts gather almost daily in the evening and during weekends. However, they are forced to forego their favorite game when it snows due to a lack of indoor sports facilities. Similarly, the only football ground is also being used for purposes like driving practice and archery, and it remains mostly idle. This is due to the poor condition brought about by rain and snow. Limited sports facilities have led to a lack of engagement among the residents. Whether they are civil servants or school dropouts, people often feel bored due to the lack of sports facilities in the area. This boredom can lead them to gradually become involved in alcoholism. I believe that having indoor sports facilities would help reduce these harmful activities. Even personally, I would find it interesting to join sports if we had indoor sports facilities. An indoor sports facility in Gasa would be of great benefit to our monks. Firstly, monks are not granted much freedom to engage in outdoor sports. Even if we are allowed, the continuous rainfall makes it difficult to find suitable sports facilities. Having an indoor sports facility would be advantageous for the monks, providing them with the opportunity for regular physical exercise. An indoor sports facility in our district would be invaluable in keeping our civil servants engaged during weekends. Currently, they travel to Punakha and Thimphu from Gasa to play sports on weekends, incurring extra expenses. Having a local indoor sports facility would eliminate this need and provide them with a convenient option for recreation. Meanwhile, the district administration is aware of the issue and is discussing solutions. The district administration had recognized the need for an indoor sports facility as early as the 12th five-year plan. We have continued to deliberate on this requirement in the 13th five-year plan due to the benefits it would bring to our community. The discussions are ongoing, and we are hopeful to see this facility materialize by the conclusion of the current five-year plan. Until then, residents and sports enthusiasts must cope with the existing conditions while holding on to the hope of having an indoor sports facility. For Changa Dorji in Gasa, Tashi Yangden, BBS News. A recap of the headlines. Four chortens vandalized in Bumthang in the space of 2 months. 8-year-old boys drowning in Samdrup Jongkhar raises pool safety concerns. And youth-led group YPR takes action to advocate for sexual and reproductive health and rights. In weather updates from the National Center for Hydrology and Meteorology, mostly cloudy to cloudy weather with light rain is expected over the country during the next 3 days, with isolated to heavy rainfall expected in all the southern region. And that's all from the newsroom. Stay informed with the news updates on our website bbs.bt, Facebook, Instagram, Twitter, and YouTube. Thank you for joining us. The Dzongkhag administration in Bumthang informs that the much-awaited annual Mushroom Festival is set to return to the village of Ura on 23rd till 24th of August 2023 from 9 a.m. after nearly 3 years of anticipation, bringing together the culture, cuisine, and community. The event is aimed to celebrate mushroom, particularly matsutake, locally known as Sanghi Shamu, and advocate for the sustainable practice that nurture both their community and environment. Visitors will get to experience the essence of Ura through culinary delights, educational exhibits, traditional music, and foraging adventures. For details, please call 17980479. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Monetary Authority of Bhutan invites bids from eligible bidders for repainting of exterior RMA office building, office canteen, including all gates. Tender documents must be submitted to the officiating director, Department of Administration and Finance, between 8th of September 2023 before 2:30 p.m., and it will be opened on the same day at 3 p.m. For more details, please call 02323111 or extension number 102 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 p.m. on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Kuzuzangpo, you're watching Bhutan This Week with me, Kipchu, our weekly news magazine program. Our top stories of the week. His Royal Highness Gyaltsab Jigme Dorji Wangchuck graces opening of Desuung Skilling Program in Gyalpozhing. Civil service attrition hits new record with nearly 5,000 civil servants resigning in the last one year. And BOC to propose constructing eight new artificial turf football grounds in the next five-year plan. His Royal Highness Gyaltsab Jigme Dorji Wangchuck graced the opening of a series of Desuung Skilling Program, DSP trainings at the DSP Center in Gyalpozhing, Mongar last Friday. DSP in Digital Marketing, DSP in Mobile App Development, DSP in Data Science, DSP in Cyber Security, DSP in Culinary Arts Foundation and DSP in Driving started today in Gyalpozhing with a total of 189 trainee Desuups participating. Desuung Skilling Program was initiated upon the Royal Command as an avenue for Bhutanese youth to gain new skills and knowledge through progressive trainings delivered by Bhutanese and international experts. The diverse trainings on offer have included culinary arts, fashion and crafts to construction, physical fitness, and a wide gamut of other skills chosen through an assessment of the Desup's interest as well as relevance and potential value to their future careers. Around 136 different training programs have been held, and over 6,000 Desuups have participated in the trainings, with many of them joining progressively advanced levels and earning certificates. Many Desuups who have undergone DSP trainings have gone on to find employment in a related field where they can use their new skills or establish new ventures and businesses. A part of the DSP initiative has been to provide entrepreneurship trainings and support for DSP participants to set up businesses or ventures using their new skills. Sonam Pem for BBS News. Her Majesty the Queen Mother Sangye Chhoden Wangchuck was in Tsirang for a high-level advocacy program to advocate and create awareness on women and girls' empowerment and their sexual and reproductive health rights, or SRHR. Her Majesty met with the students of Damphu and shared with them the importance of comprehensive sexuality education. Her Majesty is the royal patron of ReNEW and the goodwill ambassador of the United Nations Population Fund. This morning, Her Majesty interacted with students and staff of Damphu Central School and Damphu Middle Secondary School, including 26 students with disabilities. Officials from ReNEW, the Ministry of Education and Skills Development, and the Ministry of Health conducted interactive sessions with the students on public health. They also discussed about comprehensive sexuality education, or CSE, where concepts on gender, gender-based violence, cultures and values were discussed in detail. According to a press release from ReNEW, there are huge concerns around rising teenage pregnancy, suicides, drug abuse and gender-based violence, and school dropout among youth. The Department of Education programs also presented both immediate and long-term strategies to enhance the overall health and well-being of students. As a long-term strategy, the comprehensive sexuality education has been integrated into the seven subjects of National School Curriculum since 2021. This has enabled students to access scientifically accurate and age-appropriate information on SRHR, engaging them in conversations on gender equality, relationships, and consent. This effort is already displaying positive impacts on their behaviors. The Education Ministry is also currently working on having health and well-being focals in all schools, mentee program, school parenting program, and e-counseling services, among others. CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. Her Majesty the Queen Mother also visited Tsirang Hospital and interacted with health staff and patients. Yesterday evening, Her Majesty met with the Multi-Sectoral Task Force, the Community-Based Support System, and the local leaders. The meeting was to streamline the network of the MSTF, the CBSS, and the Druk Adolescents Initiative on Sexual Awareness Network in all 20 districts. For Pema Tshewang in Tsirang, Tashi Yangden, BBS News. Now, if you are an aspiring entrepreneur or innovator, you can easily connect with mentors for guidance and skills. This is made easier as the Youth Development Fund inaugurated a platform called e-Mentoring Platform. Her Royal Highness Princess Chimi Yangzom Wangchuck, the Vice President of Youth Development Fund, inaugurated it in the capital recently. According to the YDF, many aspiring entrepreneurs faced challenges when it comes to skills and guidance until now. On the e-mentoring platform, which is a website, you can either register as a mentor to share your knowledge and skills and provide guidance, or you can register as a mentee to get support and guidance from the mentors. The platform is expected to bridge the gap by connecting aspiring entrepreneurs in the country with professionals to create entrepreneurial solutions. Now it's a day and age of technology. So we are leveraging on this technological integration, you know, and which is why we have, you know, come up with this e-platform, which can seamlessly, you know, remotely connect people. And these people are people who have expertise, skills, who have knowledge. And we wanted to act as a, you know, a catalyst, act as a conduit, act as a linkage by connecting these dots. So He added that they are hoping more people will come forward to avail themselves of the service. I'm hopeful that with the launch of this e-mentorship platform, people will start, you know, signing up for this platform, you know, into this platform as a mentee or as a mentor. And then we also hope that, you know, people who are expert in their subject or in their industry or in the business, whatever skills they have, would come forward and Currently, the platform has 30 mentors, including accomplished entrepreneurs, influential leaders, and seasoned advisors to guide and nurture a new generation of entrepreneurs and innovators. The website was developed with the support from UNICEF and the Bhutan Foundation. This is Sonam Yuden for BBS News. The judiciary has suspended two justices of the High Court last Friday with immediate effect. According to a news release from the Supreme Court, the two justices caused a deliberate miscarriage of justice in a drug smuggling and possession case. The issue came into limelight after the judiciary received complaints of collusion. The news release states that Justices Pema Rinzin and Tshering Dorji of the High Court's Bench 1 reversed a judgment passed by the Thimphu District Court concerning a drug case. The case, which was prosecuted by the Office of the Attorney General in 2019, involves two defendants. One of them was caught with drugs and the other person was arrested for being the supplier. The news release also states that one of the defendants is the son of a Kuensel reporter. Based on evidence, the Thimphu District Court convicted both the defendants and sentenced them to an imprisonment term of 5 years each. The defendants then appealed to the High Court and their case was assigned to Bench 1. While the case was still under trial, the release states that the Kuensel reporter, the Attorney General, and one of the two justices went for an overnight trek to Phajoding. After the trek, the High Court passed its judgment reversing the Thimphu District Court's judgment. The High Court's judgment reasoned that the defendants tested positive upon urine test. Based on this, instead of a 5-year imprisonment, the two defendants were ordered to undergo compulsory treatment in a rehabilitation center for a duration of 3 to 6 months. The Narcotic Drugs, Psychotropic Substances and Substance Abuse Act grades the offense of illicit drug trafficking and substance abuse differently. While offenders of substance abuse are liable to undergo compulsory treatment and rehabilitation for a certain period, the offense of illicit trafficking of narcotic drugs and psychotropic substances is a felony of crime. Moreover, one of the defendants was a repeated offender convicted for the same offense in 2015, which the High Court failed to consider in the judgment despite having substantial evidence. Further, it has also been stated that though the OAG normally appeals against such total reversal of judgments, in this particular case, the office did not appeal to the Supreme Court. With regard to the Attorney General and the Kuensel Reporter, the Media and Communication Unit of the Judiciary said that they cannot comment as the two do not fall under the purview of the judiciary. BBS also contacted the police, who said they have not received any complaints. However, they said they will investigate if they receive a complaint. Samten Dolkar, BBS News. Attorney General Lungten Drupjur has submitted his voluntary resignation to the Prime Minister's office. It was submitted on Tuesday. The resignation comes amidst claims of collusion within the judiciary involving a drug smuggling and possession case. The judiciary suspended two judges last week for deliberate miscarriage of justice. The Prime Minister had asked the Attorney General to submit an explanation since a news release stated that the Attorney General had gone on a trek with the father of a defendant and one of the justices, after which a reversed judgment was passed. The Anti-Corruption Commission said they have no comments, and the police told BBS that they did not receive any complaints regarding the case. Meanwhile, the father of the defendant, who works as a Dzongkha editor at Kuensel, said he does not have any comments as well. A record close to 5,000 civil servants have left the civil service in the past one year. This is according to the Royal Civil Service Commission's annual report for July 2022 to June 2023, released recently. According to the report, the attrition rate in the civil service stands at 16% for the financial year 2022 to 2023, which is almost double of last year's attrition rate. According to the report, of the total civil servants who left the service, more than 3,000 were regular employees and over 1,500 were on contract. The report states that close to 3,500 employees resigned voluntarily, nearly 600 left due to contract completion, and close to 500 were separated from service due to delinking of agencies. In addition, around 230 left on superannuation, 16 were terminated due to disciplinary issues, 15 withdrew from their jobs, and 13 were compulsorily retired. 11 entries were mistakenly punched in the system. At 2,600, professional and management categories recorded the highest number of civil servants leaving their profession. The lowest was in the executive and specialist position, with only 38 employees having left their jobs. The report also highlights the initiatives RCSC carried out to address the growing attrition rate. Some of the initiatives highlighted in the report include the RCSC resorting to flexible HR recruitment, extending superannuation age, and hiring resigned and retired individuals on contract. The commission also proposed better remuneration and incentives, enhancing supervision and staff engagement. Similarly, the commission has also increased the opportunity to enter into civil service through unlimited Bhutan Civil Service Examination attempts and proposed increasing staff requirement for 2024 intake. As per the report, there are close to 30,000 civil servants in the country as of now. Tashi Yangden, BBS News. Residents of Tendruk Gewog in Samtse, particularly women, are facing challenges accessing healthcare services due to the absence of a female health assistant at the primary healthcare center. It has been over 3 months since the female health assistant was transferred. As a result, some women are hesitant to seek medical attention even during emergencies. Without a female health assistant, not all women seek medical care. According to some women, villagers and elderly people feel uncomfortable and are avoiding visits to the healthcare center. It has been over 3 months without a female health worker here. For us, we can share all the details with a male health assistant, but elderly people feel uncomfortable and choose not to visit the center. For example, they are not able to talk openly about diseases like UTI. For literate people like us, we don't feel any difference in sharing our health conditions with a male health assistant. assistant. But for many other women, they are facing a lot of challenges talking about pap smear and menstrual issues. गाउँको मान्छेहरूलाई चाहिँ अब पढेकोहरूले गर्दछ अब। ང་བཅས་ནཱ་ཊེན་ཊུ་འདི་ལའིཀ་ཨར་མི་ཀེམཔ་ཡང་རྩ་བ་ར་འབད་ནི་དེ་གིས། Since we have an army camp and a central school located here, there is a lot of population in Tendu. We do have male health assistants here, but it would be better if we have a female health assistant as well. ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཟེར་ཞུ་ནི་ལགས། The Tendu Gewog administration has already informed the district administration and the health ministry about the need for a female health worker. ང་བཅས་ཀྱི་ནཱ་ཡོད་མི་དེ་ལས་གསོ་བའི་ལས་རོགསཔ་དེ་ཨམ་སྲུ་དེ་ཏེ་ཁོ་ར། Since the transfer of our former female health assistant, we have not yet received anyone as her replacement. We have informed the health ministry and the Dzongkhag health sector about the matter. We are aware of the shortage of health workers in the country, but the problem we are facing is quite genuine, and we would be grateful if the issue is addressed soon. གསོ་བའི་གི་ལས་རོགསཔ་ཚུ་ཏེ་འདི་གི་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། Despite their efforts, there has been no concrete response from the concerned authorities. According to the district health officials, the issue is not unique to the Tendu Gewog alone. Like the primary healthcare center in Tendu, the health facilities in Namgay Choling Gewog and Sangden are also grappling with the same issue. However, the officials said they have informed the health ministry about the issue. The primary healthcare facility in Tendu Gewog not only serves its five chiwogs, but also two chiwogs from the neighboring Norgegang Gewog. Tendu Gewog is home to a population exceeding 6,200 residents. For Pasang Dorji in Samtse, this is Sonam Yuden for BBS News. The Bhutan Olympic Committee is planning to build eight more AstroTurf football grounds across the country in the next 5 years. The office also plans to construct an additional five multi-sports hall in five districts. This was presented at the 24th Executive Committee meeting held recently. The President of the Bhutan Olympic Committee, His Royal Highness Prince Jigyel Ugyen Wangchuck, chaired the meeting. Bhutan Olympic Committee plans to develop the AstroTurf football grounds in Haa, Gelephu, Zhemgang, Gasa, Wangdue Phodrang, Samtse, Lhuentse and Pemagatshel. It will cost the committee close to 375 million ngultrum. Similarly, the committee has plans to build multi-sports halls worth over 380 million ngultrum in Haa, Mongar, Thimphu, Gasa and Wangdue Phodrang. Likewise, BOC has a plan to construct other sports infrastructure, including office buildings for the Tennis Federation, the National Sports Science Center, Sports Complex, and the National Olympic Archery Training Center. ང་གིས་འབདཝ་ད་ཅིག་འབད་བ་ཅིན་ང་བཅས་ར་གི་ན་གཞོན་ཚུ་ལུ། Through BOC, if the government builds this infrastructure, I think this is a good opportunity for our youth and it will also benefit in the future. When we prepare a proposal like this, I'm glad and appreciate it. Some of the members of the executive committee emphasized the need to prioritize the projects if the government cannot commit to allocate the budget for all the proposed infrastructure. The meeting decided to establish the subcommittee to be led by Kinzang Dorji, advisor to the BOC. The committee will be responsible for evaluating and prioritizing the various infrastructure development projects. BOC plans to propose 3 billion ngultrum for the next 5-year plan. Of it, the committee proposes 2 billion to be allocated for the infrastructure development. For Karma Wangdi, this is Sonam Yuden for BBS News. Sometimes it only takes a picture to make all the difference. In Bhutan, a picture has indeed changed the fate of Bhutan Baseball and Softball Association after a photograph of Bhutanese baseball players dressed in national attire playing in front of the Buddha Dordenma in Thimphu went viral on social media. Garnering the attention and support of international sports organizations, the association is now planning to expand and introduce the sport in five more districts in Chukha, Paro, Sarpang, Samtse, and Wangdue Phodrang. After Major League Baseball, a professional baseball organization, shared the viral image on social media, the picture became an overnight sensation, amassing 16 million views on Twitter alone. Prominent sports media outlets like Fox Sports, ESPN SportsCenter, Jomboy Media, and others also shared the image. The photo was taken as part of a promotional event by the association's co-founder Matthew DeSantis last month. It was then uploaded in the association's social media accounts before gathering global attention. The plan to introduce the sports in the districts came after the association began receiving significant support from international coaches, officials, as well as organizations and individuals providing assistance in terms of equipment, finances, and infrastructure. Main objective would be to identify more talents in terms of youth. So till last 2 years, we have been getting young talents from Thimphu itself. So we want to explore in other district to get more youth, to get more, you know, the talented girls or boys who can show the career pathway towards the national team of baseball and softball. He added that with the support from the international organizations, the association hopes to solve the existing challenges such as the inadequate equipment and field facilities. According to the association, they are also in the process of sending a Bhutanese baseball player to join one of the four baseball teams playing in the Baseball United League in Dubai. I'm very excited that we got the opportunity to play in a renowned club, and it can create a positive impact to our youth. Right now, in our association, we do not have more youth playing baseball and softball. So I want to create that baseball have a better future than other sports, and through that, I want to bring more upcoming youth to play baseball and softball as. Although the sport is relatively new in the country, it strives to actively promote and organize trainings, tournaments, and competitions in the country. The sport came to Bhutan in 2013 as a community association, where it evolved from being played among friends to forming an association. Since then, the association has witnessed a significant growth in the number of registered players. Currently, the association has over 8,000 registered members in the country. For Tashi Dekar, Karma Samten Wangda, BBS News. That's it for this week. Do join us as we bring you the next edition of the program next week. Take care and goodbye. The Dzongkhag administration in Bumthang informs that the much-awaited annual Mushroom Festival is set to return to the village of Ura on 23rd till 24th of August 2023 from 9 a.m. after nearly 3 years of anticipation, bringing together the culture, cuisine, and community. The event is aimed to celebrate mushroom, particularly matsutake, locally known as Sangey Shamu, and advocate for the sustainable practice that nurture both their community and environment. Visitors will get to experience the essence of Ura through culinary delights, educational exhibits, traditional music, and foraging adventures. For details, please call 17980479. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. 4. To display location, building and unit numbers only. Household details cannot be accessed by scanning. And number 5, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Royal Monetary Authority of Bhutan invites bids from eligible bidders for repainting of exterior RMA office building, office canteen, including all gates. Tender documents must be submitted to the Officiating Director, Department of Administration and Finance, within 8th of September 2023 before 2:30 PM, and it will be opened on the same day at 3 PM. For more details, please call 02323111 or extension number 102 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 PM. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Tara Foundation is organizing Dolma Bum from 19th to 25th of August 2023, corresponding to the 3rd till 9th day of the 7th month of the Bhutanese calendar at the Memorial Chorten in Thimphu. And the religious event will be presided over by His Eminence Lhetshog Lopen of the Central Monastic Body. This is being organized to mark the formation of the Bhutan Tara Foundation, or Druk Drolma Zhitshog. It is also dedicated to the well-being of the nation and all the sentient beings. There will be White Tara Wang from 3 PM on the first day of the religious event. Therefore, all the devotees are invited to participate in the week-long program. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 AM, and it will be opened on the same day at 11 AM. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ། དེ་དང་གཅིག་ཁར་ཆུ་ཚོད་1:30གི་རིག་གསར་ཐོན་གྱི་ལས་རིམ་འདི་དེ་ཅིག་སྦེ་མཚམས་འཇོག་འབདཝ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་གོ་སྐབས་མ་ཐོབ་མི་ཚུ་གིས་ད་མ་ཆུ་ཚོད་2:30གི་རིག་གསར་ཐོན་གྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ལགས། ཏེ་ད་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་རེ་མ་ལུ་དུས་ཡུན་སྐར་མ་2དེ་ཅིག་འདུག། ཏེ་དེ་འབདཝ་ལས་ཆུ་ཆུ་ལྡེམ་ལྡེམ་ཟེར་མི་གླུ་གཞས་འདི་ཕུལ་དོ། སྙན་གསན་གནང་ཟེར་ཞུ་ནི།